ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་འདི་ཚུ་ཕུལ་བའི་གི་ཤུལ་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་གཟིགས་ཚུགས་ཟེར་ཞུ་ནི། ཏེ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ལོ་ནམ་ཤར་ར་སློབ་དཔོན་ཚུ་དགོངས་ཞུ་འགྱོ་མི་འདི་གིས་ཤེས་རིག་ལྷན་ཁག་གིས་ལཱ་ཁག་སྦེ་སློབ་དཔོན་ཚབ་བཙུགས་དགོཔ་ཐོན་ཏེ་འབད་འདུག། ཏེ་ཨིན་རུང་སློབ་དཔོན་དེ་སྦེ་དགོངས་ཞུ་འགྱོ་མི་འདི་གིས་ཚ་གྱང་ཆེ་ཤོས་ཅིག་འདི་སློབ་ཕྲུག་ཚུ་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་ནང་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་གྱི་གནས་སྟངས་འདི་གཞལམ་སྒང་ཀྲོང་རྒེད་འོག་གི་ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་ཐོན་ཏེ་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་རྒྱ་སྐྱེད་སློབ་གྲྭ་དེ་ནང་ལས་སློབ་དཔོན་གཉིས་དགོངས་ཞུ་སྟེ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཏེ་ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་སློབ་ཕྲུག་16་དང་གཅིག་ཁར་ལུ་སློབ་དཔོན་གསུམ་ཡོདཔ་ཨིན་རུང་སློབ་དཔོན་གཉིས་དགོངས་ཞུ་བའི་ཤུལ་ལུ་ད་རེས་ཁག་འབག་གི་སློབ་དཔོན་གཅིག་ལས་བརྒལ་མེདཔ་ཨིན་མས། ཏེ་ཁག་འབག་གི་སློབ་དཔོན་དེ་ཡང་སློབ་དཔོན་གཉིསཔོ་དེ་ཕྱི་རྒྱལ་ལུ་དཔེ་ཆ་ལྷབ་པར་འགྱོ་ནི་སྦེ་དགོངས་ཞུ་འགྱོ་བའི་ཤུལ་ལུ་དུས་ཅི་སྤྱི་ཟླ་6་པའི་ནང་ལུ་བཙུགས་ནུག། ཨིན་རུང་ཁག་འབག་གི་སློབ་དཔོན་དེ་ལུ་ཧེ་མ་ལས་དཔེ་ཆ་སྟོན་ཏེ་ཡོད་པའི་ཉམས་མྱོང་ཚུ་མེདཔ་ལས་ཕམ་ལ་ལུ་ཅིག་གིས་ཁོང་གི་ཨ་ལུ་ཚུ་ཡོན་ཏན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ཏེ་ཁོང་ཕམ་ཆ་ཁྱབ་ཀྱིས་སླབ་མིའི་ནང་ཤེས་རིག་ལྷན་ཁག་གིས་སློབ་དཔོན་དེ་ཚུ་ལོ་ཕྱེད་ལས་དགོངས་ཞུ་ནི་དེ་མ་ཆོགཔ་སྦེ་བཟོ་དགོཔ་འདུག་ཟེར་ཨིན་མས། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སླབ་མིའི་ནང་ལུ་ད་ལྟོ་ཁག་འབག་གི་སློབ་དཔོན་བཏང་མི་དེ་གནས་སྐབས་ཅིག་གི་ཐབས་ལམ་ཨིན་རུང་ཉེ་འདབས་ཀྱི་རྒྱ་སྐྱེད་སློབ་གྲྭ་ཅིག་ནང་ལས་གཏན་འཇགས་ཀྱི་སློབ་དཔོན་ཅིག་གནས་སོར་བཏང་ནི་སྦེ་ཡོད་ཟེར་ཨིན་མས། ཏེ་ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་དེ་སྤྱི་ལོ་2004་ལུ་སློབ་ཕྲུག་100་ལྷགཔ་ཅིག་ཡོདཔ་ལས་སློབ་གྲྭ་ཆུང་བ་སྦེ་གཞི་བཙུགས་འབད་ནུག། ཨིན་རུང་ལོ་རིམ་ཆད་ར་སློབ་གྲྭ་ནང་ལུ་ཨ་ལུ་འཛུལ་མི་དེ་མར་ཕབ་འགྱོ་སྟེ་ཡོདཔ་ལས་སློབ་གྲྭ་དེ་སྤྱི་ལོ་2013་ལུ་རྒྱ་སྐྱེད་སློབ་གྲྭ་སྦེ་བཟོ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཕྱགས་སྙིགས་ཀྱི་སྟབས་མ་བདེཝ་དེ་འཕྲོ་མཐུད་དེ་ར་ཐོན་ནི་དེ་གིས་གཞུང་གི་ཁ་ཐུག་ལས་འབད་རུང་མི་ཚུ་བརྩིས་ཏེ་འབྲེལ་བ་ཡོད་མི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་ར་འདུག། ཏེ་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་དགོ་པ་ཅིན་ཁག་ཆེ་ཤོས་ཅིག་འདི་ཕྱགས་སྙིགས་མར་ཕབ་འབད་ནི་དང་དེ་གི་ནང་དོན་གཉིས་ལས་མི་ཚུ་གིས་རང་ལས་ཐོན་མི་ཕྱགས་སྙིགས་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་ནི་འདི་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་ཕྱགས་སྙིགས་སྣང་མེད་སྦེ་བཞག་མི་ལུ་ལྟ་བཤལཔ་ལམ་སྟོན་པ་ཅིག་གིས་ཟླཝ་གསུམ་གྱི་རིང་ལུ་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་དེ་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བ་བརྡ་སྤྲོད་འབད་ནུག། ཏེ་དུས་ཅི་སྤྱི་ཟླ་6་པའི་ནང་ལུ་ཀྲོང་གསར་ལས་སྐྱེས་ལོ་45་ལང་མི་མགོན་པོ་ཁོ་ར་རྐྱངམ་གཅིག་གིས་ཟླཝ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཞག་ནི་ནང་ལུ་གོ་བརྡའི་ལས་རིམ་ཅིག་འབད་ནུག། མགོན་པོ་ཁོ་ར་ལྟ་བཤལ་ལམ་སྟོན་པ་ཅིག་ཨིནམ་ད་དེ་དང་བསྟུན་ཏེ་ཁོ་རའི་དང་འདོད་ཡང་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ཨིན་ཟེར་བཤད་ཅི། ད་རུང་ཁོ་གིས་འབྲུག་མི་ཚུ་གི་གཟུགས་ཁར་ལུ་འབྲུག་པའི་གི་གྱོན་ཆས་ཚུ་གྱོན་ཏེ་ཕྱགས་སྙིགས་དང་འབྲེལ་བའི་ལཱ་འབད་མ་བཏུབ་དོ་བཟུམ་སྦེ་མནོ་ལུགས་བསྐྱེད་མི་དེ་ཡང་བསྒྱུར་བཅོས་འབད་ནི་གི་རེ་བ་ཡོད་ཟེར་ཨིན་མས། ཏེ་མགོན་པོ་གིས་ལམ་བདའ་སྟེ་ཕྱགས་སྙིགས་ཀྱི་གོ་བརྡ་སྤྲོད་མི་དང་གཅིག་ཁར་ཉིནམ་གཅིག་གི་ནང་ལུ་ཉུང་ཤོས་ར་ཀི་ལོ་མི་ཊར་18་དེ་ཅིག་རྐང་ཐང་སྦེ་འགྱོ་སྟེ་ཕྱགས་སྙིགས་བཀོ་བཞག་མི་ཚུ་ཐུག་སྟེ་ཡོདཔ་ཨིན་མས། ཨིན་རུང་གོ་བརྡའི་ལས་རིམ་འབད་བའི་སྐབས་ལུ་ཁོ་ལུ་སྟབས་མ་བདེཝ་ཟེར་རུང་ལམ་བདའ་སྟེ་ཞག་ཉལ་ས་མ་ཐོབ་པའི་དཀའ་ངལ་བྱུང་མི་དེ་ར་ཨིནམ་སྦེ་བཤད་ཅི། ཏེ་ཁོ་བཟུམ་སྦེ་འབྲུག་མི་ཚུ་གིས་ཡང་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འཐབ་ནི་སྦེ་དང་འདོད་བསྐྱེད་ད་པ་ཅིན་རྒྱལ་ཁབ་ནང་ལུ་ཕྱགས་སྙིགས་འདི་མར་ཕབ་འབད་མ་ཚུགསཔ་མི་འོང་ནི་མས་ཟེར་ཞུ་ནི། ཏེ་སྤྱི་ལོ་2021ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཕྱགས་སྙིགས་ཀྱི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ནང་འཁོད་ལས་ཉིནམ་རེ་ནང་ལུ་ཕྱགས་སྙིགས་ཀེ་ཇི་172ལྷགཔ་ཅིག་ཐོན་དོ་ཡོདཔ་ཨིན་མས། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན། འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་མཁས་མཆོག་ཚུ་གིས་ད་རུང་ར་ཡུཀ་རེན་ལུ་ཡོད་པའི་རྡུལ་ཕྲན་འཕྲུལ་ཁང་དེ་ནང་ལུ་གློག་མེ་མེད་ཟེར་བཤད་ནུག། ཏེ་དེ་བཟུམ་སྦེ་རྒྱལ་སྤྱིའི་རྡུལ་ཕྲན་ནུས་ཤུགས་ལས་སྡེ་གིས་ཡང་ད་རེས་འཕྲུལ་ཁང་དེ་ནང་ལུ་རྡུལ་ཕྲན་གྱི་འཕྲུལ་ཆས་དྲུག་ཡོད་ས་ལས་གློག་མེ་བསད་བཞག་མི་དེ་ནང་ལས་གཅིག་རྐྱངམ་ཅིག་གཡོག་བཀོལ་ཏེ་སྦེ་འདུག་ཟེར་ཨིན་མས། ཏེ་རྒྱལ་སྤྱིའི་རྡུལ་ཕྲན་ནུས་ཤུགས་ལས་སྡེ་ནང་ལས་རྡུལ་ཕྲན་ལྟ་རྟོག་འབད་མི་དེ་ཚུ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ནང་གཟའ་པ་སངས་ཀྱི་ཚེ་ལྷོད་དེ་ཡོདཔ་ད་ལྟ་རྟོག་འབད་མི་ལས་སྡེའི་འགོ་འཛིན་གྱིས་སླབ་མི་ནང་རྡུལ་ཕྲན་འཕྲུལ་ཁང་ནང་ལུ་ལྟ་རྟོག་འབད་བའི་སྐབས་ལམ་ལུགས་ལས་འགལ་བའི་ལཱ་ལེ་ཤ་ཅིག་ར་འབད་ནུག་ཟེར་ཨིན་མས། ཏེ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་དེ་ཡུ་རོབ་ལུ་རྡུལ་ཕྲན་གྱི་འཕྲུལ་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་དེ་ར་ཤི་ཡ་གིས་དབང་སྟེ་འབད་རུང་འཕྲུལ་ཁང་དེ་ནང་ལཱ་ཚུ་ཡུཀ་རེན་གྱི་མི་ཚུ་གིས་ར་འབད་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ར་ཤི་ཡ་གི་འཕྲུལ་ཁང་དེ་ནང་ལུ་འགོ་དཔོན་ཅིག་བསྐོས་ཡོད་མི་དེ་གིས་སླབ་མི་ནང་ད་རེས་འཕྲུལ་ཁང་ནང་ལུ་གློག་མེ་དེ་ཡང་རྫས་བམ་ཚུ་བཀལ་མི་དེ་གིས་འཕྲུལ་རིག་གི་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་ར་ཤི་ཡ་གི་སྲུང་སྐྱོབ་ལྷན་ཁག་གིས་སླབ་མི་ནང་གཟའ་སྤེནམ་གི་ཚེ་ཡུཀ་རེན་གྱི་དམག་མི་ཚུ་གིས་འཕྲུལ་ཁང་དེ་ལོག་སྟེ་ར་འཕྱོག་ནི་གི་དཔའ་བཅམ་ནུག་ཟེར་ཨིན་མས། ཨིན་རུང་བརྡ་བརྒྱུད་ཚུ་གིས་དེ་སྦེ་དཔའ་བཅམ་སྟེ་ཡོདཔ་སྦེ་ཁ་ཉེས་བཀལ་མི་དེ་གུ་ལུ་ར་ཁུངས་གསལ་རི་རི་སྦེ་བཀལ་མ་ཚུགས་པས་ཟེར་ཨིན་མས། ཏེ་ར་ཤི་ཡ་དང་ཡུཀ་རེན་གྱི་བར་ན་དམག་དེ་ཡང་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་ཏེ་ཡོད་རུང་ད་ལྟོ་ཡང་དམག་དེ་མཇུག་བསྡུ་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་7པའི་ཚེས་9ཕྱེད་དེ་སྦེ་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་ཉིནམ་དེ་ཁར་ལུ་ཀླུ་ཐེབས་ཡོདཔ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་ཉིནམ་དེ་ཁར་ལུ་གསོལ་མཆོད་ཀྱི་མོ་རྩིས་བཏབ་ནི་དེ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དེ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བྷུ་ཊཱན་ཨི་སུ་ཛུ་མོ་ཊརསི་གིས་དམིགས་བསལ་སྦེ་ར་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེབ་ལུ་གོང་ཚད་མར་ཕབ་ཀྱི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། དེ་འབདཝ་ལས་སྣུམ་འཁོར་འདི་ལག་ལེན་འཐབ་སྟེ་ཁྱོད་རའི་ཚོང་འབྲེལ་ཡར་སྤེལ་བཏང་ནི་དང་སྟབས་བདེ་ཐབས་ཀྱི་དོན་ལུ་ཞབས་ཏོག་ལེན་གནང་། སྣུམ་འཁོར་འདི་ལུ་དངུལ་ཀྲམ་55,000་དེ་ཅིག་མར་ཕབ་སྦེ་བྱིནམ་ད་དེའི་གོང་ཚད་844,500་དེ་ཅིག་ལུ་ལྷོདཔ་ཨིནམ་ལས་ག་ར་གིས་ཞབས་ཏོག་ལེན་གནང་། ཨི་སུ་ཛུ་ཧའི་ལེན་ཌར་2WD་གསརཔ་འདི་གི་ཁྱད་ཆོས་ཚུ་མ་འདྲཝ་སྦེ་ར་ཡོད། འདི་ནང་ལུ་BS6V ཀོརོསི་ཨིན་ཇིན་ཡོདཔ་ལས་ཤུགས་ཚད་ཅན་ཨིནམ་མ་ཚད་ABS སིསི་ཊེམ་ཨེར་བེག་སེན་ཊྲལ་ལོག་སིསི་ཊེམ་སེན་སར་དང་སྦྲགས་ཏེ་རེར་བམ་པར་དེ་ལས་ཝིལ་ཀ་བར་ཚུ་ལས་བརྟེན་སྟབས་བདེ་ཏོག་ཏོ་སྦེ་ཡོདཔ་ཨིན། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་17980569་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com་གི་ཐོག་ལས་འབྲེལ་བ་འཐབ་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179 622222278444444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968 ལུ་སྤ་རོ་སྟག་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54 དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11 དེ་ཅིག་སྤྱི་ཟླ་9 པའི་སྤྱི་ཚེས་6 ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022 དང་23 ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9 པའི་སྤྱི་ཚེས་13 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130 ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250 ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63 ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022 དང་23 ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9 པའི་སྤྱི་ཚེས་13 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7 པའི་29 ལས་འགོ་བཙུགས་ཉིནམ་10 གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9 པའི་གི་སྤྱི་ཚེས་13 དྲོ་པ་ཆུ་ཚོད་10 ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་ད་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་གཟའ་མིག་དམར་གྱི་ཚེ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ཡི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་CSIགོང་འཕེལ་དངུལ་ཁང་གིས་ཧེ་མའི་བཀོད་ཚོགས་ཀྱི་མདོ་ཆེན་དང་ཁག་འབག་ཅིག་གི་ནག་སུ་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ཕྱེད་དང་བཞི་བཞི་རེ་བཀལ་ནུག། ཏེ་འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བཀོད་མི་དང་རིན་གོང་མཐོ་བའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་གནས་སྐབས་ཚུ་བལྟ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་མིག་དམར་གྱི་ཚེ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ཡི། ཏེ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180གིས་ཞི་བའི་སྲུང་སྐྱོབ་ནང་ལུ་དུས་ཅི་སྤྱི་ཟླ་དགུ་པའི་ནང་ལས་ཕྱག་ཞུ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་འཛམ་གླིང་སྤྱི་ཚོགས་ཀྱིས་ཞུ་བ་འབད་མི་དང་འཁྲིལ་ཏེ་འབྲུག་གི་ཧོངས་ལས་Central African Republic རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་རྒྱབ་སྐྱོར་འབད་བར་འགྱོཝ་ཨིན་མས། ཏེ་བསྟན་སྲུང་དམག་མི་ཚུ་གིས་སྦྱོང་བརྡར་ཚུ་འབད་ཡོདཔ་མ་ཚད་བསྟན་སྲུང་དམག་མི་སྡེ་ཚན་ཅིག་གིས་འབྲུག་གི་ཧོངས་ལས་རྒྱབ་སྐྱོར་འབད་བར་འགྱོ་སའི་ས་གོ་ནང་ལུ་ཉེན་སྲུང་གི་ཞིབ་དཔྱད་ཚུ་ཡང་འབད་ནུག། ཏེ་མི་དབང་མཆོག་གིས་ཁོང་བསྟན་སྲུང་དམག་མི་ཚུ་ལུ་འབྲུག་རྒྱལ་ཁབ་ཀྱིས་འཛམ་གླིང་ཞི་བདེ་ནང་ལུ་རྒྱབ་སྐྱོར་འབད་ཚུགས་མི་དེ་རྒྱལ་རབས་ནང་ལུ་ཚུད་པའི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་གསུངས་གནང་ཡི། འབྲུག་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་སྤྱི་ལོ་2014ལས་དམག་སྡེའི་ལྟ་རྟོག་པ་དང་འགོ་དཔོན་ཚུ་གི་གྲལ་ཁར་གཏོགས་ཏེ་རྒྱབ་སྐྱོར་འབད་ནི་འགོ་བཙུགས་ནུག། རྒྱལ་ཁབ་ནང་ལུ་མགྱོགས་པ་ར་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་འབྲེལ་ཡོད་ལས་སྡེ་ཚུ་གིས་ཐིམ་ཕུག་ཁྲོམ་གྱི་ས་གོ་ནང་ཕྱགས་བདའ་རྐྱབ་མི་དང་གཅིག་ཁར་ཁྲོམ་འདི་འཇའ་ཆི་ཆི་བཟོ་དོ་ཡོདཔ་ཨིན་མས། ཨིན་རུང་ཁྲོམ་གྱི་ས་གོ་ཐེམ་ཐད་ཁ་ལས་ཕར་བཙོག་ཆུ་ཐོན་མི་དང་ཕྱགས་སྙིགས་ཚུ་ག་ཧེ་བཀོ་སྟེ་ཡོདཔ་སྦེ་མཐོང་ཚུགས་པས། ཏེ་ཁོང་ཕྱགས་བདའ་རྐྱབ་མི་ཚུ་གིས་སླབ་མི་ནང་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་མནོ་བསམ་ཐེབས་ཅིག་བཏང་སྟེ་བཀོ་སའི་ས་གོ་ནང་ལུ་མ་བཀོ་བ་ཅིན་ཕྱགས་སྙིགས་ཀྱི་སྟབས་མ་བདེཝ་འདི་མ་པ་ལས་ར་སེལ་མི་ཚུགས་ནི་མས་ཟེར་བཤད་ཅི། རྒྱལ་ས་ལྟེ་བ་ཐིམ་ཕུག་ཁྲོམ་འདི་འཇའ་ཆི་ཆི་དང་ཧིང་སངས་ས་མཐོངམ་སྦེ་བཟོ་ནིའི་དོན་ལུ་ཐིམ་ཕུག་ཁྲོམ་སྡེ་དང་འབྲུག་ཉེ་འབྲེལ་སྡེ་ཚོགས་དེ་ལས་བདེ་སྲུངཔ་ཚུ་གིས་ཕྱགས་བདར་གྱི་ལས་རིམ་ནང་ལུ་གྲལ་ཁར་གཏོགསཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ཁྲོམ་སྡེའི་ས་གོ་ནང་ལུ་འཁོར་ལམ་དང་ཚོས་གཞི་མ་འདྲཝ་ཚུ་བཏང་དོ་ཡོདཔ་མ་ཚད་ཕྱགས་སྙིགས་ཚུ་བསྡུ་དོ་ཡོདཔ་ཨིན་མས། དེ་བཟུམ་སྦེ་མེ་ཏོག་བཙུགས་ནི་དང་ལམ་དང་རྩྭ་རིངམ་སྦེ་ཡོད་མི་ཚུ་ཐུང་ཀུ་སྦེ་བཏོག་སྟེ་ཧིང་སངས་ས་བཟོཝ་ཨིན་མས། ཏེ་ཁྲོམ་ཁར་ཕྱགས་བདའ་ཚུ་རྐྱབ་སྟེ་ར་འབད་རུང་འཁོར་ལམ་དག་གི་བཙོག་དོང་ཚུ་ནང་ལས་བཙོག་ཆུ་ཐོན་མི་དང་མི་ཚུ་གིས་ཕྱགས་སྙིགས་སྣང་མེད་སྦེ་བཀོ་མི་དེ་གིས་ཁྲོམ་ཧིང་སངས་ས་སྦེ་བཞག་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དཔེར་ན་སྦ་སྒོ་གཅིག་ཁར་ཆུ་འབག་ཆུ་འབྲུག་བརྒྱུད་འཕྲིན་གྱི་ལམ་ཁ་འབྱེད་ནང་བཙོག་ཆུ་ཐོན་མི་དེ་ལོ་ལེ་ཤ་སོང་ཡོད་རུང་ད་ལྟོ་ཡང་དཀའ་ངལ་དེ་སེལ་མ་ཚུགས་པར་ཡོདཔ་སྦེ་མཐོང་ཚུགས་པས། ད་ཧ་ལམ་ཅིག་ད་ལོ་འབདཝ་ཅིག་ཧ་ལམ་ཅིག་ཡར་སོང་ལགས། ད་ཨ་ནི་དྲིམ་ནམ་ནམ་ས་ར་ད་ང་བཅས་དེ་ཚོང་ཁང་ཆུང་ཆུང་ཀུ་ཅིག་བཙུགས་ཨ་ནི་སྦེ་སྡོདཔ་ད་ལུ་ད་ཀས་ཊ་མར་ལས་གནམ་མེད་ས་མེད་ཅིག་འོང་ནི་མེད། ད་ག་ར་ཨ་ནི་སེཕ་ཊི་གཉིས་གཉིས་རེ་སྤོག་འགྱོ། ག་ར་ཨ་ནི་སྤོག་འགྱོ་སྦེ་འབདཝ་ད་ལུ་ཏེ་མི་གིས་ཡང་ནཱ་འཛུལ་ཡང་མི་བཏུབ་པས་ལགས། ང་བཅས་ཀྱི་ནཱ་ལུ་ཏེ་ཁམས་ལོག་དྲིམ་ནམ་མས་ཟེར་ལགས། ད་དེ་སྦེ་ར་ཨིན་པས་ལགས། ད་ལྟ་བུ་ན་བུ་ར་ཆབ་གསང་གཉིས་གཉིས་གསུམ་གསུམ་སྤོག་འགྱོ་འགྱོ་ས་དེ་སྦེ་ར་ཨ་ནི་སྦེ་སྦེ་མ་པ་ལས་ར་ཏེ་དྲིམ་གྱིས་ཏེ་རོགས་ཀྱིས་མ་པ་ལས་ཁ་བཏང་བཏང་ས་ར་ཨིན་ལགས། ནཱ་ཕར་ཚུར་འགྱོ་མི་འདི་ཚུ་ཨིན་ལགས། ང་ནཱ་ཆུ་འབག་ཆུ་དེ་སྦེ་ར་ད་ལོ་གསུམ་དེ་ཅིག་ཡར་སོང་ཡི་པ་ལགས། ཏེ་ཨ་ནི་སྦེ་ང་གིས་ཨ་ནི་སྦེ་ཤེས་ཤེསཔ་མཐོང་མཐོངམ་ཅིག་ཨ་ནི་བཤད་པ་ཅིན་ལགས། ཏེ་ནཱ་ཆུ་འབག་ཆུ་ནང་ཨ་ནི་སེཕ་ཊི་ཊེངཀ་འདི་ཧེ་མ་ལས་ར་བཟུམ་སྦེ་ར་ཨིན་ལགས། ཏེ་ག་ས་ག་ཨིནམ་ཡང་ཏེ་ནཱ་སེཕ་ཊི་ཊེངཀ་ལིག་འགྱོ་སྟེ་གི་སྦེ་ཏེ་ཨ་བ་འདི་ཚུ་ག་ར་འཐེན། ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་རན་འབད་དེ་སྡོད་པ་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས། ཨིན་རུང་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་དེ་སྦེ་བཙོག་ཆུ་ཐོན་མི་འདི་ཡང་མི་ཚུ་གིས་ཆབ་གསང་གི་བཙོག་དོང་ཚུ་ནང་ཨམ་སྲུ་ཚུ་གི་གཙང་རས་དང་གོ་ལ་དགྲ་དུམ་དེ་ལས་གཞན་མི་ར་རོ་ཚུ་བཀོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་ཕྱགས་བདའ་ལས་རིམ་ནང་གྲལ་ཁར་གཏོགས་མི་འབྲུག་ཉེ་འབྲེལ་སྡེ་ཚོགས་ཀྱིས་བཀོད་མི་ནང་མི་ཚུ་ད་ལྟོ་ཡང་རང་གི་ཕྱགས་སྙིགས་ཚུ་བདག་འཛིན་འབད་དགོཔ་མི་ཤེས་པས་ཟེར་ཨིན་མས། འགོ་འདི་མར་ལས་བཙུགས་སྦེ་འབདཝ་ད་ལུ་མར་པཱརཀ་ནང་འབདཝ་ད་ལུ་ཏེ་པཱརཀ་ནང་ལུ་འདི་མི་གནམ་མེད་ས་མེད་མི་འོང་ནི་འདུག་ལགས། ཨ་ནི་འབད་ནི་འདི་གིས་ད་རིས་བཟུམ་ཅིག་ལུ་བསྡུ་ལེན་འབད་བཞག། དེ་རེ་དེ་ནངས་པ་དེ་རེ་ཁོང་གིས་དེ་སྦེ་ར་བཀོ་བཞག་སྦེ་ཏེ་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ཨིན་ལགས། མར་ལུ་འབད་བ་ཅིན། So when we open this country to ང་བཅས་ཀྱི་རྒྱལ་ཁབ་ནང་ལུ་ལྟ་བཤལཔ་ལོག་འོང་ནི་འགོ་བཙུགསཔ་ཅིག་རྒྱལ་ཁབ་འདི་ཧིང་སངས་ས་དང་ ཧུམ་ཆི་ཆི་སྦེ་བཟོ་ནི་སྦེ་ཨིན། ཨིན་རུང་ཕྱགས་དར་རྐྱབ་སྟེ་ཉིནམ་དག་པ་ཅིག་གི་རྒྱབ་ལས་ད་རུང་ཕྱགས་སྙིགས་ཚུ་ག་ཏེ་གུ་ཏེ་ལས་ཕར་བཀོ་བཞག་ས་མཐོང་ཚུགས་པས། Responsibility to manage our own waste ལགས། ཏེ་ཁྲོམ་སྡེའི་ཁ་ཐུག་ལས་མི་ཚུ་ལུ་ཆབ་གསང་གི་དོང་ནང་ལས་ཕར་ག་ཧོད་བཀོ་ནི་དང་ཁོང་ར་གི་ཕྱགས་སྙིགས་ཚུ་ཁོང་ར་གིས་ར་བདག་འཛིན་འཐབ་དགོ་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ས་ར་ཡོད་ཟེར་ཨིན་མས། ད་རུང་ཁྲོམ་སྡེ་གིས་ཁྲོམ་སྡེའི་ས་གནས་ཁག་ཚུ་ནང་ལུ་སི་སི་ཊི་བི་གི་པར་ཆས་ཚུ་བཙུགས་ཏེ་ཁྲིམས་འགལ་གྱི་ཐོག་ལས་ཕྱགས་སྙིགས་བཀོ་མི་ཚུ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱགས་སྙིགས་མང་ཤོས་ར་ཐིམ་ཕུག་ལས་ཐོན་དོ་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་དཔྱད་ཡིག་དང་སྒྲིག་གཞི་ཅིག་ཟིན་བྲིས་འཐབ་སྟེ་འདུག། ཏེ་འབྲུག་ལྟ་བཤལ་ཚོགས་སྡེའི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་དང་འཁྲིལ་བ་ཅིན་དཔྱད་ཡིག་དང་སྒྲིག་གཞི་ཟིན་བྲིས་གུ་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ལྟ་བཤལ་ཚོགས་སྡེའི་ཁ་ཐུག་ལས་དཔྱད་ཡིག་དང་སྒྲིག་གཞི་འདི་ད་རེས་ཀྱི་ཟླཝ་གི་བདུན་ཕྲག་གཉིས་པའི་ནང་ལས་ཐག་བཅད་བཟོ་ཚུགས་པའི་རེ་བ་འདུག། མ་གཞི་གི་འདི་ད་ལྟོ་ང་བཅས་ར་མི་མང་གི་གཟིགས་ཕུད་ཀྱི་དོན་ལུ་མེན་ཟེར་ཞུ་ནི་ལགས། དེ་སྦེ་ཨིན་རུང་ར་ད་ལྟོ་མི་མང་གིས་མཇལ་ཚུགས་པས། ཏེ་ག་དེ་སྦེ་ཡར་སོ་ག་འདི་ང་རའི་ཁ་ཐུག་ལས་ཐད་རི་བ་རི་སྦེ་ཞུ་ནི་མེད། ཏེ་ཨ་ནི་འབདཝ་ད་ལུ་ཏེ་མ་པ་འདི་ཁེ་ཕན་འདི་འོང་ནི་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་མི་མང་འདི་ཚུ་མཇལ་བའི་སྒང་ལས་ཁོང་གི་ཕེསི་བུཀ་དང་གཞན་ཁར་ལས་ཕར་ཁོང་གི་བསམ་འཆར་འདི་ཚུ་བཀོད་གནངམ་ད་ལུ་ཏེ་འདི་གི་གོ་སྐབས་ཅིག་མས་ཟེར་མནོཝ་མས་ལགས། ད་ལྟོ་ང་བཅས་ནཱ་གྲོས་བསྡུར་འབད་བའི་སྒང་ཡོད་པའི་སྒང་ཏེ་ད་ལྟོ་ཡོད་མི་གི་ཟིན་བྲིས་ནང་ཡོད་མི་གི་གནད་དོན་འདི་ཚུ་བསྒྱུར་བཅོས་འབད་ནི་གི་གོ་སྐབས་འདི་ཚུ་ང་ར་གིས་བལྟ་བ་ཅིན་ཨ་ཙི་རེ་འདི་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཐིམ་ཕུག་ཁྲོམ་སྡེ་གིས་སྤྱི་ཟླ་8པའི་སྤྱི་ཚེས་26ལས་ཐིམ་ཕུག་ལུ་ཡོད་པའི་ཀ་རོ་ཀི་དང་ཕྱི་རུ་སྤྲོ་སྟོན་ཁང་བསྡོམས་ཀྱིས་70ལྷགཔ་ཅིག་སྒོ་བསྡམས་བཞག་སྟེ་འདུག། དེ་ལུ་ཁོང་སྤྲོ་སྟོན་ཁང་གི་ཇོ་བདག་ཚུ་གིས་སླབ་མིའི་ནང་དེ་སྦེ་སྒོ་བསྡམས་བཞག་དགོ་མི་འདི་ཡང་ཁོང་གི་སྤྲོ་སྟོན་ཁང་ཚུ་གནས་ཚད་དང་འཁྲིལ་ཏེ་བཟོ་དགོཔ་སྦེ་ཡོད་མི་འདི་འབད་མ་ཚུགས་ནི་འདི་གིས་ཨིན་ཟེར་བཤད་ཅི། ཐིམ་ཕུག་ཁྲོམ་སྡེ་གིས་ཚོང་ཁང་སྒོ་བསྡམ་དགོ་པའི་གསལ་བསྒྲགས་འབད་མི་འདི་ཆ་མེད་བཏང་བའི་རེ་བ་བསྐྱེད་དེ་ད་རེས་ཁོང་སྤྲོ་སྟོན་ཁང་གི་ཇོ་བདག་40ལྷགཔ་ཅིག་གིས་ཁྲོམ་སྡེ་ཡིག་ཚང་ནང་ལུ་ཁྲོམ་དཔོན་འབད་སར་བཅར་ནུག། ཨིན་རུང་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་ངོས་ལེན་འབད་མ་བཏུབ་ཨིན་མས། ཏེ་འབྲུག་ཀ་ར་ཨོ་ཀེ་དང་སྤྲོ་སྟོན་ཚོགས་པ་དང་འཁྲིལ་བ་ཅིན་སྤྲོ་སྟོན་ཁང་ནང་ལུ་མཐུན་རྐྱེན་བཙུགས་དགོཔ་ཡོད་མི་འདི་ཚུ་ཁྲོམ་སྡེ་གིས་དུས་ཅི་སྤྱི་ཟླ་11པ་མཇུག་མ་བསྡུ་ཚུན་ཚོད་དུས་ཚོད་ཕར་འཕུལ་རྐྱབ་ཅི་ཟེར་ཨིན་མས། ད་རུང་ཇོ་བདག་ལ་ལུ་ཅིག་ཁྲོམ་སྡེའི་བཀའ་རྒྱ་དང་མ་འཁྲིལ་མི་འདི་གིས་ཉེས་བྱ་ཡང་བཀལ་ཡི་ཟེར་བཤད་ཅི། ཏེ་ཚོགས་པའི་གཙོ་འཛིན་གྱིས་སླབ་མིའི་ནང་ཁྲོམ་སྡེའི་བྱ་སྒོ་ལམ་ལུགས་གསརཔ་དང་དེ་དང་བསྟུན་ཏེ་འབད་དགོཔ་བཅའ་དགོཔ་ཚུ་འབད་དགོ་པའི་སྐོར་ལས་ཁོང་ཇོ་བདག་ཚུ་ལུ་ཧེ་མ་ལས་ར་སླབ་ཅི་ཟེར་ཨིན་མས། ཨིན་རུང་ད་རེས་ཁྲོམ་སྡེ་གིས་ཟླཝ་གསུམ་གྱི་རིང་ལུ་སྒོ་བསྡམ་དགོ་པའི་སླབ་ད་ཁོང་ཆ་ཁྱབ་རྣམ་རྟོག་ལང་དགོཔ་ཐོན་ཡི་ཟེར་བཤད་ཅི། ཁོང་ཨི་ཨེལ་སི་གི་ཊིམ་གྱི་མོ་ནི་ཊ་རིང་གི་ཁ་ཐུག་ལས་ཏེ་ད་སི་ཊེན་ཌརཌ་ཊེཀ་ནི་ཀལ་དང་ཁོང་གི་ཁ་ཐུག་ལས་ཨེསི་ཨོ་པི་ཅིག་སེཊ་འབད་དེ་གི་སྦེ་འདུག། ད་ཨ་ནི་དང་གཅིག་ཁར་འཁྲིལ་ཏེ་གི་སྦེ་བཟོ་དགོ་པའི་དང་ཆ་ང་བཅས་ལུ་བཀའ་དེ་སྦེ་གནང་དེས་ཟེར་ཞུ་ནི་ལགས། སོ་ང་བཅས་ཁ་ཐུག་ལས་བཟོ་སྟེ་ར་བདའ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྒང་ཁོང་བྱོནམ་ད་ག་ཅི་གསུངས་དེས་ཟེར་བ་ཅིན་ཚར་གཅིག་ཁོང་སེ་ཀེནཌ་ད་ཨིནསི་པེག་ཤཱན་འོང་ནི་ཨིན། ད་ཨ་ནཱ་ལུ་མ་ཚང་པ་ཅིན་ད་ཁོང་གིས་ཨེག་ཤཱན་ཊེཀ་འབད་ནི་ཟེར་མི་དེ་ཨ་ནི་སྒང་གསུངས་གསུངསམ་ཨིན་ལགས། ཨ་ནི་དང་གཅིག་ཁར་འཁྲིལ་ཏེ་གི་སྦེ་ད་ང་བཅས་ཀྱིས་ད་མར་བཟོ་ཡི་དེ་ཚུ་བཟོ་སྟེ་གི་སྦེ་ཡོད། ད་ད་རིས་འབད་བའི་སྒང་ལས་ང་བཅས་ཀྱིས་ཀེ་རོ་ཀི་ཟེར་མི་ཚུ་ཏེ་ད་ཟླཝ་གསུམ་གྱི་དོན་ལུ་ཨ་ནི་ཕར་སཱསི་པེནཌ་འབད་དགོ་པས་སྒོ་བསྡམས་བཞག་དགོ་པས་ཨིན་པས་ཟེར་ཞུ་ནི་ཨིན། ཏེ་ད་རིས་ང་བཅས་བྷུ་ཊཱན་ཨེ་སོ་སི་ཨེ་ཤཱན་ཀ་རོ་ཀི་གི་ང་བཅས་གུ་རུབ་སྦེ་ནཱ་ཁྲོམ་སྡེ་གི་ཨོ་ཕིསི་ནང་བཅར་ཡི་ལགས་དྲག་ཤོས་ལུ། ཏེ་ད་རིས་ལས་ཉམས་བཅོས་འབད་དགོ་མི་ཡོད་དེ་འབད་རུང་ང་བཅས་ཀྱིས་ཞག་དུམ་ཅིག་བཞུགས་གེ་ཟེར། ང་བཅས་ལུ་ཞག་དུམ་དེ་སྦེ་གནང་གནངམ་མེད་ཟེར། ང་བཅས་གཞུང་གི་ལམ་ལུགས་དང་བསྟུན་ཏེ་འབད་འོང་ཟེར། དེ་ལས་མ་འབད་བ་ཅིན་ཏེ་སྒོ་བསྡམས་ཏེ་འབད་རུང་གཞུང་གི་ལམ་ལུགས་དང་བསྟུན་ཏེ་ང་བཅས་ཀྱིས་འབད་གེ་ཟེརཝ་ད་ལུ་ཏེ་དྲག་ཤོས་ཁྲོམ་དཔོན་གྱིས་རྩ་དང་སྤུ་ལས་སེལ་མ་བཏུབ་ཞུ་གེ་ལགས། ཡར་ལས་ཚུད་མར་ལས་ཚུད་སྦེ་སྦེ་བོ་ལས་ཨ་ཙི་ཉུང་ཀུ་སྦེ་ཚུད་ཚུགས་མེན་ལགས། བོ་ལས་སྦོམ་སྦེ་ར་ཚུད་དེ་ཟེར་ཞུ་དེ་ལགས། ད་ལོན་འདི་མ་ཐོབ་ད་ཤུལ་ལས་ལཱ་འབད་འབད་འབད་སྤྲོད་ནི་གི་དབང་ཚད་ཅིག་ཐོན་འོང་ཟེར། སྤྲོད་ནི་གི་གོ་སྐབས་ཅིག་ཐོན་འོང་ཟེར་མནོ་སྦེ་སྦེ་ང་བཅས་ཀྱིས་འབད་ཡི་ཟེར་ཞུ་དོ་ལགས། ད་འདི་ད་ད་རིས་ཀྱི་བཟུམ་མའི་གནས་སྟངས་ནང་ལྷོད་པའི་སྒང་ལས་འདི་ད་འདི་སྤྲོད་ཚུགས་ནི་འདི་འགྱུར་བ་ཨིན་པས་ཟེར་ཞུ་གེ་ལགས། ཏེ་མགྱོགས་སུ་ཅིག་སྦེ་ར་ཏེ་ད་ལྟོ་ང་བཅས་ར་ནཱ་ཁྲོམ་སྡེ་གི་ཡིག་ཚང་ནང་ལས་ཏེ་ཁྲིམས་སྲུང་འགག་པ་འོང་སྦེ་ཏེ་ཨ་ནི་འབད་དོ་བཟུམ་སྦེ་ར་ཏེ་ང་བཅས་མགྱོགས་པ་ར་ང་བཅས་སྒོ་ཁར་ལྷོད་ནི་གི་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ཕར་ག་ཅི་ར་བཏབ་མ་ཚུགས་པའི་སྒང་ལས་ཏེ་མཇུག་འགྱུར་ས་འདི་ཐུགས་སྲས་ས་གོ་ཅིག་ནང་ར་ཨིན་མས་ཟེར་ཞུ་གེ་ལགས། གནད་དོན་འདི་གུ་ད་རེས་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་ཉིནམ་དག་པ་ཅིག་ནང་ལན་གསལ་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཟའ་མིག་དམར་གྱི་ཚེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་ཧེ་མའི་བཀོད་ཚོགས་ཀྱི་མདོ་ཆེན་ཚེ་དབང་བཀྲ་ཤིས་དང་ཁག་འབགཔ་བསམ་གཏན་གྱིས་ནག་བསུབ་ལེན་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ཕྱེད་དང་བཞི་བཞི་རེ་བཀལ་ནུག། དེ་ཡང་སྤྱི་ལོ་2016ལུ་ཉེས་ཅན་ཚེ་དབང་བཀྲ་ཤིས་འདི་སོ་ནམ་ལྷན་ཁག་ནང་ལུ་ འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་གྲུབ་ལྗོངས་མཁར་བསམ་རང་ལུ་བྱ་གསོ་སྐྱོང་ཁང་གི་ལས་འགུལ་གྱི་དོན་ལས་ཉེས་ཅན་ཁག་འབགཔ་བསམ་གཏན་ལས་དངུལ་ཀྲམ་ས་ཡ་1་ནང་ཚུད་ཟ་ཡོདཔ་ཨིན་མས། ཚེ་དབང་བཀྲ་ཤིས་ཀྱིས་སོ་ནམ་ལྷན་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་བསམ་རང་ལུ་བྱིའུ་ཅུང་བཏོན་ནི་གི་འཕྲུལ་ཁང་བཙུགས་ནི་གི་འཆར་གཞི་ཚུ་ལས་འགུལ་དེ་གི་རིན་བསྡུར་མ་འབད་བའི་ལོ་1་གི་ཧེ་མ་ལས་ཁག་འབགཔ་བསམ་གཏན་དང་གཅིག་ཁར་ལོ་རྒྱུས་སླབ་ཡོདཔ་ཨིན་མས། དེ་བཟུམ་སྦེ་འཁྲུན་ཆོད་དང་འཁྲིལཝ་ད་ཚེ་དབང་བཀྲ་ཤིས་ཀྱིས་ལས་འགུལ་གྱི་ཁ་གསལ་བྱིན་མི་དང་འཁྲིལ་ཏེ་བསམ་གཏན་གྱིས་རྒྱལ་སྤྱིའི་ལས་སྡེ་ཅིག་ལས་རྒྱབ་སྐྱོར་ལེན་ཏེ་འཕྲུལ་ཁང་གི་ཞིབ་འཚོལ་འབད་ཡོདཔ་སྦེ་བཀོད་ནུག། ཏེ་བསམ་གཏན་གྱིས་ཚེ་དབང་བཀྲ་ཤིས་ལུ་ནང་གསུག་བྱིན་པའི་ཤུལ་བྱིའུ་ཅུང་བཏོན་ནི་གི་འཕྲུལ་ཁང་གི་རིན་བསྡུར་ནང་ལུ་ལཱ་འདི་ཁོ་གིས་ཐོབ་ནུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཚེ་དབང་བཀྲ་ཤིས་ཀྱིས་ན་གཞོན་མཉམ་ལས་ཚོགས་སྡེ་ནང་ལུ་མ་རྩ་བཙུགས་ཏེ་ཁེབ་ས་ཐོབ་མི་ཚུ་གཞི་ནས་གསལ་སྟོན་ནང་ལུ་མ་བཙུགས་པར་འདུག་ཟེར་བའི་ཉེས་འཛུགས་བཀལ་ཏེ་སྦེ་འདུག། ཨིན་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ནང་ལུ་ཁོ་གིས་མ་དངུལ་བཙུགས་མི་འདི་སྐྱེད་མེད་པར་བྱིན་ཏེ་ཡོདཔ་ལས་ཁོ་ར་ལུ་ལོག་སྟེ་དངུལ་ངོ་དེ་ལས་བརྒལ་མ་ཐོབ་པར་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་མཉམ་ལས་ཚོགས་སྡེ་འདི་ལུ་སྐྱིན་འགྲུལ་བྱིན་མི་འདི་ཡང་ཁོ་རའི་སྤུན་ཆ་ཡུ་ཨེསི་ལུ་སྡོད་མི་ཚུ་ལས་བསྐྱིས་ཡོདཔ་སྦེ་བཀོད་ནུག། ཏེ་ཚེ་དབང་བཀྲ་ཤིས་ཀྱིས་དངུལ་གྱི་རྩིས་ཁྲ་བཞི་ནང་ལུ་མ་དངུལ་ཡོད་མི་ཚུ་གི་ཐད་ཁར་ཉེས་འཛུགས་བཀལ་ཡོད་མི་འདི་ཁྲིམས་ཀྱི་འདུན་ས་ལས་ཆ་མེད་བཏང་ནུག། དེ་ཡང་ཚེ་དབང་བཀྲ་ཤིས་ཀྱིས་ཁོ་གི་རྩིས་ཁྲ་ནང་གི་མ་དངུལ་ཚུ་ཕྱིའི་རྒྱལ་ཁབ་ནང་ལུ་ཡོད་པའི་ཁོ་རའི་སྤུན་ཆ་ཚུ་གིས་བསྐྱིས་ཡོད་མི་དང་ཁོ་ར་སྦྱོང་བརྡར་ཚུ་ནང་ལས་ཐོབ་མི་ཚུ་ཨིནམ་སྦེ་སྒྲུབ་བྱེད་བཀོད་པའི་ཤུལ་ལུ་ཨིན་མས། དེ་དང་གཅིག་ཁར་ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་སྐྱིན་འགྲུལ་ཚོགས་ཆུང་གི་ཁྲི་འཛིན་སྦེ་སྡོད་པའི་སྐབས་ཁོ་རའི་བུ་ལུ་ཤ་བཟོ་སྦྱོར་འཕྲུལ་ཁང་གི་དོན་ལས་དངུལ་ཀྲམ་ས་ཡ་5་བྱིན་མི་ནང་འབྲེལ་གཏོགས་ཡོད་པའི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བུམ་ཐང་སྟང་རྒེད་འོག་ནང་འོབ་ཐང་རང་བཞིན་སོ་ནམ་གྱི་ལས་འགུལ་འདི་འགོ་བཙུགས་ཏེ་ད་རེས་འབདཝ་ད་ལོ་2་འགྱོ་དོ་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་བློན་ཆེན་བློ་གྲོས་ཚེ་རིང་རྒེད་འོག་འདི་ནང་གཟིགས་སྐོར་གནང་པར་བྱོན་པའི་སྐབས་སྟང་གི་མི་སེར་ཚུ་གིས་བློན་ཆེན་ལུ་ལས་འགུལ་འདི་གི་མིང་ཐོ་དང་ལས་འགུལ་འདི་གིས་མི་སྡེ་ལུ་ཕན་ག་དེ་སྦེ་ཐོགས་དོ་ཡོདཔ་ཨིན་ན་གི་དྲི་བ་ཞུ་ནུག། ཚོད་བསྲེ་གི་ལས་འགུལ་འདི་ཡང་ཧེ་མ་སྟང་གི་མི་སེར་ཚུ་གི་དོན་ལུ་བརྩམས་འགྲོ་སྦེ་ལག་ལེན་འཐབ་མི་གཞུང་ས་འདི་ནང་ཤུལ་ལས་ལྡོག་ཕྱོགས་འགོ་ཁྲིདཔ་བགྲེསཔ་པདྨ་རྒྱ་མཚོ་གིས་གཞི་བཙུགས་འབད་དེ་ཡོདཔ་ཨིན་མས། བློན་ཆེན་གྱིས་སྟང་རྒེད་འོག་ནང་གཟིགས་སྐོར་ལུ་བྱོན་པའི་སྐབས་མི་སེར་ལ་ལུ་ཅིག་གིས་ཚོད་བསྲེ་གི་ལཱ་འབད་མི་ས་ཆ་འདི་གཞུང་གི་ཨིན་ན་ཧེ་མའི་ལྡོག་ཕྱོགས་འགོ་ཁྲིདཔ་གི་ཨིན་ན་དྲི་བ་ཞུ་ནུག། ད་རུང་མི་ཚུ་གིས་ལས་འགུལ་འདི་གིས་སྟང་གི་ས་གོ་ནང་གོང་འཕེལ་གྱི་འགྱུར་བ་ཅིག་ག་ནི་ཡང་བཟོ་མ་ཚུགས་ཟེར་ཞུ་ནུག། ཏེ་མི་ཚུ་གིས་སླབ་མི་ནང་ལས་འགུལ་འདི་བློན་ཆེན་དང་ཧེ་མའི་ལྡོག་ཕྱོགས་འགོ་ཁྲིདཔ་གི་ཨིནམ་འདྲས་མནོ་ཡི་ཟེར་ཨིན་མས། ང་བཅས་མི་ཚུ་ལུ་ཡང་གཞན་ཨ་ཙི་ཅིག་བསྟུན་གྲོས་ཅིག་ཡང་འབད་དེ་འདི་དང་བསྟུན་ཏེ་མི་གི་མི་རྗེ་བློན་ཆེན་དང་ལྡོག་ཕྱོགས་ཀྱིས་ང་བཅས་ལུ་ཨ་ཙི་ཅིག་ཏེ་སྐྱིད་སྡུག་གནང་དགོཔ་འདུག་པ། ད་ལོ་གཅིག་གུ་གཉིས་བཀལ་འབདཝ་ད་ང་བཅས་མི་སེར་ལུ་ཕན་པ་འདི་འབད་ནི་མེད་འབདཝ་ད་ཏེ་མི་སེར་ཉམ་ཆུང་འདི་ཚུ་གིས་གདོང་ཁར་ཐོན་ཏེ་ཞུ་མ་ཚུགས་རུང་ཏེ་ང་བཅས་ལུ་སླབ་སྦེ་ཏེ་ང་བཅས་ཨ་ཙི་རེ་ཤེས་མི་མཐོང་མི་འདི་ཚུ་གིས་སླབ་དགོཔ་ཐོན་མས། བློན་པོ་བགྲེསཔ་བྱོན་སྦེ་ང་བཅས་ཡང་ཏེ་ཧེ་མ་བཟུམ་སྦེ་ར་བཞག་ན་ཏེ་ཨ་ཙི་འགྱུར་བ་སྦོམ་སྦེ་ར་འབག་འོང་ག་ག་དེ་སྦེ་འཚམ་ག་ཟེར་གསུངམ་ད་ཏེ་ང་བཅས་ཚོགས་པ་ཚུ་གིས་ཞུ་ཡི་ལགས། ཏེ་ད་མི་སེར་ལུ་ཕན་པ་ཅིག་ཡོད་པ་ཅིན་ཏེ་འགྱུར་བ་འདི་འགྱུར་བ་ར་དགོ་པས་ཟེར། མི་སེར་ལུ་ཕན་པ་ཅིག་མེད་པ་ཅིན་ཏེ་མི་སེར་དམངས་ཀྱིས་ཏེ་ང་བཅས་ལུ་ཁ་བཏང་འོང་ཟེར། ཏེ་བློན་པོ་གིས་ཐུགས་བཞེད་འདི་རྒྱ་ཆེ་ས་ལས་གནང་སྟེ་སྦེ་འགོ་བཙུགས་བཙུགསཔ་འོང་། ཨིན་རུང་ཏེ་མི་སེར་ལུ་ད་ལྟོ་ཚུན་ཚོད་ཕན་པ་འདི་བྱུང་མ་ཚུགས་ཟེར་ཞུ་གེ་ལགས། འདི་ལུ་བློན་ཆེན་གྱི་ལས་འགུལ་འདི་གཞུང་གི་དབང་འདི་མེད་ཟེར་ཨིན་མས། ཨིན་རུང་བློན་ཆེན་ཡིག་ཚང་གི་ཁ་ཐུག་ལས་ཤུལ་ལས་ལས་འགུལ་འདི་ནང་ལས་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་ཕར་ཚོད་བསྲེ་ཚུ་བཀྲམ་ཚུགས་པའི་རེ་བ་གིས་མ་དངུལ་གྱི་རྒྱབ་སྐྱོར་དུམ་གྲ་རེ་འབད་ཡི་ཟེར་གསུངས་ཡི། སྒེར་གྱིས་སྦེ་བློན་པོ་པདྨ་རྒྱ་མཚོ་ཁོ་ར་གིས་སྦེ་འགོ་འདྲེན་འཐབ་སྦེ་འབད་བའི་སྐབས་ལུ་གཞུང་གིས་ཁོ་ལུ་ཏེ་དངུལ་གྱི་ཆ་རོགས་དུམ་གྲ་ཅིག་གཞུང་ཡང་མེན་ཏེ་ཌོག་ཊར་བློ་གྲོས་ཀྱིས་སྦེ་ཨ་ཙི་ཙི་འབད་འབདཝ་བཟུམ་སྦེ་ཕར་དང་ཚུར་ལས་འཚོལ་སྦེ་ཡོདཔ་ཅིག་ཧ་ལམ་ཏི་རུ་འབུམ་30་དེ་ཅིག་ཕུལ་ཡི་ལགས། ཐེངས་གཉིས་སྦེ་ལས་ང་དེ་ནང་ལས་ན་ཧིང་ཨོ་ཌིཊ་ནང་ལས་ཡི་གུ་འོང་སྟེ་ཏེ་ད་ཨ་ནི་ག་དེ་སྦེ་འབད་ནི་ཟེར་དེ་ནང་ཏེ་གཞུང་གི་དབུ་ཁྲིདཔ་དང་ལྡོག་ཕྱོགས་འགོ་ཁྲིདཔ་ཀྱི་བར་ན་གི་པྲོ་ཇེཀཊ་ཨིན། ང་བཅས་གཉིས་ག་གིས་དེ་ལུ་ཁེབ་ས་མི་ཟ། ཁྱོད་ཚ་གྱང་མ་ལང་ཟེར་སླབ་སྦེ་ཏེ་ཨོ་ཌིཊ་ཡང་ང་བཅས་ཀྱིས་ཨ་ནི་སྦེ་ཀི་ལིར་སྦེ་བཏང་ཡི། འོབ་ཐང་ཚོད་བསྲེ་ལས་འགུལ་གྱི་འཛིན་སྐྱོང་པ་ཨོ་རྒྱན་རྣམ་རྒྱལ་གྱིས་སླབ་མིའི་ནང་ཤུལ་མའི་ཟླཝ་ནང་ཧེ་མའི་ལྡོག་ཕྱོགས་འགོ་ཁྲིདཔ་བལ་པོ་ལས་འོང་ནི་སྦེ་ཡོདཔ་ལས་དེ་སྒང་ས་ཆ་གླ་སྤྱོད་ཀྱི་གནད་དོན་འདི་སེལ་ནི་སྦེ་ཡོདཔ་མ་ཚད་ལས་འགུལ་འདི་གི་ཁྲིམས་ལུགས་ཅིག་ཡང་བརྩམ་ནི་སྦེ་ཡོད་ཟེར་བཤད་ཅི། ད་རུང་ཁོ་གིས་ལས་འགུལ་འདི་ནང་ལས་ཐོན་སྐྱེད་ཚུ་བཙོང་མ་ཚུགསཔ་ལས་ཁེབ་ས་ཡང་བཟོ་མ་ཚུགས་པར་ཡོད་ཟེར་ཨིན་མས། དེ་བཟུམ་སྦེ་ད་རུང་བློན་ཆེན་ཡིག་ཚང་ནང་ལས་མ་དངུལ་བྱིན་མི་ཚུ་ཡང་ས་གནས་འདི་ནང་ལས་ལས་མི་གླ་ཁར་ལེན་མི་དང་འཕྲུལ་གླང་གི་འཐུས་ཚུ་སྤྲོད་དེ་ར་རྫོགསཔ་མས་ཟེར་ཨིན་མས། ཏེ་ད་རེས་ཚོད་བསྲེ་གི་ལས་འགུལ་འདི་གི་དོན་ལུ་ས་ཆ་ཨེ་ཀར་45དེ་ཅིག་ཁྱབ་སྟེ་ཡོད་ས་ལས་ཨེ་ཀར་30ནང་ལུ་ཀེ་བ་བཙུགས་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་སྔོ་ཚལ་ཤེལ་ཁྱིམ་དགུ་ཡོད་མི་ཚུ་ནང་ལུ་ཨེ་མ་དང་ལམ་འབྲས་དང་དེ་ལས་ལ་ཕུག་དམརཔོ་ཚུ་གི་ལཱ་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ནད་ཡམས་ཐོན་པའི་དུས་ཚོད་ཁར་གཞུང་ལུ་བཟའ་འཐུང་རང་མགོ་རང་འདྲོངས་བཟོ་ནི་ནང་རྒྱབ་སྐྱོར་འབད་ནི་གི་དོན་ལས་གཞི་བཙུགས་འབད་ནུག། དེ་འབདཝ་ལས་ལས་འགུལ་འདི་འགོ་བཙུགས་པའི་སྐབས་ལུ་སོ་ནམ་ལྷན་ཁག་འོག་གི་ལས་སྡེ་ཆ་ཁྱབ་ཀྱིས་འཕྲུལ་ཆས་ཀྱི་རྒྱབ་སྐྱོར་ཚུ་ཡང་འབད་ཡོདཔ་ཨིན་མས། བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་རྒྱལ་ཁབ་ཀྱིས་སང་ཕོད་ལས་ལམ་བེན་ད་གི་རིགས་གསརཔ་གསུམ་བཏོན་ཚུགས་པའི་རེ་བ་ཡོདཔ་ད་དེ་ཡང་རྒྱལ་ཁབ་ནང་ལམ་བེན་ད་ནང་འདྲེན་མར་ཕབ་འབད་ནི་དང་ལམ་བེན་ད་གི་རིགས་གོང་འཕེལ་གྱི་ལས་རིམ་གྱི་བརྒྱུད་དེ་ལམ་བེན་ད་གི་ཐད་ལུ་རང་གིས་རང་ལངམ་བཟོ་ནི་གི་དོན་ལུ་ཨིན་མས། ཏེ་ Asian Food and Agriculture Cooperation Initiative གིས་མ་དངུལ་རྒྱབ་སྐྱོར་འབད་མི་ལས་འགུལ་དེ་ཡང་ཨེ་ཤི་ཡ་ལུ་ཚོད་བསྲེ་གི་རིགས་ཡར་དྲག་གཏང་ནིའི་ལས་རིམ་གྱི་ཆ་ཤས་ཅིག་ཨིན་མས། ལས་རིམ་དེ་གི་ཞལ་འཛོམས་ཐེངས་དྲུག་པ་དེ་ཐིམ་ཕུག་ལུ་སྦེ་གཟའ་མིག་དམར་ལས་ཚོགས་ནི་འགོ་བཙུགས་ཡོདཔ་ཨིན་མས། རྒྱལ་ཁབ་ནང་བཟའ་འཐུང་གི་རིགས་ལེ་ཤ་སྦེ་ནང་འདྲེན་འཐབ་མི་ཚུ་གི་གྲས་ལས་གཅིག་ལམ་བེན་ད་ཨིན་མས། ཏེ་སྤྱི་ལོ་2020ལུ་འབྲུག་རྒྱལ་ཁབ་ཀྱིས་དངུལ་ཀྲམ་འབུམ་16གནས་པའི་ལམ་བེན་ད་ནང་འདྲེན་འཐབ་ཡོདཔ་ཨིན་མས། Asian Food and Agriculture Cooperation Initiative གི་འོག་ལུ་འབྲུག་རྒྱལ་ཁབ་ཀྱིས་ལམ་བེན་ད་གི་ཐད་ལུ་རང་མགོ་རང་འདྲོངས་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཞལ་འཛོམས་དེ་ནང་འབྲུག་གི་ཁ་ཐུག་ལས་ལམ་བེན་ད་གི་རིགས་མ་འདྲཝ་བཏོན་ནི་གི་ལས་འགུལ་གྱི་སྐོར་ལས་གསལ་ཞུ་ཕུལ་ཡོདཔ་ཨིན། ཏེ་སྤྱི་ལོ་2019ལས་འགོ་བཙུགས་རྒྱལ་ཡོངས་རང་བཞིན་སྨན་པའི་སོ་ནམ་ལྟེ་བ་གིས་འཛམ་གླིང་ཚོད་བསྲེ་ལྟེ་བ་ནང་ལས་བརྟག་དཔྱད་དང་དབྱེ་ཞིབ་འབད་དེ་ཡོད་པའི་སོན་50ལེན་ནུག། དེ་ཚུ་གི་གྲས་ལས་བདུན་གདམ་ཁ་རྐྱབ་ཡོདཔ་ད་ད་ལས་ཕར་སོན་དེ་ཚུ་གུ་འབུཔ་གིས་གནོདཔ་བཀལ་མི་བཀལ་དང་གནམ་བཟང་ངན་གྱིས་གནོད་མི་གནོད་ཚུ་གུ་གཞི་བཞག་སྟེ་མཐའ་མཇུག་ཁར་གསུམ་གདམ་ཁ་རྐྱབ་ནི་ཨིན་མས། After selecting the three samples, སོན་དྲག་ཤོས་གསུམ་གདམ་ཁ་རྐྱབ་ཞིནམ་ལས་དེ་ཚུ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་ཚོགས་ཆུང་ལུ་ཕུལ་ནི་ཨིན། ཏེ་ཚོགས་ཆུང་གིས་དེ་ཚུ་ཆ་འཇོག་གནང་ད་པ་ཅིན་སོན་ལྟེ་བ་ལུ་བྱིན་ནི་སྦེ་ཨིན། By the committee, variety releasing committee of the Ministry of Agriculture. སོ་ནམ་ལས་ཁུངས་ཀྱིས་རྒྱལ་ཁབ་ནང་ཨེ་མ་དང་སྒོགཔ་གི་ཁར་ལམ་བེན་ད་དེ་ཡང་གཙོ་རིམ་ཅན་གྱི་ཐོག་ཅིག་སྦེ་ངོས་འཛིན་འབད་ནུག། At the moment, we are focusing on ང་བཅས་རའི་རྒྱལ་ཁབ་ནང་ལམ་བེན་ད་གི་རིགས་ཚུ་དེ་ཅིག་ར་ལེགས་ཤོམ་མེདཔ་ལས་ད་རེས་ང་བཅས་ཀྱིས་ལམ་བེན་ད་གི་རིགས་ཡར་དྲག་གཏང་ནི་ལུ་གཙོ་བོ་བཏོན་དོ། ང་བཅས་འབད་སར་རོ་མན་དང་ར་ཏན་ཟེར་མི་རིགས་གཉིས་རྐྱངམ་ཅིག་ཡོད། ད་རེས་རིགས་འདི་ཚུ་ཡང་ཉམས་འགྱོ་སྟེ་འདུག། དེ་འབདཝ་ལས་ལས་འགུལ་འདི་གིས་ལམ་བེན་ད་གི་རིགས་ཚུ་ཡར་དྲག་བཏང་ཞིནམ་ལས་ཞིང་ལཱ་འབད་མི་ཚུ་ལུ་སོན་དྲག་ཤོས་ཚུ་བྱིན་ནི་ནང་ལུ་གཙོ་བོ་བཏོནམ་ཨིན། The best varieties in their field. ཞལ་འཛོམས་འདི་ནང་འཐུས་མི་རྒྱལ་ཁབ་14གིས་ཁོང་རའི་ལས་འགུལ་དང་འབྲེལ་བའི་གསལ་ཞུ་ཕུལ་ནི་ཨིནམ་ད་ཉིནམ་གསུམ་གྱི་ཞལ་འཛོམས་འདི་གནངས་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བསྐྱེད་མི་དང་རིན་གོང་མཐོ་བའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་གནས་སྐབས་ཚུ་བལྟ་དོ་ཡོདཔ་ཨིན་མས། གཞུང་གིས་ཐོག་ལ་ལུ་ཅིག་མོ་བཏབ་ཀྱི་དོན་ལས་མ་ལེ་ཤི་ཡ་ལུ་བཏང་ཡོདཔ་མ་ཚད་ཇ་པཱན་ལུ་ཡང་ཕྱིར་ཚོང་འཐབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། དོ་རུང་སོ་ནམ་ལྷན་ཁག་གིས་ཐོན་སྐྱེད་འདི་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་14ནང་ཡང་ཕྱིར་ཚོང་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་ལོ་ཐོག་གི་ཟས་བཅུད་དང་མཁོ་འདོད་དེ་ལས་ཕྱིར་ཚོང་འཐབ་ནི་གི་འོས་འབབ་ཡོད་མི་གུ་གཞི་བཞག་སྟེ་ཐོག་ལྔ་ངོས་འཛིན་འབད་ཡོདཔ་ད་དེ་ཚུ་ཡང་ཨ་ཞེ་ཧེ་ཆུམ་དང་ས་ག་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཇོཝ་དང་ཡུངས་ཀར་ཚུ་ཨིན་མས། བར་སྐབས་ཅིག་ལས་འབྲུག་རྒྱལ་ཁབ་ཀྱིས་མ་ལེ་ཤི་ཡ་ལུ་ས་ག་དང་མེམ་ཇ་དེ་ལས་ཡུངས་ཀར་ཊཱན་2མ་ལངམ་ཅིག་མོ་བཏབ་ཀྱི་དོན་ལུ་ཕྱིར་ཚོང་འཐབ་ནུག། དེ་གུ་ཚོང་ལམ་འཚོལ་ནི་གི་དོན་ལས་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཨ་ཞེ་ཧེ་ཆུམ་དེ་ལས་ཇོཝ་གི་སྤུས་ཚད་ཚུ་ཡང་ཇ་པཱན་ལུ་བཏང་ཡོདཔ་ཨིན་མས། ད་ལས་ཕར་སོ་ནམ་ལྷན་ཁག་གིས་ཐོག་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ནང་བཙོང་ནི་གི་འོས་འབབ་བལྟ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་འཐུས་མི་རྒྱལ་ཁབ་ཚུ་ལུ་ཐོན་ཤུགས་ཡར་སེང་དང་ཐོན་སྐྱེད་ཚུ་ལེགས་བཅོས་འབད་ནི་དེ་ལས་ཚོང་ལམ་ཡར་དྲག་གཏང་ནི་ཚུ་ནང་ཆ་རོགས་འབད་དགོ་པའི་ཞུ་བ་ཕུལ་ནུག། Some are very much advanced in the agriculture sector, some are advanced in livestock sector. འཐུས་མི་རྒྱལ་ཁབ་ལ་ལུ་ཅིག་སོ་ནམ་ནང་ལེགས་ཤོམ་ཡོད། རྒྱལ་ཁབ་ལ་ལུ་ཅིག་སྒོ་ནོར་གྱི་ལཱ་ཚུ་ནང་ལེགས་ཤོམ་ཡོད། དེ་འབདཝ་ལས་འབྲུག་གི་དོན་ལུ་ད་རེས་རྒྱལ་ཁབ་འདི་ཚུ་དང་གཅིག་ཁར་མཉམ་འབྲེལ་འབད་ནི་གོ་སྐབས་བཟངམ་ཅིག་སྦེ་བརྩིས་ཏེ་གནས་སྐབས་བརྗེ་སོར་དང་མཐུན་རྐྱེན་ལེགས་བཅོས་འབད་ནི་དེ་ལས་ཚོང་ལམ་ཚུ་ཡར་དྲག་གཏང་ནི་གི་རྩིས་ཨིན། What we are aiming for in terms of the transformation can be achieved. སོ་ནམ་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་འབྲུག་རྒྱལ་ཁབ་ཀྱིས་རང་བཞིན་གྱིས་སྨིན་པའི་ཐོག་དེ་ཚུ་ནང་འཁོད་ལུ་དགོ་མི་བ་ལྷགཔ་སྦེ་བཏོན་དོ་ཡོདཔ་ཨིན་མས། དེ་གུ་ཐོག་ལ་ལུ་ཅིག་གོང་མཐོ་ར་མཐོཝ་ལས་འབྲུག་མི་ཚུ་གིས་ཉོ་ཡང་མི་ཚུགས་པས་ཟེར་ཨིན་མས། ཏེ་ལྷན་ཁག་གི་ཐོ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་ཨ་ཞེ་ཧེ་ཆུམ་ཊཱན་2་དང་ཇོ་ཊཱན་200་དེ་ལས་ས་ག་ཊཱན་300་དང་ཡུངས་ཀར་ཊཱན་100་ལྷགཔ་རེ་བཏོན་དོ་ཡོདཔ་ཨིན་མས། For the external export, ཕྱིར་ཚོང་གི་དོན་ལུ་ང་བཅས་ཀྱིས་ཐོག་ཡོད་ཚད་ཅིག་བཙོང་མི་ཚུགས་ནི་ཨིནམ་ལས་གཙོ་རིམ་འབྲི་ནི་གི་པར་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བསྐྱེད་མི་རིན་གོང་མཐོ་སུ་འབད་མི་ཐོག་ཚུ་ལུ་གཙོ་བཏོན་དོ། Products like beans, which has high value. ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ཡང་འབྲུག་རྒྱལ་ཁབ་བརྩིས་ཏེ་བང་ལ་དེཤ་དང་ཀམ་བོ་ཌི་ཡ། ལའོ་དང་ཨིན་ཌོ་ནེ་ཤི་ཡ། དེ་ལས་ཀ་ཛ་ཀི་སི་ཐན་དང་མོང་གོ་ལི་ཡ། མེན་མར་དང་བལ་པོ། ཕི་ལི་པིནས་དང་སི་རི་ལང་ཀ། ཐའི་ལེནཌ་དང་ཝེཊ་ནམ། ཀོ་རི་ཡ་དང་ཨུཛ་བེ་ཀི་སི་ཐན་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ཆུ་སྦུག་རྒེད་འོག་བ་ལི་སྤྱི་འོག་ནང་སོ་ནམ་གྱི་ལཱ་འབད་མི་ཚུ་རེད་མདའ་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དེ་གིས་བཟའ་འཐུང་ལང་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། དེ་ཡང་ཧེ་མ་དང་ཕྱདཔ་ད་ད་རེས་ནངས་པ་བྱ་ཚོགས་རན་པའི་དུས་ཚོད་ཁར་རི་ཕག་ལེ་ཤ་ཐོན་ཏེ་གནོདཔ་བཀལ་མི་དེ་གིས་དཀའ་ངལ་ཆེ་ཤོས་ཅིག་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་གཡུས་ཁའི་མི་ཚུ་གིས་ཕྱི་རུ་ཞག་ཡང་མ་ཉལ་བར་བྱ་སྲུང་དགོཔ་ཐོན་ཏེ་འདུག། སྐྱེས་ལོ་40་ལང་མི་རྣམ་རྒྱལ་སྒྲོལམ་འདི་ཉིམ་ཤུལ་སྦེ་ཤར་ཏེ་འབད་རུང་ཉིནམ་གཉིས་ཀྱི་ཧེ་མ་རི་ཕག་གིས་གནོདཔ་བཀལ་ཡོད་མི་བྱ་ཚུ་བསྡུ་བའི་བསྒང་ར་འདུག། མོ་གིས་སླབ་མི་ནང་མོ་གི་རྨགཔ་གིས་ལོ་ཐོག་ཚུ་སྲུང་དོ་ཡོད་རུང་རི་ཕག་གིས་གནོདཔ་བཀལ་ཏེ་ཡོད་ཟེར་ཨིན་མས། ཏེ་སྤྱི་འོག་འདི་ནང་གི་བྱ་གཞི་མང་ཤོས་ཅིག་ར་ར་བ་ལེགས་ཤོམ་སྦེ་མེད་པའི་ཁར་ལུ་ཁོང་སྡོད་སའི་ཁྱིམ་ལས་ཐག་རིང་ནི་དེ་གིས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་བཤད་ཅི། དང་ཕྱི་རུ་ང་བཅས་ཨ་ནི་སྐད་རྐྱབ་མེ་ཕུ་འོངམ་ད་འདི་ཕབ་མིན་ནུག། ཏེ་ང་བཅས་ལོག་ཡར་འགྱོ་ཁྱིམ་ནང་འགྱོ་དེ་ར་ཡར་ལས་མི་ཐལ་སོང་ནུག་ལགས། ཏེ་དྲོ་པ་འོང་ད་རྩ་ང་དགོ་པས་མནོ་ནཱ་ཨ་ནཱ་འོང་ཨ་ནི་ཨ་རི་བཤལ་ད་ཡི་ག་ལས་ཏེ་ཨ་རི་གསུམ་དེ་ཅིག་ཧ་ལམ་ཅིག་ར་གནོད་པ་བཀལ་ནུག་ལགས། ད་ལོ་ཅོག་ལོ་ཅིག་ཨ་ནི་བཟུམ་སྦེ་ཟ་མི་ད་སེམས་ཅན་ཨ་ནི་བཟུམ་སྦེ་གནོད་པ་རྐྱབ་པ་ཅིན་ཟ་ནི་ལས་ལང་ཚུགས་པར་ལཱ་ཁག་བཏང་ནི་མས་ལགས། དེ་བཟུམ་སྦེ་གཞན་མི་གཡུས་ཁའི་མི་ཚུ་གིས་ཡང་ད་རེས་ནངས་པ་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དེ་ཁྱབ་ཆེ་སུ་ཅིག་སྦེ་ར་སོང་སྟེ་ཡོད་ཟེར་ཨིན་མས། ཏེ་ཐོ་རེ་དང་ཤུལ་རེ་ཨ་ནི་ཅིག་ཟ་དོ་ལགས། ཏེ་དེ་ལས་ཐོ་རེ་ཕར་བ་ལས་བྱ་པ་སི་ཏེ་ཐོ་རེ་བྱ་ཨ་ནི་ས་ཁྲ་འདི་ཨིན་ལགས། ཆུམ་ས་ནཱ་མ་ཆུ་ཁྱིམ་འདི་ལགས། ཐོ་རེ་འོ་ནི་འདི་འོ་དོ་ཅིག་ག་ཡོད་ལགས། དུས་ཅི་ར་རྔམ་མནོ་སྟེ་མེད་ད་ཨིན་ལགས། ཧེ་མ་ཡང་ཡོད་ཐོན་ཡི་ལགས། ཐོན་ནི་ཧེ་མ་འདི་ཏེ་རང་ཨིན་སོང་ཟེར་ཨིན། ད་རང་ད་ལོ་རྒས་ཉམས་ཅིག་ཡར་སོང་ཧེ་སོང་སྦེ་ཏེ་ཕོཝ་གིས་མི་ཅིག་མི་ད་ལགས། ཧེ་མ་འབད་བ་ཅིན་འདི་ཏེ་བྱ་ཚོགསཔ་ད་ཏེ་མ་ཚོགསཔ་ཅིག་ཁར་ངམ་ཅིག་འོངམ་འབད་དོ་བ་ལགས། དུས་ཅི་འདི་གནམ་མེད་ས་མེད་ཤུགས་སྦེ་ར་ཧང་སངས་སྦེ་ར་ཐོན་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། སྐད་རྐྱབ་ང་བཅས་ཕྱི་རུ་ཁྲེ་ཁྲེ་འོང་ད་ལྟོ་བ་འདི་ཁོ་ལཱ་ཁག་མི་ཚུགས་པས་ལགས། ད་ཨ་ནི་འབདཝ་ད་ད་ད་རེས་ལས་ང་ཡང་ཨ་ནཱ་ནི་བྱ་བཏུབ་མི་འདི་ཁར་ལུ་ཏེ་ཁྱིམ་ཅིག་བཟོ་སྦེ་སྦེ་དེ་ནང་སྡོད་དགོ་འདྲས་ཟེར་མནོ། ཏེ་ད་ཁྱིམ་བཟོ་ནི་གི་ཤིང་ཅིག་ཨ་མ་རོག་རོག་ཅིག་འཚོལ་ཞིན་ན་སྦེ་རྐྱབ་པའི་བསྒང་ར་ཨིན་ལགས། ད་རུང་གཞན་མི་སྤྱི་འོག་ཚུ་བཟུམ་སྦེ་བ་ལི་སྤྱི་འོག་འདི་ནང་ལུ་གློག་མེའི་ར་བ་གི་མཐུན་རྐྱེན་མེདཔ་འདུག། དེ་གིས་སྦེ་གཡུས་ཁ་ལུ་ས་གཞི་གི་ལཱ་འབད་མི་ཚུ་གིས་ད་རེས་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་འདི་ར་བ་སྒྲིང་སྒྲིང་མེད་ནི་དེ་གིས་ཨིནམ་འོང་ཟེར་བཤད་ཅི། གློག་མེ་ར་བ་འབད་རུང་ག་ཅི་ཨ་ནི་ལྕགས་ཀྱི་ར་བ་འདྲཝ་ཅིག་ཡོད་རུང་ཞུ་ཨ་ནི་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ཕགཔ་འབད་རུང་ཨ་ཙི་ཚུད་པས་ལགས། མི་གིས་འདི་ལཱ་ཁག་མི་ཚུགས་པས་ལགས། ཕགཔ་གནམ་མེད་ས་མེད་འོང་མི་ག་ལས་འདི་ལཱ་ཁག་མི་ཚུགས་པས་ལགས། ཏེ་གནང་ཐབས་ཅིག་ཡོད་པ་ཅིན་གློག་མེ་ར་བ་ཅིག་ཏེ་རབ་རབ་འབད་བ་ཅིན་འདི་ད་གློག་མེ་ར་བ་འདི་ལས་ང་བཅས་ཀྱི་རྫ་ལི་ར་བ་འདི་ར་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་གནང་ཚུགས་པ་ཅིན་ཏེ་རྫ་ལི་ར་བ་འདི་དགོ་དཔ་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་མ་པ་ལས་ར་ནང་ན་ལུ་མ་པ་ལས་ར་མི་ཐལ། ཕྱི་ཁར་ཡོད་མི་སེམས་ཅན་འདི། ཏེ་རྒེད་འོག་གིས་སླབ་མི་ནང་སྤྱི་འོག་འདི་ནང་གི་མི་མང་ཤོས་ཅིག་གིས་ར་ལྕགས་ཀྱི་ར་བ་རྐྱབ་ནི་ནང་ལུ་གདམ་ཁ་རྐྱབ་དོ་ཡོད་རུང་ད་ལྟོ་ར་བ་འདི་རྐྱབ་ཆོག་འབད་མི་ཚུགས་ནི་མས་ཟེར་ཨིན་མས། དེ་ཡང་ད་རེས་སོ་ནམ་ལྷན་ཁག་གིས་ར་བ་གི་ཕན་ཐོགས་ཀྱི་སྐོར་ལས་ལྟ་བའི་བསྒང་ར་འདུག་ཟེར་བཤད་ཅི། ཏེ་ད་རེས་སྤྱི་འོག་འདི་ནང་ལུ་སོ་ནམ་གྱི་ལཱ་འབད་མི་མང་ཤོས་ཅིག་ར་ལྕགས་ལཱ་འདི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དུས་ཅི་པདྨ་དགའ་ཚལ་ཆུ་མོང་རྒེད་འོག་སྤང་ཐང་སྤྱི་འོག་ནང་ལུ་ཚོགས་པ་གི་དོན་ལས་དུས་མིན་བཙག་འཐུ་ཚར་གཉིས་ར་ འགོ་འདྲེན་འཐབ་རུང་སྤྱི་འོག་འདི་ནང་ཚོགས་པ་མེདཔ་འདུག། ཏེ་ཚོགས་པ་འདི་རྒེད་འོག་དང་སྤྱི་འོག་གི་བར་ན་ཁག་ཆེ་བའི་འགན་ཁུར་འབག་མི་ཅིག་ཨིན་རུང་ད་རེས་སྤྱི་འོག་འདི་ནང་ཚོགས་པ་མེད་མི་འདི་གིས་གོང་འཕེལ་གྱི་ལཱ་མང་ཤོས་ཅིག་ར་འབད་མ་ཚུགས་པར་ཡོདཔ་ཨིན་མས། པདྨ་དགའ་ཚལ་ལུ་སྤྱི་འོག་གི་ཚོགས་པ་མེད་མི་ཕྱི་མོང་རྒེད་འོག་སྤང་ཐང་སྤྱི་འོག་རྐྱངམ་ཅིག་ཨིན་མས། ཏེ་དུས་ཅི་སྤྱི་ཟླ་ལྔ་པའི་ནང་དུས་མིན་བཙག་འཐུ་ཐེངས་གཉིས་པའི་ནང་ལུ་ཚོགས་པའི་འདེམས་ངོ་གཉིས་ཐོན་ས་ལས་འདེམས་ངོ་གཉིས་ཆ་ར་ཆ་མེད་དུ་ཡར་སོཔ་ཨིན་མས། དེ་ཡང་ཚོགས་པའི་འདེམས་ངོ་གཉིས་ཆ་ར་སྲིད་ཚོགས་ཀྱི་འཐུས་མི་དང་འབྲེལ་བའི་སྟབས་མ་བདེཝ་ཐོན་ཡོདཔ་ཨིན་པས། དེ་འབདཝ་ལས་ད་རེས་རྒེད་འོག་གི་དམངས་མི་གིས་སྤྱི་འོག་འདི་གི་ཚོགས་པའི་ངོ་ཚབ་སྦེ་ཡང་ཕྱག་ཞུ་དོ་ཡོདཔ་སྦེ་བཤད་ཅི། ཏེ་ས་ཡིག་ཅིག་རྐྱབ་དགོ་རུང་ཏེ་ཚོགས་པ་ལས་བརྒྱུད་ནི་འགྱོ་ནི་འདི་གིས་ཏེ་གཏམ་དཔེ་ལེ་ཤ་ར་ཐོན་མས་ཟེར་ཞུ་ནི་ལགས། ཏེ་ཚོགས་པ་ཅིག་ཡོད་པ་ཅིན་ཏེ་ང་བཅས་ལས་སྣེ་འདི་ཚུ་ག་ཅི་ར་ཨིན་རུང་ཏེ་ཚོགས་པ་ལུ་བསྟུན་གྲོས་འབད་ཏེ་ཚོགས་པ་གི་སྙན་ཞུ་ཅིག་མར་རྒེད་འོག་ལུ་བསྐྱལ་ཏེ་འབད་འབད་ཏེ་འབད་བ་ཅིན་ཏེ་སྟབས་མ་བདེཝ་མི་ཐོན་ནི་མས་ཟེར། ཏེ་ཚོགས་པ་མེད་པའི་སྒང་ལས་ཏེ་ད་བསྟུན་གྲོས་ཅིག་ཡང་འབད་ནི་གི་ས་གོ་མེད་པར་ཏེ་ལཱ་བཏང་སྟེ་ཡོད་ཟེར་ཞུ་ནི། སྤང་ཐང་སྤྱི་འོག་འཆར་གཞི་གོང་འཕེལ་ག་ལས་ཨ་ལོ་ཁྱུ་བ་ནི། སྤང་ཐང་སྤྱི་འོག་ནང་ལུ་སོ་ནམ་གྱི་ཞིང་ལམ་སེལ་མི་དང་གཅིག་ཁར་གཞན་མི་གོང་འཕེལ་གྱི་ལཱ་ལེ་ཤ་ར་འབད་དོ་ཡོད་རུང་ཚོགས་པ་མེད་པའི་སྒང་ལས་ལཱ་ཚུ་དུས་ཚོད་དང་འཁྲིལ་ཏེ་མནོ་མནོ་ས་འབད་མི་ཚུགས་པས། ཏེ་ལཱ་དུས་ཚོད་ཁར་སྒྲུབ་མ་ཚུགས་པའི་སྒང་ལས་ང་བཅས་མི་སེར་ཚུ་ལུ་ཐོ་ཕོགཔ་མས། ཚིང་ཅི་ཨ་ནི་ནང་ལུས་པའི་ག་ཨ་ནི་ཉེན་ཁ་ཆེ་ལོ་རང་ལཱ་ཨ་ནི་ཞུ་ལེ་ལགས། ཨིན་རུང་ད་རུང་ར་མི་ངོམ་དག་པ་ཅིག་ཚོགས་པའི་གོ་གནས་ཀྱི་དོན་ལུ་དང་འདོད་བསྐྱེད་མི་ཡོདཔ་ལས་རྒེད་འོག་གིས་འབྲུག་གི་བཙག་འཐུ་ལྷན་ཚོགས་ལུ་བཙག་འཐུ་འགོ་འདྲེན་འཐབ་དགོ་པའི་ཞུ་བ་འབད་ནུག། དེ་འབདཝ་ལས་ད་རེས་རྒེད་འོག་གི་བཙག་འཐུ་ལྷན་ཚོགས་ཀྱི་ལན་གསལ་ལུ་སྒུག་དོ་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། བྷུ་ཊཱན་ཨི་སུ་ཛུ་མོ་ཊརསི་གིས་དམིགས་བསལ་སྦེ་ར་ཌི་མེགསི་ཕེ་ལེཊ་ཊེཀ་སིང་གཱལ་ཀེབ་ལུ་གོང་ཚད་མར་ཕབ་ཀྱི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། དེ་འབདཝ་ལས་སྣུམ་འཁོར་འདི་ལག་ལེན་འཐབ་སྟེ་ཁྱོད་རའི་ཚོང་འབྲེལ་ཡར་སྤེལ་བཏང་ནི་དང་སྟབས་བདེ་ཐབས་ཀྱི་དོན་ལུ་ཞབས་ཏོག་ལེན་གནང་། སྣུམ་འཁོར་འདི་ལུ་དངུལ་ཀྲམ་55000་དེ་ཅིག་མར་ཕབ་སྦེ་བྱིནམ་ད་དེའི་གོང་ཚད་84455་དེ་ཅིག་ལུ་ལྷོདཔ་ཨིནམ་ལས་ག་ར་གིས་ཞབས་ཏོག་ལེན་གནང་། ཨི་སུ་ཛུ་ཧའི་ལེན་ཌར་2WD་གསརཔ་འདི་གི་ཁྱད་ཆོས་ཚུ་མ་འདྲཝ་སྦེ་ར་ཡོད། འདི་ནང་ལུ་BS6 V Cross ཨིན་ཇིན་ཡོདཔ་ལས་ཤུགས་ཚད་ཅན་ཨིནམ་མ་ཚད་ABS སིསི་ཊེམ་ཨེར་བེག་སེན་ཊྲལ་ལོག་སིསི་ཊེམ་སེན་སར་དང་སྦྲགས་ཏེ་རེར་བམ་པར་དེ་ལས་ཝིལ་ཀ་བར་ཚུ་ལས་བརྟེན་སྟབས་བདེ་ཏོག་ཏོ་སྦེ་ཡོདཔ་ཨིན། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་17980569་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com་གི་ཐོག་ལས་འབྲེལ་བ་འཐབ་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10་ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་1792222་178444444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968་ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54་དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་ 11་དེ་ཅིག་སྤྱི་ཟླ་9་པའི་སྤྱི་ཚེས་6་ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་མཇལ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7་པའི་29་ལས་འགོ་བཙུགས་ཉིནམ་10་གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600་གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་7གྱི་གནས་ཚུལ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཀྱི་བདུན་ཕྲག་ནང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་དོན་ལུ་ཐབས་ཤེས་ཁག་དགུ་གསལ་བསྒྲགས་འབད་ནུག། ད་རེས་ནངས་པ་སློབ་དཔོན་དགོངསམ་ཞུ་འགྱོ་མི་འདི་གིས་སློབ་ཕྲུག་ཚུ་གི་ཕམ་ཆ་ཁྱབ་ཨ་ལུ་ལུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། ད་རེས་ཀྱི་བདུན་ཕྲག་ནང་ལུ་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་ཐབས་ཤེས་ལེ་ཤ་ཅིག་བཏོན་ཏེ་ཡོད་མི་གི་གྲས་ལས་གཅིག་འདི་གཞུང་གི་ཡིག་ཚང་ག་ར་ལུ་སྙན་ཞུ་དང་དཔེ་སྐྲུན་འདི་ཚུ་པར་སྐྲུན་མ་འབད་བར་ཞིན་ན་ཡིག་ཚང་ཁོང་ར་གི་ཡོངས་འབྲེལ་འཆར་སྒོ་དང་གློག་རིག་གི་ཐོག་ལས་བཀྲམ་དགོཔ་སྦེ་ཨིན་མས། ཏེ་ལྷན་ཁག་གིས་ཟད་འགྲོ་མར་ཕབ་ཀྱི་དོན་ལུ་ཐབས་ཤེས་ཁག་དགུ་གསལ་བསྒྲགས་འབད་ནུག། ད་ལས་ཕར་ཡིག་ཚང་བཀའ་རྒྱ་དང་གསལ་བསྒྲགས་དེ་ལས་ཁྱབ་བསྒྲགས་ཚུ་ག་ར་ཡོངས་འབྲེལ་དང་གློག་རིག་དེ་ལས་མི་སྡེ་བརྡ་བརྒྱུད་ཚུ་ནང་སྦེ་བཀྲམ་ནི་ཨིན་མས། དེ་གུ་ཡིག་ཚང་ཚུ་ནང་པར་སྐྲུན་གྱི་འཕྲུལ་ཆས་ཚུ་ཡང་མི་རེ་ལུ་འཕྲུལ་ཆས་རེ་རེ་མེན་པར་བསྡོམས་ཏེ་སྦེ་གཡོག་བཀོལ་དགོ་ནི་ཨིན་མས། དེ་བཟུམ་སྦེ་ཅ་ཆས་གཞན་གུར་དང་ཉལ་སའི་སི་ལི་པིང་བེག་དེ་ལས་སྒ་བཅའ་ནིའི་ཅ་ཆས་ཚུ་མ་དངུལ་ག་ཏེ་ལས་ར་ཨིན་རུང་ཉོ་མ་ཆོགཔ་སྦེ་ཨིན་མས། དེ་ལས་ཐབས་ཤེས་གཅིག་འདི་གཞུང་གིས་ཟད་འགྲོ་བཏང་སྟེ་ཕྱི་རྒྱལ་ལུ་ཤེས་ཡོན་ལྟ་སྐོར་དང་ཞལ་འཛོམས་སྦྱོང་བརྡར་ཚུ་ནང་འགྱོ་མི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཡོད་མི་གཞུང་ཕྱོགས་དང་ཕྱོགས་མང་གི་ཞལ་འཛོམས་མ་གཏོགས་གཞན་ག་ར་བཀག་ནི་སྦེ་ཨིན་མས། གསལ་བསྒྲགས་དང་འཁྲིལཝ་ད་ལས་སྡེ་ཚུ་གིས་ཞལ་འཛོམས་དེ་ཚུ་ནང་ཁོང་གི་ཧོངས་ལས་སྦེ་ཕྱི་རྒྱལ་ལུ་ཡོད་པའི་སྐུ་ཚབ་ཡིག་ཚང་ནང་གི་འགོ་དཔོན་ཚུ་གཏང་དགོ་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སྦྱོང་བརྡར་དང་ཞལ་འཛོམས་ཚུ་ནང་ཡང་ཟིན་འཕྲོ་ག་དེ་དྲག་དྲག་མར་ཕབ་འབད་དགོ་ནི་ཨིནམ་མ་ཚད་ལས་སྡེ་ཚུ་གིས་ཞལ་འཛོམས་ཚུ་ཡོངས་འབྲེལ་གྱི་ཐོག་ལས་འབད་ནི་ལུ་སེམས་ཤུགས་བྱིན་དགོ་ཟེར་ཨིན་མས། དེ་ལས་ནང་འཁོད་ཀྱི་ཞལ་འཛོམས་ཚུ་ཚོགས་པའི་སྐབས་ཉིན་མའི་ལྟོ་དང་ཇ་བྱིན་ནི་ཚུ་ཡང་བཀག་ནི་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ནང་ཡང་ཟིན་འཕྲོ་མར་ཕབ་འབད་ཞིནམ་ལས་ཡོངས་འབྲེལ་གྱི་མཐུན་རྐྱེན་ཚུ་ལག་ལེན་འཐབ་དགོ་ནི་ཨིན་མས། ད་རུང་ད་ལས་ཕར་ཡིག་ཚང་ཚུ་གིས་རིག་རྩལ་དང་ཚོང་ལཱ་གོང་འཕེལ་གྱི་ལས་རིམ་ཚུ་ནང་མི་ལེ་ཤ་འོང་བཅུག་ནི་གི་དོན་ལས་དངུལ་རྐྱང་གི་གསོལ་རས་ཚུ་ཡང་བྱིན་མི་ཆོག་ནི་ཨིན་མས། དེ་གུ་གཞུང་གིས་སྣུམ་འཁོར་བཅོ་ཁ་རྐྱབ་ནི་ནང་ཟིན་འཕྲོ་མར་ཕབ་འབད་ནིའི་དོན་ལས་སྣུམ་འཁོར་ལོག་རྩིས་སྤྲོད་ཡོད་མི་ཚུ་དེ་འཕྲོ་ལས་ར་རིན་བསྡུར་འབད་ནི་ཨིན་མས། ཏེ་ལས་སྡེ་ཁག་གི་འགོ་དཔོན་ཚུ་གིས་མ་དངུལ་ག་ཏེ་ལས་ར་ཨིན་རུང་རང་གི་ཡིག་ཚང་ནང་གི་འགོ་དཔོན་ཚུ་ལུ་གློག་རིག་ལེབ་ཊོབ་དང་ཌེསཀ་ཊོབ་ཚུ་ལེ་ཤ་སྦེ་མེདཔ་ཨིནམ་ཏན་ཏན་བཟོ་དགོཔ་སྦེ་ཨིན་མས། ཐབས་ཤེས་དེ་ཚུ་གིས་རྒྱུན་སྐྱོང་གི་ཟད་འགྲོ་འདི་མར་ཕབ་འབད་ཚུགས་པའི་རེ་བ་ཡོདཔ་ད་ད་རེས་ཀྱི་རྩིས་ལོ་ནང་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་75 འབད་ས་ལས་རྒྱུན་སྐྱོང་གི་ཟད་འགྲོ་དངུལ་ཀྲམ་ཐེར་འབུམ་36གུ་ཕོག་ཚོད་དཔག་སྟེ་འབད་འདུག། ལྷན་ཁག་གི་གསལ་བསྒྲགས་དང་འཁྲིལ་བ་ཅིན་སྤྱི་ཟླ་འདི་གི་སྤྱི་ཚེས་1ལུ་བཏོན་ཡོད་མི་གསལ་བསྒྲགས་འདི་ད་ལས་ཕར་བསྐྱར་ཞིབ་དང་ཡང་ཅིན་ཆ་མེད་མ་བཏང་ཚུན་ཚོད་ལག་ལེན་འཐབ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་གྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཕྱགས་སྙིགས་ཀྱི་སྟབས་མ་བདེཝ་འདི་འཕྲོ་མཐུད་དེ་ར་ཐོན་ནི་དེ་གིས་གཞུང་གི་ཁ་ཐུག་ལས་འབད་རུང་མི་ཚུ་བརྩིས་ཏེ་འབྲེལ་བ་ཡོད་མི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་ར་འདུག། ཏེ་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་དགོ་པ་ཅིན་ཁག་ཆེ་ཤོས་ཅིག་འདི་ཕྱགས་སྙིགས་མར་ཕབ་འབད་ནི་དང་དེ་གི་ནང་དོན་གཉིས་ལས་མི་ཚུ་གིས་རང་ལས་ཐོན་མི་ཕྱགས་སྙིགས་དེ་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་ནི་འདི་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་ཕྱགས་སྙིགས་སྣང་མེད་སྦེ་བཞག་མི་ལུ་ལྟ་བཤལ་ལམ་སྟོན་པ་ཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་ཚུ་བདག་འཛིན་འཐབ་དགོ་པའི་གི་སྐོར་ལས་གོ་བ་བརྡ་སྤྲོད་འབད་བར་སོང་ནུག། ཏེ་སྐྱེས་ལོ་45ལང་མི་མགོན་པོ་གིས་ཟླཝ་གསུམ་གྱི་རིང་ལུ་ཕྱགས་སྙིགས་བདག་འཛིན་འཐབ་དགོ་པའི་གི་གོ་བརྡ་སྤྲོད་ཚར་བའི་གི་ཤུལ་ལུ་ཐིམ་ཕུག་ལུ་ལོག་ལྷོད་དེ་འབད་འདུག། མགོན་པོ་ཁོ་ར་ཀྲོང་གསར་ལས་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ལྟ་བཤལཔ་ལམ་སྟོན་སྦེ་ཕྱག་ཞུ་ནུག། ཨ་ལུ་བཞི་གི་ཨ་པ་ཨིན་མི་མགོན་པོ་གིས་སླབ་མི་ནང་ཁོ་རའི་རེ་བ་འདི་རྒྱལ་ཁབ་ནང་ཕྱགས་སྙིགས་མ་པ་ལས་ར་མེདཔ་སྦེ་བཞག་ནི་ནང་གོ་བརྡ་སྤྲོད་ནི་འདི་ཨིན་མས། ཏེ་ཁོ་གིས་དེ་སྦེ་རྒྱལ་ཁབ་ནང་ལུ་གཙང་སྦྲ་དང་ལྡནམ་སྦེ་བཞག་ནི་འདི་ཡང་མི་དབང་རྒྱལ་བཙུན་མཆོག་ལས་སེམས་ཤུགས་ཐོབ་ཅི་ཟེར་ཨིན་མས། ཏེ་ཉིནམ་གཅིག་བ་ཉིནམ་གཅིག་མངམ་འགྱོཝ་མས། ཕྱགས་སྙིགས་ཨ་ནཱ་ལས་ང་གིས་ཕྱགས་སྙིགས་མངམ་མངམ་སྦེ་འཐུ་སྟེ་སྔོན་མ་འདི་ད་པབ་ལིག་གདོང་ཁར་མ་ཐོནམ་ལགས། ཨ་སྐབས་ས་ཅིག་ཕྱགས་སྙིགས་འཐུ་མི་གིས་ཁ་ཡ་བཏངམ་མས་པ། ཨ་ནཱ་ལས་2019ལུ་འགོ་བཙུགས་མི་འདི་ཨ་ནི་ལགས། ང་ས་ཅིག་ཧོ་ཊེལ་ཅིག་ནང་འགྱོཝ་ད་ལུ་ཏེ་ཨ་ནི་ཊི་ཝི་བལྟ་འབདཝ་ད་ལུ་ང་བཅས་རྒྱལ་མཚན་དང་རྡོ་རྗེ་སློབ་དཔོན་བཟུམ་ཅིག་འདུག། ཨ་ནི་ཁོང་ཊི་ཝི་ནང་མཇལ་ཏེ་པ་ལགས། མཇལཝ་ད་ཨ་ཞེ་རིན་པོ་ཆེ་མོ་ར་གིས་རུང་ཕྱགས་སྙིགས་འཐུ་སྟེ་ཨ་ནཱ་ལས་འགོ་བཙུགས་ང་པབ་ལིག་ཐོན་པ་ལགས། ད་རུང་ཨ་ཞེ་རིན་པོ་ཆེ་གིས་དེ་འབདན་ང་བཅས་འདི་ག་ཅི་འབད་ཟེར་ཨ་ནཱ་ལས་ངོ་ས་ནི་བཞག་ཡི་ལགས། མགོན་པོ་ཁོ་ར་གཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་གི་ལས་རིམ་འདི་ཡང་དུས་ཅི་སྤྱི་ཟླ་དྲུག་པའི་ནང་ལྷུན་རྩེ་དུང་དཀར་ལས་སྦེ་འགོ་བཙུགས་ནུག། ཨིན་རུང་གོ་བརྡའི་ལས་རིམ་འགོ་བཙུགས་ཏེ་ཉིནམ་དག་པ་ཅིག་གི་རྒྱབ་ལས་ར་ཁོ་ར་ཞག་ཉལ་ས་མ་ཐོབ་པའི་སྟབས་མ་བདེཝ་ཚུ་ཐོན་ཡི་ཟེར་བཤད་ཅི། ཡར་མར་ལམ་འགྱོ་ཡར་མར་འབདཝ་ད་ལུ་གནམ་མེད་ས་མེད་ཨ་ནི་བྱུང་ཡི་ལགས། བྱུང་སྟེ་སྐབས་ས་ཅིག་འདི་ཡར་ཕྱི་རུ་ཞག་ཉལ་ནི་གི་སྨོ་ལགས། ཨ་ནི་བཟུམ་སྦེ་སྐབས་སུ་རུང་ཡང་ཁྱིམ་ནང་སྡོད་མ་ཚུགས། ཡར་མར་འབདཝ་ད་ག་རི་ནང་ལུ་དྲོ་པ་འགོ་བཙུགསཔ་ཅིག་ད་ང་ལམ་འགྱོ་བས་ལགས། ལམ་འགྱོ་ཕྱི་རུ་བ་ཛར་ལྔ་གུ་སི་ཊོབ་འབད་སྦེ་ཨ་ནཱ་ལས་ལོག་འོང་སྦེ་ག་རི་ལིཕ་ལེན་སྦེ་མར་འགྱོ་སྦེ་ཏེ་ད་འབདཝ་ད་ལུ་ཨ་ཙི་ཅིག་ཆརཔ་དང་པེབ་ནང་ཨ་ཙི་ཅིག་ཨ་ནི་ཁ་གིས་ལུ་ཐོན་ཡི་ལགས། ཏེ་ལ་ལུ་གིས་ཏེ་ཨ་ཙི་ཅིག་50%དེ་ཅིག་གིས་ཨ་ནི་འདོད་པ་ལགས། ཝའི་ཨ་ནི་མི་ཆོས་ལུགས་ཅིག་མས་ཟེར། ག་ཅི་འབད་ཡོད་ན་ཟེར། ཨ་ནི་བཟུམ་འབད་མི་འདུག་ལགས། ཨ་ནི་བཟུམ་སླབ་མི་ཅིག་འདུག། ཏེ་མགོན་པོ་ཁོ་ར་ལྟ་བཤལ་ལམ་སྟོན་པ་ཅིག་འབདཝ་ལས་འདི་དང་བསྟུན་ཁོ་རའི་དང་འདོད་ཡང་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ཨིན་མས། ད་རུང་ཁོ་གིས་འབྲུག་མི་ཚུ་གཟུགས་ཁར་གི་ཏེ་གོ་གྱོན་ལག་གི་མི་གིས་ཏེ་ཕྱགས་སྙིགས་འཐུ་འཐུཝ་ཟེར་ཨ་ནི་གི་གོ་གྱོན་ཏེ་ར་འབད་ལགས། ཁོ་གིས་ལམ་དང་ཕྱགས་སྙིགས་ཀྱི་གོ་བརྡ་སྤྲོད་མི་དང་གཅིག་ཁར་ཉིནམ་གཅིག་ནང་ལུ་ཉུང་ཤོས་ར་ཀི་ལོ་མི་ཊར་18དེ་ཅིག་རྐང་སྟོང་སྦེ་འགྱོ་སྟེ་ཕྱགས་སྙིགས་བཀོ་བཞག་མི་ཚུ་འཐུ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཕྱགས་སྙིགས་ཀྱི་ཞིབ་འཇུག་འབད་མི་དང་འཁྲིལཝ་ད་རྒྱལ་ཁབ་ནང་འཁོད་ལས་ཉིནམ་རེ་ནང་ཕྱགས་སྙིགས་ཀེ་ཇི་172,000ལྷགཔ་ཅིག་ཐོན་དོ་ཡོདཔ་ཨིན་མས། འདི་འབད་ནི་འདི་གིས་འབྲུག་མི་མང་ཤོས་ཅིག་གིས་ར་ཁོ་བཟུམ་སྦེ་མནོ་བསམ་དེ་སྦེ་བཏང་སྟེ་ཕྱགས་སྙིགས་བདག་འཛིན་འཐབ་ནི་ནང་དང་འདོད་བསྐྱེད་ད་པ་ཅིན་རྒྱལ་ཁབ་ནང་ཕྱགས་སྙིགས་འདི་མར་ཕབ་འབད་མ་ཚུགསཔ་མི་འོང་ནི་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ལོ་ནམ་ཤར་སློབ་དཔོན་ཚུ་དགོངསམ་ཞུ་འགྱོ་མི་དེ་གིས་ཤེས་རིག་ལྷན་ཁག་གིས་ལཱ་ཁག་སྦེ་སློབ་དཔོན་ཚབ་བཙུགས་དགོཔ་ཐོན་ཏེ་འབད་འདུག། ཏེ་ཨིན་རུང་སློབ་དཔོན་དེ་སྦེ་དགོངསམ་ཞུ་འགྱོ་མི་དེ་གིས་ཚ་གྱང་ཆེ་ཤོས་ཅིག་འདི་སློབ་ཕྲུག་ཚུ་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་ནང་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་གྱི་གནས་སྟངས་འདི་གཞལམ་སྒང་ཀྲོང་རྒེད་འོག་གི་ཚང་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་ཐོན་ཏེ་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་རྒྱ་སྐྱེད་སློབ་གྲྭ་དེ་ནང་ལས་སློབ་དཔོན་གཉིས་དགོངསམ་ཞུ་སྟེ་འབད་འདུག། ཏེ་དེ་གིས་སྦེ་སློབ་གྲྭ་དེ་ནང་གི་སློབ་ཕྲུག་གི་ཕམ་དེ་ཚུ་ཁོང་རའི་ཨ་ལུ་ཚུ་ལུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་ཨིན་མས། ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་སློབ་ཕྲུག་16དང་གཅིག་ཁར་སློབ་དཔོན་གསུམ་ཡོད་རུང་སློབ་དཔོན་གཉིས་དགོངསམ་ཞུ་བའི་ཤུལ་ད་རེས་ཁག་འབག་གི་སློབ་དཔོན་གཅིག་ལས་བརྒལ་མེདཔ་ཨིན་མས། ཁག་འབག་གི་སློབ་དཔོན་འདི་ཡང་སློབ་དཔོན་གཉིསཔ་འདི་ཕྱིའི་རྒྱལ་ཁབ་ནང་དཔེ་ཆ་ལྷབ་པར་འགྱོ་ནི་སྦེ་དགོངསམ་ཞུ་བའི་ཤུལ་དུས་ཅི་སྤྱི་ཟླ་དྲུག་པའི་ནང་བཙུགས་ནུག། ཨིན་རུང་ཁག་འབག་གི་སློབ་དཔོན་འདི་ལུ་ཧེ་མ་ལས་དཔེ་ཆ་སྟོན་ཡོད་པའི་ཉམས་མྱོང་ཚུ་མེདཔ་ལས་ཕམ་ལ་ལུ་ཅིག་ཁོང་གི་ཨ་ལུ་ཚུ་ཡོན་ཏན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ཏེ་ཁོང་ཕམ་ཆ་ཁྱབ་ཀྱིས་སླབ་མིའི་ནང་ཤེས་རིག་ལྷན་ཁག་གིས་སློབ་དཔོན་ཚུ་ལོ་ཕྱེད་ལས་དགོངསམ་ཞུ་ནི་འདི་མ་ལྕོགས་སྦེ་བཟོ་དགོཔ་འདུག་ཟེར་ཨིན་མས། དེ་གིས་སྦེ་སློབ་གྲྭ་ནང་སློབ་དཔོན་ལངམ་སྦེ་མེད་པའི་སྒང་ལས་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ནི་ནང་ཐོ་ཕོག་ནི་མས་ཟེར་བཤད་ཅི། སི་ཀུལ་ནང་ལུ་ཏེ་སློབ་དཔོན་གྱི་དཀའ་ངལ་ཅིག། ཏེ་སློབ་དཔོན་ནཱ་ད་ལྟོ་གསརཔ་ཅིག་མི་འདི་མི་འདི་ཁག་འབག་གི་སློབ་དཔོན་ཅིག་སྦེ། དེ་ལས་ཏེ་ང་བཅས་ནཱ་སློབ་དཔོན་ཉམས་མྱོང་ཅིག་ཅན་ཅིག་སློབ་དཔོན་ཕར་སྦྱོང་བརྡར་གནང་མི་སློབ་དཔོན་མེད་པར་སྦེ་ཏེ་ནཱ་ང་བཅས་ནཱ་མི་སེར་ལུ་ཏེ་ཨ་ལུ་ཚུ་ལུ་ཡོན་ཏན་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་ང་ར་གིས་དེ་སྦེ་མཇལ་དོ་ཟེར་ཞུ་དོ་ལགས། ད་ཧེ་མ་བཟུམ་སྦེ་ཨ་ལུ་ཚུ་གིས་དཔེ་ཆ་ཤེས་མི་ཚུགས་ཟེར་ཞུ་དོ་ལགས། ད་སློབ་དཔོན་ཅིག་དགོ་ར་དགོ་ཟེར་ལགས། ཨིན་ཅི་མིན་ཅི་གནང་ཐབས་ཅིག་ཡོད་པ་ཅིན་ཤེས་རིག་ལྷན་ཁག་ཁ་ཐུག་ལས་གནང་ཐབས་ཅིག་ཡོད་པ་ཅིན་ད་ད་རེས་ནངས་པ་ར་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ལོ་ཕྱེད་ཀ་ལས་ཐོན་འགྱོ་སྒང་ལས་འདི་ང་བཅས་ནཱ་ཨ་ལུ་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས། སི་ཀུལ་མཇུག་བསྡུ་ཞིནམ་དེ་ལས་ཐོན་འགྱོ་བ་ཅིན་འདི་ལེགས་ཤོམ་ཅིག་མས་ལགས། ཡང་འགོ་མ་བཙུགས་པའི་ཧེ་མ་ལས་ཨ་ནི་ཐོན་འགྱོ་བ་ཅིན་ལེགས་ཤོམ་ཅིག་མས་ལགས། སྟབས་མ་བདེཝ་འདི་གནམ་མེད་ས་མེད་ཐོནམ་མས། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སླབ་མིའི་ནང་ད་ལྟོ་ཁག་འབག་གི་སློབ་དཔོན་བཏང་མི་འདི་གནས་སྐབས་ཅིག་གི་ཐབས་ལམ་ཨིན་རུང་ཉེ་འདབས་ཀྱི་རྒྱ་སྐྱེད་སློབ་གྲྭ་ཅིག་ནང་ལས་གཏན་འཇགས་ཀྱི་སློབ་དཔོན་ཅིག་གནས་སོར་བཏང་ནི་སྦེ་ཡོད་ཟེར་ཨིན་མས། It's not very easy to send replacement for those teachers. ལོ་ཕྱེད་ཀ་ལས་སློབ་དཔོན་དགོངསམ་ཞུ་འགྱོ་མི་ཚུ་གི་དོན་ལུ་སློབ་དཔོན་ཚབ་བཏང་ནི་འདི་ལཱ་ཁག་འདུག། སློབ་དཔོན་མ་ལང་པའི་སྒང་ལས་ཤེས་རིག་གི་སྤུས་ཚད་ལུ་ཐོ་ཕོག་དོ་ཡོདཔ་མ་ཚད་ཕམ་ཚུ་ལུ་སློབ་གྲྭ་ཆུང་བ་ཆུང་ཀུ་ཚུ་ཉེ་འདབས་ཀྱི་སློབ་གྲྭ་སྦོམ་མཐུན་རྐྱེན་ཡོད་མི་ཚུ་དང་གཅིག་ཁར་བསྡབ་ནི་སླབ་མི་འདི་ཡང་ཧེང་སྐལ་ར་ལཱ་ཁག་བཏངམ་མས། Relegating the smaller primary schools to the nearby bigger schools. ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་འདི་སྤྱི་ལོ་2004ལུ་སློབ་ཕྲུག་100ལྷགཔ་ཅིག་ཡོདཔ་ལས་སློབ་གྲྭ་ཆུང་བ་སྦེ་གཞི་བཙུགས་འབད་ནུག། ཨིན་རུང་ལོ་རེ་ཅིག་ར་སློབ་གྲྭ་ནང་ཨ་ལུ་འཛུལ་མི་འདི་མར་ཕབ་སོང་སྟེ་ཡོདཔ་ལས་སློབ་གྲྭ་འདི་སྤྱི་ལོ་2013ལུ་རྒྱ་སྐྱེད་སློབ་གྲྭ་སྦེ་བཟོ་ཡོདཔ་ཨིན་མས། ཏེ་རྫོང་ཁག་ཤེས་རིག་ལས་ཚན་དང་འཁྲིལཝ་ད་དུས་ཅི་རྫོང་ཁག་འདི་ནང་ལས་སློབ་དཔོན་གསུམ་དགོངསམ་ཞུ་ཡོད་པའི་ཁར་སློབ་དཔོན་གཉིས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། གཞལམ་སྒང་རྫོང་ཁག་ནང་ལུ་རྒྱ་སྐྱེད་སློབ་གྲྭ་10ཐམ་རྩིས་ཏེ་བསྡོམས་ཀྱིས་སློབ་གྲྭ་30འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་མཁས་མཆོག་ཚུ་གིས་ད་རུང་ར་ཡུཀ་རེན་ལུ་ཡོད་པའི་རྡུལ་ཕྲན་འཕྲུལ་ཁང་ནང་ལུ་གློག་མེ་མེད་པར་ཡོདཔ་སྦེ་བཤད་ཅི། དེ་བཟུམ་སྦེ་རྒྱལ་སྤྱིའི་རྡུལ་ཕྲན་ནུས་ཤུགས་ལས་སྡེ་གིས་ཡང་ད་རེས་འཕྲུལ་ཁང་དེ་ནང་ལུ་རྡུལ་ཕྲན་འཕྲུལ་ཆས་དྲུག་ཡོད་ས་ལས་གློག་མེ་བསལ་བཞག་མི་དེ་ནང་ལས་གཅིག་རྐྱངམ་གཅིག་གཡོག་བཀོལ་ཏེ་སྦེ་འདུག་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་འཕྲུལ་ཁང་དེ་གི་སྦོ་ལོགས་ཁ་ལས་ཕར་རྫས་བམ་བཀལ་ཏེ་ར་ཡོད་རུང་ར་ཤི་ཡ་དང་ཡུཀ་རེན་རྒྱལ་ཁབ་གཉིས་ཀྱིས་དེ་སྦེ་འགལ་འཛོལ་བཀལ་མི་དེ་གཅིག་གིས་གཅིག་ལུ་ཁག་ཉེས་བཀལ་ཏེ་སྦེ་འདུག། རྒྱལ་སྤྱིའི་རྡུལ་ཕྲན་ནུས་ཤུགས་ལས་སྡེ་ནང་ལས་རྡུལ་ཕྲན་ལྟ་རྟོག་འབད་མི་ཚུ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ནང་གཟའ་པ་སངས་ཀྱི་ཚེ་ལྷོད་ནུག། ཏེ་རྡུལ་ཕྲན་ལས་སྡེའི་འགོ་འཛིན་གྱིས་སླབ་མིའི་ནང་རྡུལ་ཕྲན་འཕྲུལ་ཁང་ནང་ལྟ་རྟོག་འབད་བའི་སྐབས་ལམ་ལུགས་ལས་འགལ་བའི་ལཱ་ལེ་ཤ་ཅིག་ར་འབད་ནུག་ཟེར་བཤད་ཅི། ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ཡུ་རོབ་ལུ་རྡུལ་ཕྲན་གྱི་འཕྲུལ་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་འདི་ར་ཤི་ཡ་གི་དབང་སྟེ་ར་ཡོད་རུང་འཕྲུལ་ཁང་འདི་ནང་ལཱ་ཚུ་ཡུཀ་རེན་གྱི་མི་ཚུ་གིས་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ར་ཤི་ཡ་གི་འཕྲུལ་ཁང་འདི་ནང་ལུ་འགོ་དཔོན་ཅིག་བསྐོས་ཡོད་མི་འདི་གིས་སླབ་མིའི་ནང་ད་རེས་འཕྲུལ་ཁང་ནང་གློག་མེ་མེད་མི་འདི་ཡང་རྫས་བམ་ཚུ་བཀལ་མི་འདི་གིས་འཕྲུལ་རིག་གི་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་ར་ཤི་ཡ་གི་སྲུང་སྐྱོབ་ལྷན་ཁག་གིས་སླབ་མིའི་ནང་གཟའ་སྤེནམ་གི་ཚེ་ཡུཀ་རེན་གྱི་དམག་མི་ཚུ་གིས་འཕྲུལ་ཁང་འདི་ལོག་སྟེ་ར་འཕྱོག་ནི་སྦེ་དཔའ་བཅམ་ནུག་ཟེར་བཤད་ཅི། ཨིན་རུང་བརྡ་བརྒྱུད་ཚུ་གིས་དེ་སྦེ་དཔའ་བཅམ་ཡོདཔ་སྦེ་ཁག་ཉེས་བཀལ་མི་འདི་གུ་ར་ཁུངས་གསལ་རི་རི་སྦེ་བཀལ་མ་ཚུགས་པས་ཟེར་ཨིན་མས། ཏེ་ར་ཤི་ཡ་དང་ཡུཀ་རེན་གྱི་བར་ན་དམག་འདི་ཡང་དུས་ཅི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཏེ་ཡོད་རུང་ད་ལྟོ་ཡང་དམག་འདི་མཇུག་བསྡུ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། ད་རེས་ཀྱི་བདུན་ཕྲག་ནང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་དོན་ལུ་ཐབས་ཤེས་ཁག་དགུ་གསལ་བསྒྲགས་འབད་ནུག། ད་རེས་ནངས་པ་སློབ་དཔོན་དགོངསམ་ཞུ་འགྱོ་མི་འདི་གིས་སློབ་ཕྲུག་གི་ཕམ་ཆ་ཁྱབ་ཨ་ལུ་ཚུ་ལུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དུ་ཞུ་བ་ཅིན་ནངས་པ་རང་ཟླ་7པའི་ཚེས་9ཆད་པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་དང་ཉིནམ་དེ་ཁར་ལུ་ཀླུ་ཐེབས་ཡང་ཡོདཔ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་ཉིནམ་དེ་ཁར་ལུ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དེ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བྷུ་ཊཱན་ཨི་སུ་ཛུ་མོ་ཊརསི་གིས་དམིགས་བསལ་སྦེ་ར་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེབ་ལུ་གོང་ཚད་མར་ཕབ་ཀྱི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། དེ་འབདཝ་ལས་སྣུམ་འཁོར་འདི་ལག་ལེན་འཐབ་སྟེ་ཁྱོད་རའི་ཚོང་འབྲེལ་ཡར་སྤེལ་བཏང་ནི་དང་སྟབས་བདེ་ཐབས་ཀྱི་དོན་ལུ་ཞབས་ཏོག་ལེན་གནང་། སྣུམ་འཁོར་འདི་ལུ་དངུལ་ཀྲམ་55,000་དེ་ཅིག་མར་ཕབ་སྦེ་བྱིནམ་ད་དེའི་གོང་ཚད་844,500་དེ་ཅིག་ལུ་ལྷོདཔ་ཨིནམ་ལས་ག་ར་གིས་ཞབས་ཏོག་ལེན་གནང་། ཨི་སུ་ཛུ་ཧའི་ལེན་ཌར་2WD་གསརཔ་འདི་གི་ཁྱད་ཆོས་ཚུ་མ་འདྲཝ་སྦེ་ར་ཡོད། འདི་ནང་ལུ་BS6 V Cross ཨིན་ཇིན་ཡོདཔ་ལས་ཤུགས་ཚད་ཅན་ཨིནམ་མ་ཚད་ABS སིསི་ཊེམ་ཨེར་བེག་སེན་ཊྲལ་ལོག་སིསི་ཊེམ་སེན་སར་དང་སྦྲགས་ཏེ་རིར་བམ་པར་དེ་ལས་ཝིལ་ཀ་བར་ཚུ་ལས་བརྟེན་སྟབས་བདེ་ཏོག་ཏོ་སྦེ་ཡོདཔ་ཨིན། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་17980569་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com་གི་ཐོག་ལས་འབྲེལ་བ་འཐབ་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་1796621784444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11དེ་ཅིག་སྤྱི་ཟླ་9པའི་སྤྱི་ཚེས་6ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལ་མ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལ་མ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མེནམ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་ཅིག་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་ར་ནཱ་ལས་མར་ཏེ་དྲི་བ་དྲིས་ལན་ཅིག་ཕུལ་ནི་ཞུ་ནི། ད་དྲི་བ་དྲིས་ལན་འདི་ཡང་ཏེ་ད་རིས་ང་བཅས་ར་ར་སྒྲ་སྤུན་གསུམ་རང་ལུགས་བཟོ་གྲྭ་ཁང་གི་ཏེ་སྦྱིན་བདག་དང་གཅིག་ཁར་ལུ་སྦེ་ཏེ་དྲིས་ལན་གྱི་ལས་རིམ་འདི་ཕུལ་ནི། ད་འདི་ལས་རིམ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ར་སྒྲ་སྤུན་གསུམ་སྦྱིན་བདག་གི་ཁ་ཐུག་ལས་ཏེ་ཁོ་ར་གིས་ཏེ་ཅི་ལྕོགས་གང་ལྕོགས་སྦེ་ཏེ་ད་ང་བཅས་ན་གཞོན་འདི་ཚུ་ལུ་ཏེ་རང་ལུགས་ཀྱི་ཏེ་གཏམ་ལྷ་བྲིས་མས། དེ་བཟུམ་སྦེ་ར་ཏེ་ང་བཅས་གཞན་པ་ཏྲ་འདྲཝ་ཏེ་སྤྲུལ་སྐུ་ཨ་ནི་ཚུ་ཏེ་ང་བཅས་ན་གཞོན་ཚུ་ལུ་ཏེ་ཁོ་རའི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་ནི་གི་ཐུགས་འདོད་བསྐྱེད་དེ་གིས་སྦེ་ཏེ་འདི་ཚུ་ཏེ་ཁོ་ར་གིས་ལཱ་འགོ་བཙུགས་ཏེ་འདུག། དེ་གིས་མ་དོ་བར་ཏེ་ད་ལས་ཕར་ཏེ་ཁོ་ར་གིས་ཁ་སླབ་འབད་ཞིནམ་ལས་སྦེ་ཁས་བླངས་ཀྱི་ཐོག་ལས་སྦེ་ཏེ་སློབ་གྲྭ་ཁག་ཚུ་ནང་ལས་ཕར་འགྱོ་ཞིནམ་ལས་སྦེ་ཏེ་སློབ་ཕྲུག་ཨ་ལུ་ཚུ་ལུ་ཡང་ཏེ་ཁོ་ར་གིས་ཤེས་མི་གི་ཡོན་ཏན་འདི་ཏེ་ཕར་སྤེལ་ནི་གི་དོན་ལུ་ཏེ་ད་རེས་དབྱངས་ཕྱུག་པོ་སློབ་གྲྭ་དང་གཅིག་ཁར་ལུ་ཏེ་ད་ཁོ་རའི་ཁ་ཐུག་ལས་ལོ་རྒྱུས་སླབ་སྟེ་གིས་སྦེ་ཏེ་སྤྲོ་བ་ཡོད་མི་ཨ་ལུ་ཚུ་ལུ་ཏེ་འདི་ཚུ་སྟོན་བྱིན་ནི་གི་ཏེ་ཁོ་རའི་ཁ་ཐུག་ལས་ད་འདི་ཚུ་ཅིག་ཡང་ཏེ་མགྱོགས་པ་ར་ཏེ་ལས་རིམ་འདི་ཚུ་བརྩམ་དོ་ཟེར་གྱི་ལོ་རྒྱུས་འདི་གོཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་འདི་བཟུམ་གྱི་ཏེ་ང་བཅས་ར་རང་ལུགས་ཀྱི་ཏེ་ད་རེས་ཀྱི་ཏེ་གནས་སྟངས་ཨ་ནི་བཟུམ་ཅིག་ནང་ལས་ཕར་ཏེ་ཁོ་རའི་ཁ་ཐུག་ལས་འདི་བཟུམ་སྤྲོ་བ་བསྐྱེད་མི་འདི་ཏེ་གནད་དོན་ག་ཅི་ལས་བརྟེན་ཏེ་ཨིན་ན། ད་ཨ་ནི་བཟུམ་གྱི་ལས་རིམ་འདི་ཚུ་བརྩམ་འབདཝ་ད་ལུ་དང་པ་ཁོ་ར་ཚོང་འབྲེལ་འཐབ་སྡོད་མི་ཅིག་འབདཝ་ད་ཁོ་ར་ལུ་ཏེ་འདི་གི་ཏེ་གདོང་ལེན་དང་ཏེ་ཁེ་ཕན་ཅིག་ག་ཅི་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་དྲིས་ལན་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་ར་གིས་ཞུ་བ་འབདཝ་བཞིན་དུ་སྦེ་ད་སྦྱིན་བདག་ཁྱོད་རའི་ཁ་ཐུག་ལས་ཏེ་ཞལ་གྱིས་བཞེས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ཏེ་ནཱ་གི་ར་སྒྲ་སྤུན་གསུམ་རང་ལུགས་བཟོ་གྲྭ་ཁང་གི་ཁ་ཐུག་ལས་ད་འདི་ཚུ་ཏེ་ང་བཅས་ར་རང་ལུགས་ཀྱི་བཟོ་གྲྭ་ཟེརཝ་ད་ད་ལྟོ་ང་གིས་ངོ་སྤྲོད་ཐུང་ཀུ་ཅིག་འདི་ཞུ་ཡི། ཨིན་རུང་ཡང་ད་འདི་ཁྱོད་ར་གི་ཁ་ཐུག་ལས་ད་རང་ལུགས་ཀྱི་ག་ཅི་ག་ཅི་ར་བཟོ་དོ་ག་དང་པ་ར་ཨ་ནི་ཅིག་ཏེ་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ད་ཁྱོད་ར་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ར་འབད་དགོཔ་ཡོད་ག་ཨ་ནི་ཅིག་ཏེ་ད་རེས་ངོ་སྤྲོད་ཀྱི་ནང་ལུ་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ད་རེས་ཏེ་ཨ་ནི་བཟུམ་ཅིག་གི་ཏེ་གནས་སྟངས་ཨ་ནི་བཟུམ་ཅིག་ནང་ལྷོད་ཚུགས་མི་འདི་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་སྦེ་ཚེ་དབང་ཁྱོད་ར་གི་བཀའ་དྲིན་ལས་བརྟེན་ཏེ་ཏེ་ང་བཅས་ཨ་ནི་སྦེ་ཏེ་གོ་སྐབས་ཨ་ནེམ་ཅིག་གནང་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་སྦེ་ཚེ་དབང་ཁྱོད་ར་གཉིས་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་འདི་ཏེ་ད་ རང་ལུགས་ཟེརཝ་ད་ལུ་ད་ང་བཅས་ར་མི་གིས་ནཱ་ཏེ་སྦེ་ད་མནོ་བསམ་ཅིག་བཏང་སྦེ་བལྟཝ་ད་ལུ་ཏེ་ག་ཏེ་ལས་ཕར་འགྱོ་སྟེ་འབད་རུང་ལགས་ག་ཏེ་ལས་ཕར་ཏེ་ད་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཐོན་མི་གི་རང་ལུགས་འདི་གི་ལཱ་འདི་ལུ་འདི་ཏེ་གནམ་མེད་ས་མེད་ཅིག་ཡ་མཚནམ་བཟུམ་སྦེ་ར་མཐོངམ་མས་ཟེར་ཞུ་ནི་ཨིན། ཏེ་ད་ཐ་ན་ལུ་ཏེ་ཡིག་ཚང་འདྲཝ་ག་ཅི་གུ་ཅིག་བཟུམ་ཅིག་ནང་ལས་ཕར་ད་ནཱ་བུ་བྱོན་ཏེ་འབད་རུང་མས་ང་བཅས་འགྱོ་སྟེ་འབད་རུང་འདྲ་ལགས། ཏེ་ག་ཅི་ར་འབད་རུང་ཏེ་ད་འདི་ནང་ལུ་འདོད་ཁྲི་ག་ཅི་བཟུམ་ཅིག་འབད་དེ་འབད་རུང་ཏེ་རོགས་མ་ཕྱི་རྒྱལ་ལས་ཀྱི་ཏེ་དེ་ལས་ཨ་ནི་བཟུམ་གྱི་ཏེ་བཟོ་བཀོད་ཏེ་ཕྱི་རྒྱལ་ལས་ཀྱི་ཏེ་བཏུབ་ཙང་ཙ་ར་ཏེ་ཨ་ནི་བཟུམ་མཇལཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ང་རའི་གི་སློབ་སྦྱོང་འདི་འདི་ནང་འབདཝ་ཅིག་སྦེ་ཏེ་དེ་ལས་ང་རའི་གི་ཉམས་མྱོང་ཅིག་ཏེ་འདི་ནང་ལུ་ཡོན་ཏན་འདི་ཡོད་རུང་མེད་རུང་ཏེ་ཨ་ནི་བཟོ་རིག་འདི་ལས་ཀྱི་བརྟེན་བཏུབ་ཅིག་མེད་ནི་འདི་གིས་ཏེ་ད་ང་རའི་གི་རྩིས་ལས་འབད་བ་ཅིན་འདི་ཏེ་ད་ཨ་ནི་བཟོ་རིག་གི་ལཱ་འདི་ཏེ་ཨ་ནི་བཟུམ་སྦེ་ར་བཞག་ད་པ་ཅིན་ཏེ་ཐད་རི་བ་རི་ར་ཡལ་ནི་མས་ལགས། ཏེ་ད་དཔེར་ན་འབད་བ་ཅིན་ད་ང་བཅས་ར་བཟོ་གི་ལཱ་འབད་མི་ཅིག་མས་ལགས། བཟོ་གི་ལཱ་འབད་མི་ཅིག་ཨིན་པ་ཅིན་ད་ད་རེས་ནངས་པ་ཚར་གཅིག་གཟིགས་ཤིག་ལགས། ག་ཏེ་འགྱོ་སྟེ་འབད་རུང་བཟོ་གྲྭ་ཁང་ང་བཅས་ཀྱི་འདི་ག་ཅི་མེན་པས་ལགས། ཏེ་བཟོ་གྲྭ་ཁང་འདི་གུ་ང་བཅས་གུ་གནམ་མེད་ས་མེད་སྦོམ་གྱི་བཟོ་གྲྭ་ཁང་ལེ་ཤ་ཡོད་ལགས། ཨ་ནི་ཚུ་ནང་ཕར་གཟིགས་པ་ཅིན་ལགས། ཏེ་ད་ང་བཅས་རའི་རང་ལུགས་ཀྱི་སྒྲ་དབྱངས་ཀྱི་ཅ་ལ་ཅིག་བཟོ་ཟེར་བ་ཅིན་ཏེ་དཔེ་འབད་བ་ཅིན་ལྕོག་སྒྲོམ་ཅིག་བཟོ་མས། ལྕོག་སྒྲོམ་ཅིག་རིང་ང་ཅིག་ར་ལེགས་ཤོམ་སྦེ་བཀལ་མི་ཚུགས་ལགས། ད་ཨ་ནི་ཚུ་ཡ་མཚན་པའི་རྟགས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་གིས་འབད་བ་ཅིན་ངེ་གི་ཏེ་ས་གོ་འདི་ནང་ལུ་ཨིན་པ་ཅིན་ཏེ་ད་འབད་ནི་ག་ཅི་ཡོད་ཟེར་བ་ཅིན་བཟོ་གི་ལཱ་ཅིག་འདི་ར་ཡོད་ལགས། བཟོ་གི་སྡེ་ཚན་ཅིག་འདི་ར་ཡོད། དེ་ལས་འདི་དང་བསྟུན་ཏེ་སྦེ་ལྷ་སྒྲུབ་ཀྱི་སྡེ་ཚན་ཅིག་འདི་ར་ཡོད། སྤྲུལ་བསྐོ་མི་གི་སྡེ་ཚན་ཅིག་འདི་ར་ཡོད། པ་ཏྲ་བརྐོ་མི་སྡེ་ཚན་ཅིག་འདི་ར་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་གིས་ཨ་ལུ་ཁག་ཨ་ནེམ་ཅིག་བཙུགས་དགོ་མི་འདི་དང་པ་ཅིག་ཨ་ལུ་ཚུ་གི་ཏེ་སྐྱིད་སྡུག་ཅིག་ལཱ་གཡོག་གི་གོ་སྐབས་ཅིག་ཟེར་མནོ་བསམ་བཏང་ཡི་ལགས། དེ་ལས་གཉིས་པ་ཅིག་སོངམ་ད་ལུ་ཏེ་ད་ཨ་ནི་གི་ང་བཅས་ཀྱི་ལཱ་འདི་ཏེ་ཡུདཔ་ཅིག་ལས་ཏེ་ད་འཕྲུལ་ཆས་ཁར་བཀལ་སོང་བཀལ་སོང་བཀལ་སོང་སྦེ་འགྱོ་བའི་སྒང་ལས་ཏེ་ད་ང་བཅས་ཀྱི་ལག་པ་གིས་འབད་ནི་གི་ལཱ་འདི་ཉམས་འགྱོ་ནི་རེད་ཟེར་མནོ་སྦེ་ཏེ་ང་ར་ཚ་གྱང་ཅིག་ཏེ་འབག་སྦེ་ཏེ་དེ་ལས་གནམ་ལོ་2015དེ་ཅིག་ལས་ཏེ་ང་གིས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཏེ་ད་ཡུདཔ་ཅིག་ལཱ་འབད་མི་འབད་དེ་འབད་རུང་མི་གྲངས་24དེ་ཅིག་ཏེ་ང་གིས་ད་ལྟོ་གསོ་སྟེ་གི་སྦེ་ཏེ་བདག་འཛིན་འབད་དེ་ཡོད་ཟེར་དེ་སྦེ་ཞུ་དོ་ལགས། ལགས། ད་འདི་ཚུ་ལཱ་འབད་མི་ཚུ་ད་ཁྱོད་ར་དང་གཅིག་ཁར་ལུ་ག་དེ་སྦེ་ད་ཁོང་ལྟོ་ལོག་རྐྱབ་སྟེ་སྦེ་ཟླ་རིམ་གྱི་དངུལ་ཕོགས་རྐྱབ་སྟེ་གི་སྦེ་འབད་ཡི་ན་ཡང་ཅིན་ད་ཁོང་ར་གི་རིག་རྩལ་ཡོད་མི་འདི་ད་ཁྲིད་དེ་གི་སྦེ་འདི་ད་ཁྲིད་དེ་གི་སྦེ་ད་ཁྱོད་ར་གི་ཁོང་ར་གི་ཐོབ་ཐང་ཐོབ་སྐལ་འདི་ཚུ་བགོ་བཤའ་བཟུམ་ཅིག་སྦེ་ད་ཨ་ནི་སྦེ་ག་དེ་སྦེ་ཡོད་ལགས། འདི་གི་ཐོབ་ཐང་གི་རིམ་པ་འདི་ཚུ་ཁོང་། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ཨ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ག་ཏེ་འཛུལ་ག་ཏེ་ལཱ་འདི་ལཱ་འབད་དེ་འབད་རུང་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟོ་ལོག་གི་ག་ཏེ་འགྱོ་རུང་ར་ཨ་ནི་ག་ར་མས་པ་ལགས། ལྟོ་ལོག་གི་ལཱ་འདི་ག་ར། ཏེ་ཨ་ནི་ནང་འབདཝ་ད་ལྟོ་ལོག་འདི་ནང་འབདཝ་ད་རང་ཡང་ཧེ་མ་འདི་ནང་འབད་དེ་སྡོདཔ་ཨིན་འདི་གིས་ལགས། ད་ལྟོ་ལོག་འདི་ད་ར་ད་ཧེ་མ་མི་ལང་མས་ས། ད་གི་ད་རེས་ཀྱི་གནས་སྟངས་དང་འཁྲིལཝ་ད་ལུ་འདི་ཏེ་མ་ལངམ་འདི་བདེན་བདེན་མས་སྨོ་ཤིག་ལགས། ད་ག་ཅི་འབད་དེ་འབད་རུང་ད་གོང་ཚད་ག་ར་ཡར་འཛེགས་ཡར་སོང་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཏི་རུ་གིས་མི་ལང་མས་མནོ་སྟེ་ཐབས་ཤེས་གནས་སྐབས་ཅིག་དང་པ་ཅིག་འདི་གཉིས་པ་ཅིག་སོངམ་ལུ་ཨ་ལུ་ཚུ་ཁོང་རའི་གི་ལྕོགས་གྲུབ་འདི་རུང་ཁོང་ར་སྟོན་ཚུགས་དགོ་པས་ལགས། ཏེ་ལྟོ་ལོག་ནང་སྦེ་ར་བཞག་ད་པ་ཅིན་ཁོང་གི་ལྕོགས་གྲུབ་འདི་དེ་སྦེ་ར་ཡལ་འགྱོ་ནི་མས་ལགས། ལྕོགས་གྲུབ་ཁ་སྐོང་ཡང་ཧ་མི་ཚུགས་ནི་ཨིན་མི་ཁར་ལུ་ཧེ་མ་གི་ཤེས་མི་འདི་ཏེ་ཨོ་ཏོག་ཏོ་ཅིག་སྦེ་བདག་འཛིན་འབད་མི་ཚུགསཔ་བཟུམ་སྦེ་མཐོངམ་མས་ལགས། ལྟོ་ལོག་འབད་འབད་ནི་དངུལ་ཕོགས་འདི་ཐོབ་སྟེ་དངུལ་ཕོགས་འདི་ལེན་འབད་ཚར་ཞིནམ་ལས་ལགས། ཏེ་ད་ང་གིས་འདི་ཏེ་འཆར་གཞི་འདི་ག་དེ་སྦེ་བཀྲམ་ཅི་ཟེར་བ་ཅིན་ངེ་གི་མ་མི་24ཡོད། མི་24འདི་ག་ར་ང་གིས་ད་ལྟོ་ལྟོ་ལོག་སྦེ་ཕུད་རྡོག་ཅིག་ར་མེད་ལགས། ཟླ་རིམ་གྱི་དངུལ་ཕོགས་སྦེ་མ་པ་ལས་མེད་པས་ལགས། ཏེ་ད་ང་གིས་ད་ལྟོ་ཁོང་ར་གི་ཟླ་རིམ་ལཱ་ག་དེ་ཅིག་ཚུན་ཚོད་གྲུབ་འབྲས་ཐོན་ཡི་ག། ལཱ་ག་དེ་ཅིག་ཚུན་ཚོད་འབད་དེ་ཡི་ག། ཨ་ནི་དང་འཁྲིལ་སྦེ་ང་གིས་དངུལ་ཕོགས་འདི་ཨ་ནི་སྦེ་བྱིན་དོ་བ་ལགས། ད་དཔེ་འབད་བ་ཅིན་བཟོ་བོ་བཟུམ་ཅིག་ལུ་གཞི་བཞག་ད་པ་ཅིན་བཟོ་བོ་འདི་གིས་ཁོ་གིས་ད་རེས་ཀྱི་ཟླཝ་ནང་ལུ་ལཱ་ག་དེ་ཅིག་འབད་ནུག། ཁོ་ར་གིས་ཤུགས་ཚད་ག་དེམ་ཅིག་སྟོན་ནུག་ལགས་ལགས། ཨ་ནེམ་ཅིག་ཤུགས་ཚད་སྟོན་ད་པ་ཅིན་དང་པ་ཅིག་ཤུགས་ཚད་ཨ་ནེམ་ཅིག་སྟོན་ད་པ་ཅིན་ཁོ་རའི་ཟ་ས་ལུ་ཕན་ལགས། གཉིས་པ་ཅིག་ང་བཅས་བཟོ་གྲྭ་ཁང་འདི་ལུ་ཕན་ལགས། ཨ་ནི་འབདཝ་ད་ལུ་ཏེ་ཁོང་གིས་རེ་རེ་གིས་ལ་ལུ་གིས་མང་ཉུང་གིས་ཏེ་སྟོང་ཕྲག་40 50ལས་ཡར་ད་ཨ་ནི་སྦེ་འབག་འགྱོ་མི་ཙང་ཙང་ཡོད་ལགས། ཏེ་ལྟོ་ལོག་སྦེ་ད་དངུལ་ཕོགས་སྦེ་མེན་མ་ཤེས་ན་སྦེ་ཨ་ནི་སྦེ་ཁྲི་ཁ་སྦེ་འབད་འབད་ཡི་ག་ལས་ལགས། ཨ་ནི་སྦེ་ཡོད་པས། ཏེ་ད་ལས་ཅིག་འདི་ལགས་ང་གིས་ད་ཅིག་ཞུ་དགོཔ་འདི་ག་ཅི་ཁག་ཆེ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་བཟུམ་སྦེ་བཟོ་གྲྭ་ཁང་འབད་རུང་འདྲ་དེ་ལས་འདི་དང་བསྟུན་ཏེ་སྦེ་གི་ལཱ་ང་བཅས་ར་གི་བཟོ་རིག་དང་འདྲ་བའི་གི་ལཱ་ལགས་ལག་པ་གིས་འབད་དགོ་པའི་དུས་ཚོད་འགོར་མི་གི་ལཱ་འདི་ཚུ་ལགས། ད་འཕྲུལ་ཆས་ཀྱིས་འབད་དགོ་པའི་ལཱ་ཨིན་པ་ཅིན་ང་བཅས་ཞུ་དགོཔ་ག་ནི་མིན་འདུག་ལགས། ད་གློག་རིག་ཀམ་པིའུ་ཊར་དང་ས་འདི་ཚུ་གིས་འབད་དགོ་པ་ཅིན་ང་བཅས་ག་གིས་གོ་ཡི་ར་མི་ཤེས་ལགས། ད་བཟོ་རིག་གིས་འབད་དགོ་མི་ལཱ་འདི་ཨ་ཙི་ཙི་དར་ཁྱབ་བཏང་ནཱ་ལས་ལྕོགས་གྲུབ་བཟོ་དགོ་པ་ཅིན་ང་བཅས་ཡར་ལས་ཕར་འགོ་འདྲེན་འཐབ་སྡོད་མི་ལགས། སྦྱིན་བདག་འབད་རུང་འདྲ་འགོ་འདྲེན་འཐབ་སྡོད་མི་འབད་རུང་འདྲ་ཐབས་ཤེས་འདི་ཨ་ནི་ཁར་བཀལ་ར་བཀལ་དགོ་པས་ཟེར་མནོཝ་མས་ལགས། དེ་ཁར་མ་བཀལ་བ་ཅིན་ལཱ་འབད་མི་བྱང་ར་བྱངམ་མས་ལགས། ད་དཔེ་འབད་བ་ཅིན་ང་ར་བཟུམ་ཅིག་ལུ་གཞི་བཞག་པ་ཅིན་ལགས། ང་གིས་བཟོ་རིག་13ནང་ལས་གནམ་ལོ་2010ལུ་རྫོགས་པའི་སྒང་ལུ་ང་བཅས་སྡེ་ཚན་ང་བཅས་ཀྱི་སྡེ་ཚན་ནང་ལས་མི་50དེ་ཅིག་ཚང་འགྱོཝ་མས་ཡར་ལས་ལགས། ཚང་འགྱོཝ་ད་ལུ་ཐད་རི་བ་རི་སྦེ་ད་ལྟོ་གདོང་ཁ་ལུ་ལཱ་འབད་སྡོད་ནུག་ག་ཟེར་བ་ཅིན་ལཱ་འབད་སྡོད་མི་འདི་ མི་10དེ་ཅིག་ལས་བརྒལ་མིན་འདུག་ལགས། བཟོ་གྲྭ་གི་ལཱ་འབད་བཟོ་གྲྭ་གི་ལཱ་འབད་དེ་མི་འདི། དེ་ག་ཅི་སྦེ་ཟེར་ང་དྲིས་པ་ལགས་ཁོང་ལུ། ག་ཅི་སྦེ་བཞག་ད་ཡི་ཟེར་དྲིཝ་ད་ལུ་དངུལ་ཕོགས་ཀྱིས་འདང་མི་བཟུང་མས་ཟེར་མི་འདི་ལགས། ཨ་ནི་སླབ་པ་ལས་བརྟེན་ཏེ་དངུལ་ཕོགས་འདི་འདང་མ་བཟུང་མི་ག་ལས་ཏེ་དེ་ལས་འཆར་གཞི་སོ་སོ་ནང་འཛུལ་དགོ་པས་སྨོ་ཤིག་ལགས། དེ་དང་བསྟུན་ཏེ་སྦེ་གི་ཚོང་གི་ལཱ་ནང་འཛུལ་དགོ་པས། ལ་ལུ་ཅིག་གླ་འཁོར་ནང་ལཱ་འབད་འཛུལ་མས། ལ་ལུ་ཅིག་ཊརཀ་དང་ཨ་ནི་ཚུ་ནང་བཏང་མི་འཛུལ་ག་རི་བཏང་མི་སྦེ་འཛུལ་མས་ལགས། ད་ཨ་ནི་སྦེ་འབད་བའི་ག་ལས་ཏེ་དེ་ལས་ཨ་ནི་ལཱ་འབད་མི་འདི་སློབ་སྦྱོང་འབད་ད་རུང་ཏེ་ད་འབད་སའི་གི་ས་གོ་འདི་ནང་ལྷོད་པའི་ག་ལས་ཏེ་ཏི་རུ་གི་སྟབས་བདེ་ཏོག་ཏོ་ཅིག་མེད་པ་ཅིན་ཏེ་ད་དངུལ་ཕོགས་འདི་ཟླཝ་གཅིག་ནང་ཏི་རུ་18000དེ་ཅིག་ད་ཁལ་གཅིག་བར་ན་འབད་བ་ཅིན་ད་ད་ལྟོ་ཁ་གསལ་མི་འདི་ལང་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ག་ར་གིས་འབད་དེ་འབད་རུང་ལགས་ང་བཅས་ཀྱི་ནཱ་ལས་ཆ་རོགས་དོ་རུང་བཟོ་གྲྭ་ཁང་བཙུགས་མི་ལེ་ཤ་ཡོད། དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ཀྱིས་ཏེ་ཨ་ནི་བཟུམ་སྦེ་ད་ཕར་ནི་ཅར་ཟེར་ཞུ་མས། ཨ་ནི་ཚུ་ནང་འབད་གི་ཕྱག་ལཱ་གནང་མི་གི་སྦྱིན་བདག་འདི་ཚུ་གིས་འབད་དེ་འབད་རུང་ཐབས་ཤེས་གནས་སྐབས་ཅིག་ཨ་ནི་ཚུ་ནང་བཏོན་ཚུགས་པ་ཅིན་ཏེ་དེ་ལས་ལཱ་གཡོག་འབད་མི་གི་གྱངས་ཁ་འདི་མང་སུ་མང་སུ་སྦེ་འོང་ནི་མས་ཟེར། ཨ་ནི་ཅིག་ང་ར་གི་ཐབས་ཤེས་ཅིག་ཨ་ནི་ཁར་བཏོན་ཡི་ཟེར་ཞུ་ནི་ཨིན་ལགས། ལགས། ད་ལྟོ་མ་པ་ནཱ་གིས་གསུངས་དོ་བཟུམ་སྦེ་སྦྱིན་བདག་གིས་ད་ང་བཅས་ར་ལགཔ་གིས་སྦེ་ཁེ་ཀོ་བཏོན་འབད་དགོ་པའི་གི་ལཱ་འབད་འབདཝ་ད་ལུ་འདི་ཚུ་ལུ་ན་གཞོན་འདི་ཚུ་གིས་སྤྲོ་བ་ཡང་མི་སྐྱེ་བས། དེ་ལས་ཧུམ་ཆ་ཡང་གནམ་མེད་ས་མེད་ཅིག་འཕྲུལ་ཆས་བཟུམ་སྦེ་བཏོན་མ་ཚུགས་འབདཝ་ད་ཉོ་མི་ཁ་ཐུག་ལས་བརྩི་མཐོང་ཡང་གནམ་མེད་ས་མེད་ཅིག་མི་འོང་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོརཝ་མས་ལགས། ཨ་ནི་འབདཝ་ད་ལུ་ད་ག་དེ་སྦེ་འདུག་ལགས། དེ་ནང་ལུ་ད་ང་བཅས་ར་ལག་རྩལ་ཡོད་མི་རིག་རྩལ་ཡོད་མི་འདི་ཚུ་གིས་བཅའ་མར་གཏོགས་ཏེ་གིས་སྦེ་ལཱ་འབད་ནང་ལུ་སྤྲོ་བ་སྐྱེ་མི་ཐོནམ་ག་ལགས། ག་དེ་སྦེ་འདུག་ལགས། དེ་ཚུ་ཤེས། ད་ཨ་ནི་འདི་ཐད་རི་བ་རི་ལགས། ད་གཙོ་བོ་ར་ཨ་ནི་མས་ལགས། ང་བཅས་ཀྱིས་ནཱ་ཐེབས་སྦེ་མནོ་བསམ་བཏང་བལྟཝ་ད་ལུ་གོ་སྐབས་ཅིག་མེད་པར་སྡོད་སྡོདཔ་མེན་ན་ཟེར་མནོཝ་མས་ལགས། ད་ས་གོ་ཅིག་མེད་པར་སྦེ་ལགས། དེ་ལས་དང་པ་ཅིག་ཨ་ནི། གཉིས་པ་ཅིག་སོང་པ་ལུ་ལཱ་འབད་སའི་གི་ས་གོ་འདི་ང་བཅས་ཀྱིས་ཤེས་མི་གི་ལཱ་འབད་སའི་ས་གོ་འདི་ཨ་ནི་ནང་འདུག་སྨ་རེ་ཟེར་མི་ཅིག་མང་ཤོས་ཅིག་གིས་དང་པ་བཟུམ་སྦེ་སྡོད་སྡོདཔ་བཟུམ་མཐོངམ་མས་ལགས། ད་ང་གིས་ལོ་རྒྱུས་ཅིག་ཕར་དང་ཚུར་སླབ། ཏེ་ད་རེས་ནངས་པ་ལུ་གདོང་དེབ་ཕེསི་བུཀ་ནང་ལུ་འབད་ཨ་ནི་བཟུམ་ནང་ལུ་འབད་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་བཏང་མི་གི་ནམ་དུས་ལུ་འབད་བ་ཅིན་འོངམ་མས་ལགས་མི། ང་ཨ་ནེམ་ཅིག་འབད་ཟེར། ང་གིས་ཨ་ནེམ་ཅིག་འབད་ཚུགས་ཟེར། ལགས། ཏེ་ཨ་ནི་སྦེ་འབད་བའི་སྒང་ལས་མར་འོང་ད་ཡི་སྒང་ལས་ལྕོགས་གྲུབ་མེད་པའི་ཨ་ལུ་མིན་འདུག་ལགས། ལྕོགས་གྲུབ་འདུག་ར་ག་ར་ལགས། ལཱ་འབད་ཚུགས་པས་རུང་འབད་ཤེས་པས་པ་ཏེ་ལགས། ག་ཅི་སྦེ་སྡོད་དོ་སྨོ་ཟེར་བ་ཅིན་ད་སྟབས་མ་བདེཝ་འདི་ར་ལཱ་འབད་སའི་ས་གོ་ཅིག་སྟབས་བདེ་ཏོག་ཏོ་མེད་པར་ལུས་ཏེ་འདུག་པ་ལགས། ང་བཅས་ནཱ་ལུ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཚུན་མི་ཚུ་འདི་ད་ང་བལྟཝ་ད་ལུ་འདི་ཏེ་བཟོ་རིག་གི་ལཱ་འབད་ས་མི་འདི་ཚུ་ཟུར་ཁ་ལས་ཕར་ཟུར་ཁ་ལས་ཕར་འཛུལ་སྡོད་མི་འདི་ཏེ་གོ་སྐབས་ཨ་ནི་བཟུམ་ཅིག་མ་བྱིན་མ་མེན་ན་ཟེར་ཨ་ནི་ཅིག་མནོ་བསམ་བཏངམ་མས་ལགས། ལགས་ཅིག་ད་ང་བཅས་ར་ནཱ་ད་བཟོ་རིག་གི་ལཱ་རྐྱངམ་ཅིག་མེན་ལགས། ག་ཅི་ར་ཨིན་རུང་འབད་རུང་ནང་འཁོད་ལས་ཐོན་མི་གི་ང་བཅས་ཚོང་གི་ཅ་ལ་ག་ཅི་ར་ཨིན་རུང་གོང་ཚད་ལས་བརྒལ་རྐྱབ་མས་ཟེར་བའི་གི་ལོ་རྒྱུས་ཨ་ནི་བཟུམ། ད་ང་བཅས་ནང་ན་ལས་ཉོ་ཆོག་ལས་ཕྱི་ལས་ཉོ་ཁེ་ཟེར། ཏེ་ཧུམ་ཆ་དང་འདི་ཚུ་ག་ར་རོགས་ཕྱི་ལས་དྲག་པས་ཟེར་ཨ་ནི་བཟུམ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོང་ཨ་ཙི་ལེགས་ཤོམ་འགྱོ་མ་བཏུབ་མི་འདི་ལས་བརྟེན་ཏེ་མེན་ན་ཟེར། ག་དེ་སྦེ་ཡོད་ལགས། ང་བཅས་འདི་ད་རང་ལུགས་ཀྱི་ད་ཅ་ཆས་འབད་རུང་འདྲ་ད་ང་བཅས་ར་དེམ་ད་ད་རེས་ཀྱི་རང་ལུགས་ཀྱི་ཐོན་སྐྱེད་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་གོང་འདི་ཚུ་ག་དེ་སྦེ་ཅིག་ད་འདི་ཚུ་ཅིག་ཚད་ལས་བརྒལ་འདུག་ཟེར་སླབ་མི་མི་ཐོན་མས་ལགས། ག་དེ་སྦེ་འདུག་ལགས། འདི་བདེན། འདི་བདེན་འོང་ཟེར་ཞུ་ནི་ཨིན་ལགས། ད་ག་ཅི་ཟེར་བ་ཅིན་ད་ང་བཅས་ར་རང་ལུགས་ལས་ཐོན་མི་འདི་ཨ་ཙི་ཙི་ང་བཅས་ཀྱི་ཏེ་བཟོ་གྲྭ་ཁང་གི་ཁ་ཐུག་ཨ་ནི་བཟུམ་སྦེ་བཟོ་རིག་གི་ཁ་ཐུག་ལས་འབད་དེ་འབད་རུང་འདྲ། དེ་དང་བསྟུན་ཏེ་སྦེ་གི་ད་ཚོང་ལཱ་གཞན་མི་ལགས། ཏེ་གྲོང་གསེབ་ལས་ཐོན་མི་གི་ཏེ་ག་ཅི་འབད་དེ་འབད་རུང་འདི་ཚུ་ཡང་ག་ར་ཏེ་ད་ང་བཅས་ར་གིས་བལྟཝ་ད་ཏེ་གོང་མཐོ་དོ་བཟུམ་སྦེ་ར་ཏེ་གོང་ཚད་འདི་མཐོ་སུ་ཅིག་སྦེ་ར་དེ་སྦེ་ར་མཇལཝ་མས་ལགས། ཏེ་ད་མནོ་བསམ་ཅིག་ནཱ་ཐད་སྦེ་བཏང་བལྟ་བ་ཅིན་ལགས། ང་བཅས་ར་གི་ནང་ལས་ཀྱི་འདི་ཏེ་ད་གོང་ཚད་མཐོ་དགོ་མི་འདི་དོན་དག་སྦོམ་འདུག་ལགས། ལགས། དོན་དག་སྦོམ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ད་ཐོན་རུང་མ་ཐོན་རུང་ང་བཅས་བཟོ་གྲྭ་ཁང་བཟུམ་ནང་འབད་བ་ཅིན་ཤིང་གཅིག་ལས་བརྒལ་མིན་འདུག་པ་ད་ལགས། ཤིང་འདི་ལས་བརྒལ་ང་བཅས་འབྲུག་རྒྱལ་ཁབ་ནང་ལས་མི་ཐོབ་པས་ལགས། ལགས། ཏེ་ད་གཞན་མི་ག་ར་རོགས་ཕྱི་ཁ་ལས་རེ་དགོ་པ་ཏེ་ད། ཕྱི་ཁ་ལས་རེཝ་ད་ལགས་ཏེ་ཕྱི་ཁའི་བཟུམ་ར་འགྱོཝ་མས་པ་ལགས། ལགས། ཏེ་དེ་ལས་ཨ་ནི་དང་འཁྲིལ་འཁྲིལ་བའི་གི་གླ་སྤྲོད་དགོ་པས་ལགས། ཏེ་གླ་འདི་ཚུ་གི་རྩིས་རྐྱབ་མར་ལས་ཀྱི་ཅ་ཆས་ཀྱི་གོང་ཚད་འདི་གི་ནང་ཚུན་ཚོད་འོང་གོང་ཡར་མར་རྐྱབ་པའི་སྒང་ལས་ཏེ་གོང་ཚད་འདི་ཏེ་ཨ་ཙི་ཙི་མ་པ་ལས་མཐོ་སུ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་འདི་འདི་བདེན་འོང་ལགས། ཏེ་ད་གོང་ཚད་འདི་མཐོ་ཨིན་རུང་ཏེ་ད་རོགས་གཞན་ཁ་ལས་ག་དེ་སྦེ་ཨིན་ན་མ་ཤེས། ཏེ་ང་རའི་གི་མར་གྱི་བཟོ་གྲྭ་ཁང་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་འདི་ག་དེ་ཅིག་དྲག་དྲག་ག་དེ་ཅིག་ཏེ་མར་ཨེབ་སུ་སུ་ཅིག་ཨེབ་སྟེ་ང་ར་གིས་དེ་སྦེ་ར་ད་ལྟོ་ཚུན་ཚོད་འབད་རུང་སྤུས་ཚད་ཀྱི་ཁ་ཐུག་ལས་འབད་དེ་འབད་རུང་ད་ཉོ་མི་གི་ཐུགས་འདོད་ག་ཅི་བཟུམ་ཅིག་ཡོདཔ་ཨིན་ན་ཨ་ནི་ཅིག་ཚུན་ཚོད་ང་གིས་ཕོགཔ་སྟེ་ར་ཕུལ་དོ་ལགས། ལགས་ལགས་ལགས། ཅིག་ཨ་ནི་ཞུ་ད་གེ་ལགས། སྦྱིན་བདག་ལུ་ད་ཅི་ང་ངོ་སྤྲོད་ནང་ལུ་ཡང་ཞུ་ཡི། ད་སྦྱིན་བདག་ཁྱོད་ར་གིས་རང་ལུགས་ཀྱི་དེམ་ནང་ལུ་གནམ་མེད་ས་མེད་སྤྲོ་བ་ཡོད་མི་ཅིག་སྦེ་དེ་ནང་དོན་ཉིད་ལས་ན་གཞོན་ཚུ་ལུ་རྒྱབ་སྐྱོར་འབད་ནི་དང་ན་གཞོན་ཚུ་ལུ་ང་བཅས་ར་རང་ལུགས་ཀྱི་ཏེ་ནཱ་གི་མཁྱེན་མི་གི་སྐུ་ཡོན་འདི་ཚུ་ཕར་སྤེལ་ནི་གི་ཏེ་འཆར་གཞི་འདི་ཚུ་བརྩམས་པས་ཟེར་ཏེ་ད་ཅི་ང་ར་གིས་ངོ་སྤྲོད་དེ་སྦེ་ཞུ་ཡི། ད་ནཱ་གི་སློབ་གྲྭ་འདི་ཚུ་དང་གཅིག་ཁར་ལུ་ཁ་སླབ་ཞིནམ་ལས་སྦེ་ཏེ་སློབ་ཕྲུག་ཨ་ལུ་ཚུ་ལུ་ཡང་ཏེ་ང་བཅས་ར་རང་ལུགས་ཀྱི་ཚོན་འབད་རུང་འདྲ་པ་ཏྲ་འབད་རུང་འདྲ་འདི་ཚུ་ཏེ་སྟོན་བྱིན་ནི་གི་ད་ཨ་ནི་བཟུམ་གྱི་ཆིངས་ཡིག་ཅིག་གན་རྒྱ་ཅིག་བཟོ་སྟེ་གི་ཡོད་ཟེར་བའི་ལོ་རྒྱུས་གོ་ཡི་ལགས། འདི་ཚུ་ག་དེ་སྦེ་ཨིན་ན་ཟེར་ད་འདི་ག་དེ་འབད་ནི་འཆར་གཞི་ཅིག་ཨིན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ཨ་ནི་མེན་ལགས། ད་ ང་ར་གནམ་ལོ་2010ལས་ཚང་ཞིནམ་ལས་བཟོ་རིག་13ནང་ལས་རྐང་བ་བྱང་ས་ལས་བཟོ་བཟོཝ་ཨིན་ལགས། ཏེ་ཡར་ལས་ཚང་འབད་ཞིནམ་ལས་ང་གིས་2015ཚུན་ཚོད་ཀྱི་བར་ན་ཏེ་ང་གིས་ཕར་དང་ཚུར་ཡར་དང་མར་གྱི་ལག་པ་ལཱ་རེ་འབད་ལཱ་ཅིག་འཚོལ་ཏེ་རང་མི་འབད་ཞིནམ་ལས་ལཱ་ཁག་འདུག། ཏེ་ཨ་ནི་སྦེ་འཚོལ་ཨ་ནི་སྦེ་འབད་སྡོད་དེ་ལགས། ཏེ་ཨ་ནི་སྦེ་སྡོད་པའི་མཐའ་མ་ལུ་2015ལས་ང་གིས་འགོ་ཅིག་བཙུགས་འབདཝ་ད་ལུ་ང་ར་གི་འཆར་གཞི་ར་དེ་ཁར་བཀོད་དེ་མི་ཀུན་ར་དེ་ཁར་བཀོད་འོང་ཡི་ལགས། ལགས། ག་ཅི་ཟེར་བ་ཅིན་ང་ར་གིས་ཤེས་མི་གི་ལཱ་དེ་རོགས་ལུ་སྤེལ་ཚུགསཔ་ཅིག། རོགས་ཀྱིས་ཤེས་ཚར་ཞིནམ་ལས་ང་ར་ལུ་ཕནམ་ཅིག་ལགས། ཁོང་རའི་གི་བཟའ་ཚང་ལུ་ཕནམ་ཅིག་ཟེར་མནོ་བསམ་ཅིག་དེ་སྦེ་བཏང་བར་འགོ་བཙུགས་ཅི། ཏེ་གྲུབ་འབྲས་དེ་སྦེ་ར་ཐོན་འོང་ཡི་ལགས། ལགས། ཏེ་2015ལས་འགོ་བཙུགས་ཏེ་གི་སྦེ་དུས་ཅི་ཚུན་ཚོད་ཀྱི་བར་ན་ལྷོདཔ་ད་ལུ་ཏེ་མི་རློབས་ལས་འབད་རུང་གནམ་མེད་ས་མེད་ཡར་སེང་ཡར་སོ་ཡི་ལགས། ལཱ་འབད་མི་ལས་འབད་རུང་ཡར་སེང་ཡར་སོ་ཡི། ཏེ་ལཱ་གི་ཚོང་ལམ་ལས་བཅད་དེ་འབད་རུང་ཡང་ལེགས་ཤོམ་ར་ཡར་སོ་ཡི་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་སྡོད་སྡོད་པ་ལས་བརྟེན་ཏེ་ད་ཚོང་ལམ་རྐྱངམ་ཅིག་ལུ་འགྱིམ་སྡོད་སྡོད་པ་ཅིན་ལགས། ཚོང་ལམ་རྐྱངམ་ཅིག་ལུ་འགྱིམ། ང་ར་གིས་ཤེས་མི་འདི་རྐྱངམ་ཅིག་ནང་ན་བཙུགས་སྦེ་སྡོད་སྡོད་པ་ཅིན་ལགས། ད་དཔེ་འབད་བ་ཅིན་ང་ཨིན་མས། ཏེ་ང་གིས་འོག་ལས་ལཱ་འབད་མི་བཙུགས་སྡོདཔ་མས། ཏེ་འོག་ལས་ལཱ་འབད་མི་བཙུགས་སྡོདཔ་ད་ལཱ་འདི་ག་ར་ཁོང་གིས་འབད་དེ་འོང་ལགས། ཏེ་ང་ནི་ཡར་ལས་ཕར་ཡར་དང་མར་ཅིག་འགྱོ་མི་འདི་ཚུ་ཅིག་དང་འབྲེལ་བ་ཅིག་འཐབ། དེ་ལས་ཕར་དང་ཚུར་ཨ་ནི་སྦེ་སྡོད་སྡོདཔ་ཅིག་ར་མས་སྨོ་ཤིག་ལགས། ད་ཨ་ནི་གི་དུས་ཚོད་འདི་ང་གིས་འབད་བ་ཅིན་འཕྲོ་བརླག་མ་བཏང་པར་འབད་ཞིནམ་ལས་ལགས། ད་དཔེ་འབད་བ་ཅིན་ད་ང་གིས་ཁ་ཙ་ཁ་ཉིནམ་ད་དུས་ཚོད་འདི་འབད་བ་ཅིན་ད་མ་པ་ད་ཨ་ནི་ཨ་ལུ་ཚུ་སློབ་གྲྭ་ཨ་ལུ་ཚུ་ཆུང་ཆུང་མ་རྐྱབ་ཅིག་གི་ཧེ་མ་ཏེ་ང་དབྱངས་ཅན་ཕུག་གི་ཏེ་སློབ་གྲྭ་ནང་ལུ་ཏེ་ང་ར་གིས་ཏེ་ཁོང་གིས་མར་ལཱ་ཆུང་ཀུ་ཅིག་བྱིན་ཏེ་ལགས། ཏེ་ཨ་ནི་ཁོང་གིས་མར་ཆོས་ཞུ་ཆུང་ཀུ་ཆུང་ཀུ་སྦེ་ཨ་ནི་སྦེ་ཀི་ལཱསི་ཁོང་གིས་ཨ་ནི་སློབ་ཁང་ཚུ་ནང་ཕར་བཙུགས་ནི་གི་ལགས། ལགས། ཏེ་ཨ་ནི་ཚུ་འབད་བའི་ཤུལ་ཁར་ཏེ་ང་མནོ་བསམ་ཅིག་ཧེ་མ་ལས་བཏང་སྟེ་ཡོད་པའི་ཁར་ལུ་དེ་ཚེ་བསྟུན་གྲོས་ཆུང་ཀུ་ཅིག་མ་གི་དབུ་འཛིན་འོགམ་དང་གཅིག་ཁར་བསྟུན་གྲོས་ཅིག་རྐྱབ། ད་ང་ཨ་ནི་བཟུམ་ཅིག་རེ་བ་ཡོད་པས། ཏེ་ང་ཏེ་སློབ་རིམ་ད་12བཟུམ་ཅིག་ལུ་10བཟུམ་ཅིག་ལུ་གཞི་བཞག་སྟེ་འབད་རུང་དེ་ནང་ལུ་སློབ་ཁང་གཅིག་ནང་ལུ་ཨ་ལུ་30དེ་ཅིག་འདུག་ལགས། ཨ་ལུ་30དེ་ཅིག་གི་གྲས་ལས་ཨ་ལུ་ག་དེམ་ཅིག་མེད་རུང་ཨ་ལུ་10དེ་ཅིག་འདི་ཡམ་ཆུང་འོང་ར་འོང་ལགས། སྨོ་ཤིག་ལགས། ད་ཨ་ནི་ཡམ་ཆུང་གི་ཨ་ལུ་འདི་ཁོ་དཔེ་ཆ་གིས་ཐུབ་འབད་མ་ཚུགས། ད་སློབ་རིམ་12ཚུན་ཚོད་ལྟ་གེ་ཟེར་བ་ཅིན་ཕམ་གིས་རྒྱུ་གིས་འདང་མ་ཚུགས། ཁོ་རའི་གི་ག་ཅི་ལོ་རིག་པ་གིས་འདང་མ་ཚུགས་པར་སྡོད་པའི་གི་ས་གོ་ནང་ལྷོདཔ་ད་ལུ་ཁོ་གི་ལུང་བསྟན་འདི་ག་བཟུམ་ཅིག་ཁར་ལུ་བབས་ཏེ་ནི་ཟེར་བ་ཅིན་བཟོ་རིག་གི་ལཱ་བཟུམ་ཅིག་གི་ནང་ལུ་བབས་བབསཔ་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ལས་ང་ཨ་མི་ནང་ལྷོད་སྦེ་ང་གིས་ཨ་ནི་བཟུམ་གྱི་སློབ་སྦྱོང་ཆུང་ཀུ་ཅིག་སྟོན་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཁོ་ཁོ་ར་ལུ་ཕན་ཐོགས་མ་ཚད་ཁོ་རའི་གི་མི་ཚེ་ཚུ་ལུ་ཡང་ཕན་ཐོགས་ནི་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ང་གིས་མར་དབུ་འཛིན་འོགམ་དང་ཁ་སླབ་སྦེ་འབདཝ་ད་ཏེ་དབུ་འཛིན་འོགམ་གིས་ཏེ་གོ་སྐབས་ཅིག་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ཡང་དེ་ལས་དབུ་འཛིན་གོངམ་དང་གཅིག་ཁར་མཇལ་འབདཝ་ད་ཏེ་ཡར་ལས་གོ་སྐབས་ཅིག་གནང་། ཏེ་དེ་ལས་ང་བཅས་ར་གི་སློབ་གྲྭ་དང་ང་རའི་གི་བར་ན་ཏེ་ཆིངས་ཡིག་ཅིག་བཟོ། ཏེ་དེ་ལས་ང་ར་གིས་འབད་བ་ཅིན་ཏེ་ཟླཝ་གསུམ་དེ་ཅིག་མོ་བཏབ་ཀྱི་དོན་ལས་འབད་ད་གེ་ཟེར་ལགས། ལགས། ཏེ་དང་པ་ར་ལྷ་བྲིས་ཀྱི་སྡེ་ཚན་ནང་ལས་སྦེ་ཨ་ཙི་ཙི་བཏབ་སྟེ་དེ་ནང་ལས་སྡོད་ཡི་པ་ལགས། ལགས། ཏེ་ཨ་ནི་ནང་ལས་འབད་ཞིནམ་ཏེ་དེ་ལས་ཁོང་རའི་གི་སྤྲོ་བ་དང་འཁྲིལ་ཏེ་ཨ་ལུ་ཚུ་ཁོང་རའི་གི་ལགས། དུས་ཚོད་ཡོད་པ་ཅིན་ལགས། དུས་ཚོད་བཏོན་ཞིནམ་སྦེ་ཁོང་རའི་གི་སྤྲོ་བ་དང་འཁྲིལ་ཏེ་བདུན་ཕྲག་ངལ་གསོ་གི་སྐབས་དེ་ལས་དེ་དང་བསྟུན་ཏེ་སྦེ་གི་ངལ་གསོ་བཞེས་མི་ཡོད་སྨོ་ཤིག་ལགས། དེ་ཚུ་གི་སྐབས་ལུ་ཏེ་ཁོང་ར་མར་བྱོན་ལྷབ་སྟེ་འབད་རུང་བཏུབ་ལགས། དེ་ལས་དེ་མེན་མི་གི་ང་བཅས་ཀྱི་ད་བདུན་ཕྲག་གི་སྐབས་ལུ་རེས་གཟའ་ཉི་མའི་གི་ནང་ལུ་ཏེ་དུས་ཚོད་འབད་བ་ཅིན་ཏེ་ཆུ་ཚོད་2དེ་ཅིག་གོ་སྐབས་ལེན་སྦེ་ཨ་ནི་སྦེ་ཏེ་ང་གིས་ཏེ་སློབ་གྲྭ་ཏེ་ད་ལྟོ་འདི་ང་གིས་དབྱངས་ཅན་ཕུག་ལས་སྦེ་འགོ་བཙུགས་འདུག་ལགས། ཏེ་དབྱངས་ཅན་ཕུག་ལས་འགོ་བཙུགས་ཞིནམ་སྦེ་ཏེ་འགྱོ་བཏུབ་པ་ཅིན་ཏེ་སློབ་གྲྭ་ཏེ་ག་ཏེ་ལས་བཟུང་སྟེ་འབད་རུང་ཏེ་ང་ཕྱག་ཞུ་ནི་ཟེར་མི་འདི་ར་རེ་བ་འདི་དེ་ཨིན་ལགས། ཏེ་སློབ་གྲྭ་ཨ་ལུ་ཚུ་ལུ་ཏེ་དཔེ་ཆ་རྐྱངམ་ཅིག་གིས་ར་འདི་ཏེ་གནམ་མེད་ས་མེད་ཅིག་ར་ཏེ་མཐར་སྐྱེལ་མ་ཚུགས་པར་ད་ལྟོ་ལེ་ཤ་ཨ་ནི་སྦེ་མཐོངམ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་བཟོ་རིག་གི་ལཱ་ཅིག་དེ་ཁར་ཁ་སྐོང་ཅིག་ཡོད་པ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་པ་ལགས། ཨ་ནི་འབད་ནི་འདི་གིས་ལགས། ཏེ་ང་ཕྱག་ཞུ་ཨ་ནི་སྦེ་བཀྲམ་ཅི་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་མ་པ་ནཱ་སྦྱིན་བདག་གིས་གསུངས་དོ་བཟུམ་སྦེ་ད་ང་བཅས་ར་ལ་ལུ་ཅིག་ལག་རྩལ་ཡོད་དེ་ད་རིག་པ་གིས་བདའ་མ་ཟུན་མི་འབད་རུང་ལག་རྩལ་ཡོད་མི་ད་འདི་ཚུ་ལེ་ཤ་ཐོན་འདུག་པ་ལགས། ད་དཔེ་ཆ་འདི་ཚུ་ཏེ་ད་རེས་འབྲི་ལྷག་གི་ཤེས་ཡོན་ཅིག་ཡོད། འདི་གུ་ལག་རྩལ་ཅིག་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཚུ་ནང་ལས་ཕར་ད་ང་བཅས་ན་གཞོན་ཚུ་ལ་ལུ་ཅིག་ག་ཅི་འབད་ན་མ་ཤེས་པར་འདི་བཟུམ་ཡོད་མི་ཡང་མ་ཤེས་པར་སྦེ་སྡོད་མི་ཡང་ཡོདཔ་འོང་ལགས། ཨ་ནི་འབདཝ་ད་ད་སྦྱིན་བདག་གི་ཁ་ཐུག་ལས་ཨ་ནི་བཟུམ་གྱི་ནང་ལུ་ད་རང་མི་ངོ་རྐྱང་གིས་ད་ཨ་ནི་སྦེ་ཁས་བླངས་ཀྱི་ཐོག་ལས་སྦེ་དེ་སྦེ་འབད་མི་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཨིན་རུང་ད་ད་ལས་ཕར་འདི་ཚུ་ཏེ་ལེགས་ཤོམ་སྦེ་འགྱོ་འགྱོ་ནི་གི་རེ་བ་ཅིག་ང་རའི་ཁ་ཐུག་ལས་དེ་སྦེ་བསྐྱེད་དོ། སྨོན་ལམ་ཡང་དེ་སྦེ་ར་བཏབ་དོ་ཟེར་ཞུ་ནི། ཅིག་ད་སྦྱིན་བདག་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ད་ང་བཅས་ར་ད་རེས་ད་དུས་ཚོད་ད་འགྱུར་བ་སྦོམ་སྦེ་འགྱོ་ཡི་གི་ནམ་དུས་འདི་ལུ་ད་རང་ལུགས་དང་འདི་ཚུ་ལུ་ང་བཅས་ར་ན་གཞོན་འབད་རུང་འདྲ་ག་ར་འབད་རུང་སྤྲོ་བ་སྐྱེ་མི་གནམ་མེད་ས་མེད་ཅིག་མིན་ནུག་ལགས། ཨ་ནི་འབདཝ་ད་ལུ་གདོང་ལེན་ཅིག་ག་དེ་སྦེ་འདུག་ཏེ་ལགས། ད་ཚོང་ལམ་འབད་རུང་འདྲ་ད་ང་བཅས་ར་ད་འདི་ཚུ་ལྷབ་སྦྱང་འབད་མི་ནང་ལས་ཕར་ཡང་ཏེ་ད་གདོང་ལེན་ཅིག་འོང་ནི་བཟུམ་སྦེ་ང་ར་གིས་ཏེ་དེ་སྦེ་ཚོརཝ་མས་ལགས། ག་ར་ད་ཁྱོད་རའི་ཁ་ཐུག་ལས་འདི་ཚུ་ཅིག་ད་ལཱ་འབད་དེ་སྡོད་སྦེ་འབདཝ་ད་ལུ་ཏེ་ག་དེམ་ཅིག་མཁྱེན་དོ་འོང་ལགས། ཨ་ནི་འབདཝ་ད་ག་དེ་སྦེ་འདུག་ལགས་གདོང་ལེན་ཅིག་ལགས་དེ་ནང་ལུ། ད་གདོང་ལེན་གྱི་ཐད་ཁར་ལྷོདཔ་ད་འདི་ད་ང་བཅས་ག་ཅི་འབད་དེ་འབད་རུང་གདོང་ལེན་ར་མས་ལགས། ད་ཏེ་བཞེས་སྒོ་ཅིག་ཟ་སྟེ་འབད་རུང་ཏེ་གདོང་ལེན་གྲངས་སུ་ར་ཚུདཔ་མས་ལགས། ག་ཅི་འབད་རུང་དཀའ་ངལ་འདི་གནམ་མེད་ས་མེད་གདོང་ལེན་འདི་མ་པ་ལས་གདོང་ལེན་ཐོནམ་མས་ལགས། ཏེ་ད་ང་ར་གི་ ཏེ་ལཱ་འདི་གི་ཐད་ཁར་ལྷོད་དེ་འབད་རུང་གདོང་ལེན་འདི་ཏེ་མ་པ་ལས་ཐོནམ་མས་ལགས། ཏེ་ད་ན་གཞོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ན་གཞོན་གྱིས་ཁོང་དང་གཅིག་ཁར་འབད་དེ་འབད་རུང་ཏེ་གདོང་ལེན་འདི་ཐོན་འོང་ལགས། ཏེ་འདི་འདི་སེལ་ར་སེལ་དགོ་ལགས། གདོང་ལེན་འདི་ཐོནམ་མས་ཟེར་བཞག་ད་པ་ཅིན་ཏེ་དེ་སྦེ་ར་ལུས་མས་པ་ལགས། ཏེ་སེལ་ར་སེལ་དགོ། ད་དཔེ་འབད་བ་ཅིན་ད་ལྟོ་ང་བཅས་ར་ཏེ་མངའ་བདག་རིན་པོ་ཆེ་གིས་ཏེ་གནམ་མེད་ས་མེད་ཐུགས་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་བདེ་སྲུངཔ་ཚུ་ནང་ལས་ཕར་ཡང་གནམ་མེད་ས་མེད་བཟོ་རིག་གི་ལཱ་འདི་ཚུ་ནང་ལུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་སློབ་སྦྱོང་འབད་བཅུག། དེ་ལས་འདི་དང་བསྟུན་ཏེ་སྦེ་གི་ཏེ་ག་ཅི་ནང་ལུ་ཏེ་གནམ་མེད་ས་མེད་ཏེ་མངའ་བདག་རིན་པོ་ཆེ་གིས་དེ་སྦེ་མཛད་དེ་ལགས། ཏེ་མངའ་བདག་རིན་པོ་ཆེ་ཁོ་ར་སྐུ་ཉིད་ཅིག་གིས་ཏེ་ཨ་ནི་སྦེ་མཛད་འབདཝ་ད་ལུ་ཏེ་དེ་ལས་འདི་དང་བསྟུན་ཏེ་སྦེ་གི་ཨ་ལུ་ཚུ་གིས་ཏེ་ཡང་མངའ་བདག་རིན་པོ་ཆེ་གིས་མཛད་བཞག་མི་གི་ཏེ་ཨ་ནི་ཧབ་འོང་མི་གི་ཨ་ལུ་ཆ་ཁྱབ་འདི་ཚུ་གིས་ལཱ་འབད་འོང་མི་ག་ལས་ཏེ་དེ་ལས་ཁོང་གིས་ཨ་ནི་ལྟ་ཤུལ་མི་ཤུལ་སྦེ་ར་ཏེ་དེ་ནང་ལུ་སྤྲོ་བ་ཅིག་སྐྱེས་ཏེ་ར་འགྱོ་འོང་ཟེར་མནོཝ་མས་ལགས། ཏེ་གདོང་ལེན་མེད་ཟེར་བཞག་ད་པ་ཅིན་འདི་ཚུ་གིས་ད་ལཱ་འབད་མི་ཚར་ཟེར། འདི་ཚུ་གིས་ལཱ་འབད་མི་ཚུགས་ཟེར་ཨ་ནི་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་མས་པ་ལགས། ཏེ་ཨ་ནི་བཟུམ་སྦེ་ལུས་པའི་སྒང་ལས་ཏེ་ཨ་ནི་ཨ་ལུ་འདི་རྒྱབ་ཤུད་རྒྱབ་ཤུད་འགྱོ་བའི་སྒང་ལས་ཁོ་གི་དུས་ཚོད་འདི་ཏེ་ད་ན་གཞོན་གྱི་ཏེ་དཀའ་ངལ་ཟེར་མི་འདི་ཨ་ནི་བཟུམ་ཅིག་ལུ་འགྱོ་ནི་མས་ཟེར་མནོཝ་མས་ལགས། ད་ཨ་ནི་འབད་ནི་འདི་གིས་ཏེ་གདོང་ལེན་འདི་འབྱུང་སྲིད་ལགས། ཏེ་ཨིན་རུང་ར་ཏེ་སེལ་དགོཔ་འདི་ཁག་ཆེ་ར་ཆེ་ལགས། ཏེ་དེ་ནང་ལས་འདི་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་ར་ཨིན་རུང་ག་དེ་སྦེ་ཨིན་རུང་གདོང་ལེན་འདི་སེལ་ར་སེལ་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཚེ་ནོར་ལགས་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ལཱ་འབདཝ་ད་ལུ་ང་བཅས་ར་མི་སྡེ་ནང་ལས་ད་འདི་ཚུ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདྲ་སྒེར་གྱི་ཁ་ཐུག་ལས་འབད་རུང་འདྲ་ང་བཅས་ར་མི་སྡེའི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཅིག་དགོཔ་ག་དེ་སྦེ་འདུག་ལགས། ད་ཚུན་ཚོད་རྒྱབ་སྐྱོར་ཅིག་གནངམ་ལགས། ག་དེ་སྦེ་འདུག་ལགས་འདི་ཚུ་ཅིག་ལགས། ད་འདི་ཚུ་འདི་ད་རྒྱབ་སྐྱོར་གྱི་ཐད་ཁར་འབད་བ་ཅིན་འདི་ཏེ་ད་ག་དེ་སྦེ་ཞུ་ནི་མི་ཤེས་པས། ལགས། ཏེ་ད་རྒྱབ་སྐྱོར་འདི་མ་མཛད་ག་ཟེར་བ་ཅིན་མཛད་མཛདཔ་སྦེ་ཡོད། མཛད་མཛད་དོ་ལགས། ཏེ་མཛད་དོ་ག་ཟེར་བ་ཅིན་མ་མཛདཔ་བཟུམ་སྦེ་དེ་སྦེ་ཏེ་ཨ་ནི་སྦེ་མཇལཝ་མས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་ག་ཅི་བཟུམ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱིས་ད་ཅ་ཆས་འདི་ཚུ་བཟོ་སྟེ་གིས་ལགས། ཕྱི་རྒྱལ་ཁབ་བཟུམ་ཅིག་ནང་ལུ་ཕར་བཙོང་སྟེ་གིས་ཏེ་ད་དོ་བཟུམ་ཅིག་འབད་བ་ཅིན་ཧེ་མ་ལས་ཏེ་རི་ཚ་དངུལ་རྩ་འདི་ཏེ་ཕར་ཐའེ་ཝན་ལུ་སིང་ག་པོར་ལུ་ཨ་ནི་སྦེ་འགྱོཝ་མས་པ་ལགས། ད་ཨ་ནི་བཟུམ་སྦེ་འགྱོ་བའི་སྐབས་འདི་ལུ་ཏེ་དེ་ནང་ལུ་ཡང་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཐོནམ་མས་ལགས། ད་ཕར་ག་དེ་བཙོང་ནི་དེ་ལགས། ཕར་བཙོང་མི་གི་ནང་ལུ་ང་བཅས་ཀྱིས་ནཱ་ལས་བཟོ་མི་གོང་འདི་བ་འདི་ཏེ་ཁྲལ་བཏབ་ནི་འདི་སྦོམ་སྦེ་འགྱོ་དོ་མས་ལགས། ཏེ་ཨ་ནི་སྦེ་འབདཝ་ལས་དོ་རུང་འདི་ཚུ་ཕར་ཕྱི་ཁར་བཙོང་མི་ཚུགས་པས་ལགས། ཏེ་ཨ་ནི་ནང་ལུ་ཏེ་ད་དེ་ཚུ་འདི་རྒྱབ་སྐྱོར་མཛད་མི་འདི་ཏེ་གཞུང་ར་འོང་ཟེར་མནོཝ་མས། ལགས། ཏེ་ཨ་ནི་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་ཨ་ནི་ཁར་ལུ་ཡང་ཏེ་ཐུགས་བཞེད་ཅིག་གནང་དགོཔ་མཇལཝ་མས་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་རང་ལུགས་ཀྱི་འདི་ལགས། ཏེ་རང་ལུགས་ཀྱི་འདི་ད་ནང་ན་ར་རུལ་སྡོད་ནི་མས་པ་ལགས། ཏེ་ཕྱི་ཁར་མ་པ་ལས་ཐོན་འགྱོ་མི་ཚུགས་པས་པ་ལགས། ཏེ་ཨ་ནི་ཁར་ལུ་ཡང་རྒྱབ་སྐྱོར་ཅིག་བཀའ་དྲིན་བསྐྱང་དགོ་ནི་མས་ཟེར་མནོཝ་མས་ལགས། ཏེ་ད་སྒེར་གྱི་ཁ་ཐུག་ལས་ཀྱི་འདི་ཏེ་ད་རྒྱབ་སྐྱོར་ཟེར་སླབ་རུང་ཏེ་ང་བཅས་ར་གི་ནཱ་གི་བཟོ་མི་འདི་གི་ཚོང་འདི་ཚུ་ཏེ་ང་བཅས་ར་ནཱ་ར་བཟོ་བཟོཝ་མས་ཟེར་མི་ཅིག་ཨ་ནི་ཅིག་ཐུགས་བཞེད་གནང་སྟེ་སྦེ་ཏེ་ཕྱི་ཁ་གི་འདི་ཚུ་གནམ་མེད་ས་མེད་ཅིག་ནང་འདྲེན་མ་མཛད་པར་ཞིནམ་ལས་ང་བཅས་ར་ནཱ་གི་འདི་ར་ཏེ་བཟོ་བཀོད་འདི་ཏེ་ཨ་ནི་ཟེར་ར་ཨ་ཙི་ཙི་ཉོ་དཔ་ཉོ་བཞེསཔ་འདྲཝ་སྦེ་དེ་ལས་ག་དེམ་ཅིག་སྦེ་ཨོར་ཌར་འདྲཝ་ཨ་ནི་བཟུམ་སྦེ་གནང་དཔ་འདྲཝ་ཅིག་སྦེ་འབད་བ་ཅིན་འདི་ཏེ་རྒྱབ་སྐྱོར་འདི་སྒེར་སྡེ་གི་ཁ་ཐུག་ལས་འདི་རྒྱབ་སྐྱོར་འདི་ཨ་ནི་ཅིག་ལས་བརྒལ་ར་གཞན་མི་ག་ཅི་མི་མཐོང་མས་ལགས། ཨ་ནི་འདི། ལགས། ལགས། ད་ད་ལས་ཕར་ད་ཁྱོད་རའི་ཁ་ཐུག་ད་རེས་བཟུམ་ཅིག་འབད་བ་ཅིན་ད་ཁྱོད་ར་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་སྡོད་མི་ད་ན་གཞོན་ཁེ་ཧབ་སྦེ་ཡོདཔ་མས། ད་ལས་ཕར་ད་འདི་ཚུ་ད་རུང་ཨ་ཙི་ཙི་རྒྱ་སྐྱེད་འབད་ནི་དང་ཏེ་མི་ན་གཞོན་མང་སུ་ཅིག་ལུ་གཡོག་དང་འདི་ཚུ་གོ་སྐབས་བྱིན་ནི་གི་དེ་བཟུམ་གྱི་ག་དེ་སྦེ་ཡོད་ལགས། ད་ཁོང་ལུ་གོ་སྐབས་དང་ཏེ་ཁྱོད་རའི་ཁ་ཐུག་ལས་ཏེ་ཚོང་རྒྱ་སྐྱེད་འབད་ནི་གི་དེ་བཟུམ་གྱི་ཐབས་ལམ་ཅིག་ག་དེ་སྦེ་སྟོན་དོ་ག་ཟེར་ལགས། ད་ཨ་ནི་འདི་བདེན་ལགས། ཏེ་ད་ང་གིས་2015ལས་འགོ་བཙུགས་ཏེ་གི་སྦེ་2018 19 ཚུན་ཚོད་ཀྱི་བར་ན་ལུ་ང་བཅས་མི་གསུམ་དེ་ཅིག་གིས་ལཱ་འབད་དེ་སྡོདཔ་ཨིན་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་ས་གོ་དེ་ཆུང་སུ་ཅིག་ནང་ལུ་ལཱ་འབད་འབད་ཏེ་ཨ་ནི་སྦེ་དཀའཝ་སྤྱད་དེ་ཨ་ནི་སྦེ་སྡོད་ཅི་ལགས། དེ་ལས་ཨ་ནི་གི་ཤུལ་ལས་ཏེ་ན་ཧིང་2021དེ་ཅིག་ལས་ས་གོ་དེ་གོ་དྲགཔ་ཅིག་འཚོལ་དགོ་པས་ཟེར་མནོ་སྦེ་ཏེ་དེ་ལས་ཨ་ནི་ས་གོ་ཅིག་ནང་འཚོལ་སྦེ་འབདཝ་ད་ལུ་ཏེ་མི་ཁལ་ཁ་ཁོ་ཅིག་བཙུགས་སོ་ཡི་ལགས། དེ་ལས་ད་ང་གིས་ཨ་ནི་ལས་བློ་སྟོབས་ཅིག་འདི་ག་ཅི་ཐོབ་ཅི་ཟེར་བ་ཅིན་ལགས། ད་མི་རློབས་འདི་ལཱ་འབད་མི་གི་མི་རློབས་འདི་ཡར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 ་འགྱོ་དགོ་པས་པ་ལགས། ཏེ་ལཱ་འབད་མི་གི་མི་ཚེ་འདི་མི་ཁལ་གཅིག་ཟེར་བ་ཅིན་ཁལ་གཅིག་དེ་ག་ར་བཞག་ད་པ་ཅིན་ལགས། ལཱ་གི་ཤུལ་འདི་ཁལ་གཅིག་གི་ཤུལ་འདི་ལས་བརྒལ་མི་ཐོན་མས་པ། ཏེ་ལཱ་ཡང་གནམ་མེད་ས་མེད་ཅིག་ཏེ་ཕྱི་ཁར་འགྱོ་མི་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ཏེ་ད་མི་འདི་50དེ་ཅིག་60དེ་ཅིག་བཙུགས་ནི་གི་རེ་བ་འདི་སྦོམ་སྦེ་བསྐྱེད་དེ་ར་ཡོད་ལགས། ད་ཨ་ནི་འབདཝ་ད་ལུ་མི་ཨ་ནེམ་ཅིག་བཙུགས་པའི་གི་ས་གོ་བཙུགསཔ་ད་ལུ་དེ་ནང་ས་གོ་ཅིག་དགོ་པས་པ་ཏེ་ལགས། ད་ས་གོ་འདི་ཨིན་པ་ཅིན་ལགས། ཏེ་ད་ང་བཅས་ཀྱི་ད་སྒེར་གྱི་ས་གོ་ནང་ལས་ཕར་སྦེ་ཨིན་ཅི་མིན་ཅི་ཨ་ནི་ནང་ལས་ཕར་འཚོལ་འབད་དགོ་པས་ང་བཅས་ཀྱིས་ལགས། ཏེ་འདི་ནང་འབད་བའི་སྒང་ལས་སྒེར་གྱི་ས་གོ་འདི་ནང་འབད་བའི་སྒང་ལས་ཏེ་གནམ་མེད་ས་མེད་ལཱ་ཁག་ལགས། ཁང་གླ་དང་འདི་ཚུ། ཁང་གླ་དང་འདི་ཚུ་གི་དཀའ་ངལ། དེ་ལས་ང་བཅས་ཀྱིས་ད་ཨ་ལུ་གཅིག་ཨ་ལུ་གཉིས་དེ་ཅིག་ཏེ་དངུལ་ཕོགས་བྱིན་ནི་འདི་ཏེ་ང་བཅས་ཀྱི་ཁང་གླ་ནང་ཕར་འཛུལ་ཡར་འོང་མས་པ་ལགས། ད་ཨ་ནི་ནང་ལུ་དཀའ་ངལ་ཆེ་ཤོས་འདི་ད་ཨ་ནི་ལཱ་འབད་ས་གི་ས་གོ་འདི་དཀའ་ངལ་ཅིག་ཡོད་ལགས་ང་བཅས་ལུ། ད་ང་བཅས་ད་རེས་ནངས་པ་མི་གིས་ག་ར་གིས་ག་ཅི་སླབ་སྨོ་ཟེར་བ་ཅིན་ཁྱོད་ལུ་གདོང་ལེན་ཡོད་ག་ཟེར་དཀའ་ངལ་ཡོད་ག་ཟེར་དྲི་བ་ཅིན་ཡོད་ཟེར་ག་གིས་གསུང་ལགས། ནཱ་བཟུམ་ཅིག་འབད་དེ་འབད་རུང་དེ་སྦེ་ར་གསུང་ལགས། ག་ཅི་དཀའ་ངལ་ཡོད་ཟེར་བ་ཅིན་མ་དངུལ་གྱི་དཀའ་ངལ་ཟེར། སྟབས་མ་བདེཝ་འདི་ཨ་ནི་ཡོད་ཟེར་ར་གསུང་ལགས་ག་གིས་ར་འབད་རུང་། ང་གིས་འབད་བ་ཅིན་མ་དངུལ་གྱི་དཀའ་ངལ་མེན་པས་ལགས། མ་དངུལ་འདི་རང་གི་ལག་པར་འདུག་པ་ལགས། ལགས། རང་གིས་ར་བཟོ་དགོ་པས་པ་ཏེ། ཏེ་བཟོ་བ་ཅིན་མ་པ་ལས་མ་དངུལ་ཐོན་མས་པ་ཏེ། ཏེ་ཧེ་མ་ང་བཅས་འགོ་བཙུགས་པའི་གི་འཕྲལ་ཁམས་འདི་ལུ་ག་ནི་མེད་དེ་ལགས། ག་ནི་མེད་པར་འགོ་བཙུགས་འོང་མི་ད་ལྟོ་ཨ་ཙི་ཙི་ཏེ་མི་གི་སྦུག་ལུ་ཏེ་སྦྱིན་བདག་ཅིག་ཨིན་ཟེར་བའི་གི་མིང་གཏམ་ཅིག་ཐོབ་མི་འདི་ད་རང་གི་ལག་པའི་བཀའ་དྲིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་བ་ཆེ་བ་ར་འདི་ར་ད་ཨ་ནི་ཟེར་ལགས། ང་བཅས་ལུ་དགོ་མི་འདི་ར་ལགས། ས་ཅིག་ད་ཐོབ་འདྲཝ་ཅིག་འབད་བ་ཅིན་ང་རའི་གི་སྨོན་ལམ་ངོ་མ་ངོ་མ་འདི་ཐོབ་འདྲཝ་ཅིག་འབད་བ་ཅིན་ལགས། གཞུང་ས་ཅིག་རེ་བ་བསྐྱེད་དེ་ཡོད་པས་ལགས། ཨ་ནི་གཞུང་ས་འདི་ནང་ང་གིས་བར་སྟོང་སྤུ་ལས་མི་བཏང་ལགས། ཏེ་ད་གཞན་མི་བཟུམ་སྦེ་ང་གིས་གཞུང་ས་འདི་ནང་ལུ་ཐགཔ་ཐོབ་སྦེ་མ་པ་ལས་མི་འབད་ཟེར་ཨིན་ལགས། ཏེ་ཨ་ནི་གཞུང་ས་འདི་ཐོབ་ཆི་འདྲཝ་ཅིག་འབད་བ་ཅིན་ང་གིས་ཨ་ལུ་50་60་དེ་ཅིག་ཨ་ནི་ནང་ལུ་ལཱ་གི་གོ་སྐབས་བྱིན་ནི་ཟེར་མི་འདི་ང་ར་གིས་ཁས་བླངས་ཨིན་ལགས། ཨ་ནི་འདི་ཐད་རི་བ་རི་འབད་ནི་ལགས། ཏེ་ད་གདོང་ལེན་ཆེ་ཤོས་ཆེ་ཤོས་འདི་གཞན་མི་གི་ཚོང་འབྲེལ་གྱི་གཞན་མི་ནང་ལུ་ང་གིས་དཀའ་ངལ་གདོང་ལེན་ག་ཅི་ཡོད་ག་ཟེར་ང་གིས་ཞུ་མི་ཤེས་ལགས། ད་ང་རའི་གི་ར་དྲག་ཕུན་སུམ་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་གདོང་ལེན་ངོ་མ་འདི་ཨ་ནི་ཏེ་ས་གོ་ཅིག་མེད་པའི་གདོང་ལེན་ཅིག་ཡར་སོ་ཡི་ཟེར། ལགས། ཨ་ནི་ཞུ་ནི་སྦེ་ཨིན། ས་གོ་འདི་ར་ཡོད་པ་ཅིན་ལཱ་འབད་ནི་ལུ་ཏེ་སྟབས་མ་བདེཝ་མིན་ནུག། མ་པ་ལས་ར་མེན་ལགས། ད་ལཱ་འབད་མི་འདི་ད་ས་གོ་འདི་ར་ལེགས་ཤོམ་སྦེ་ཐོབ་ཆི་པ་ཅིན་ད་ད་རེས་ནངས་པ་ལཱ་འབད་མི་གི་ངོ་མ་འདི་ར་ཨ་ནི་གི་སྟབས་མ་བདེ་ལགས། ལགས། ད་ཁོང་གི་སྡོད་ས་བཅའ་ས་ཅིག་སྟབས་བདེ་ཏོག་ཏོ་ཅིག། ཏེ་དངུལ་ཕོགས་ཅིག་ལེགས་ཤོམ་ཅིག་ཐོབ་ས་ཅིག། ལཱ་འབདཝ་ད་ལུ་ཨ་ཙི་ཙི་སྟབས་བདེ་ཏོག་ཏོ་ཡོད་ས་གི་ས་གོ་ཅིག་ཡོད་པ་ཅིན་ལཱ་མ་འབད་མི་མིན་འདུག་ལགས། ལགས། ལཱ་འབད་མི་འདུག། མ་ཤེས་མི་མིན་ནུག། ཤེས་མི་འདུག་ལགས། ལེ་ཤ་འདུག། ད་གཙོ་བོ་ར་ད་ཨ་ནི་བཟུམ་མའི་གི་སྟབས་བདེ་ཏོག་ཅིག་མ་ཚུད་པར་ག་ར་ཨ་ནི་ལུས་ཏེ་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ད་སྒེར་སྡེ་འདི་ཏེ་ཡར་རྒྱས་ཅིག་མཛད་ནི་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ནང་ལུ་རྒྱབ་སྐྱོར་ཅིག་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། ཧ་ལམ་ང་བཅས་དུས་ཚོད་ཚང་ར་འགྱོ། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ལོ་གཉིས་དང་ཅིག་ལོ་གཉིས་ལྷགཔ་ཅིག་གི་རིང་ཏེ་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་ད་ཚོང་ག་ཅི་ར་འབད་རུང་སྟབས་མ་བདེ་བའི་གནས་སྟངས་ཅིག་སྦོམ་སྦེ་ར་ཤར་ཏེ་ད་ང་བཅས་ར་གཞུང་དང་མི་དབང་མངའ་ཞབས་ཀྱི་ཁ་ཐུག་ལས་ད་ང་བཅས་ར་ལཱ་འབད་སྡོད་མི་གི་ན་གཞོན་འདི་ཚུ་དང་ཏེ་ལཱ་གཡོག་རྐྱབ་མི་ཚུ་ག་ར་ལུ་ཏེ་གཞུང་གི་ཁ་ཐུག་ལས་དངུལ་ཕོགས་འདི་ཚུ་གནང་སྟེ་གིས་སྦེ་དེ་སྦེ་ད་གསོལ་རས་སྦེ་དེ་སྦེ་གནང་ཡི་ལགས། ད་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས། ད་རེས་ཨ་ནི་ང་བཅས་ར་ཏེ་ནད་ཡམས་ཀྱི་ཨ་ནི་སྐབས་ལུ་ཡང་ཏེ་ནཱ་སྦྱིན་བདག་ལུ་ད་ཏེ་སྦྱིན་བདག་དང་གཅིག་ཁར་ལཱ་འབད་མི་མང་རབས་ཅིག་འདུག། དེ་ནང་ལུ་ཡང་ག་དེ་སྦེ་ཅིག་ད་དུས་ཚོད་ཅིག་ག་དེ་སྦེ་ཡར་སོ་ཡི་ག། ད་ཏེ་གསོལ་རས་ཞུ་སྟེ་གིས་སྦེ་དེ་སྦེ་ཨིན་ན་ཡང་ཅིན་ད་ང་བཅས་ར་ལཱ་བཟོ་ལས་བརྟེན་ཏེ་སྦེ་སྡོད་མི་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་དཀའ་ངལ་ཚུ་ག་ནི་ཡང་མ་བྱུང་པར་སྦེ་ཏེ་ད་རེས་ལོ་གཉིས་གསུམ་ཅིག་དེ་སྦེ་ར་ལེགས་ཤོམ་སྦེ་ཡར་སོ་ག་དེ་སྦེ་ཡར་སོ་ཡི་ག་ཅིག་ཨ་ནི་ཅིག་ལགས་གནས་སྟངས་ཅིག། ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ཐད་རི་བ་རི་ཨིན་ལགས། ཏེ་ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་ང་ར་དང་གཅིག་ཁར་སྡོད་མི་གི་ཨ་ལུ་24་དེ་ཅིག་ཡོད། ཏེ་ཨ་ནི་གི་ཐད་ཁར་འདི་ང་གིས་ཨ་ལུ་ཕུད་རྡོག་ཅིག་ང་སྐྱིད་སྡུག་ཞུ་མ་བཅུག་ལགས། ལགས། དེ་ལས་སྐྱིད་སྡུག་ཡང་མ་ཞུ། ཏེ་མ་ཐོབ་པས་མེན་པས། ཐོབ་པས། ང་བཅས་ཀྱི་ལཱ་འབད་མི་ཚུ་ལུ་འདི་ཏེ་ཚོང་ལཱ་གི་ལཱ་འབད་ནི་སྡོད་མི་ཚུ་ལུ་ང་བཅས་སྐྱིད་སྡུག་འདི་ཐོབ་པས་ལགས། དེ་འབདཝ་ད་ལུ་ང་མ་ཞུ་ལགས། ཨ་ལུ་ཚུ་འབད་དེ་འབད་རུང་ང་གིས་ཞུ་མ་ད་ཟེར་ཁོང་ལུ་དེ་སྦེ་སླབ་སྦེ་ཏེ་ད་ཁྱེད་ཀྱི་སྟབས་མ་བདེཝ་ག་དེམ་ཅིག་ཡོད་མི་འདི་ཏེ་ད་ཡུན་རིངམོ་སྦེ་ལོག་ལོག་སྦེ་ག་ཡང་མི་སྡོད་པས་སྨོ་ཤིག་ལགས། ག་ཡང་སྡོད་ཡང་མི་ཚུགས་སྡོད་ཡང་མི་སྡོད་ལགས། ཏེ་གཞུང་གི་ཁ་ཐུག་ལས་འབད་རུང་དེ་སྦེ་བཞག་ར་མི་བཞག་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཟླཝ་གཅིག་དང་གཉིས་འདི་ང་བཅས་ར་དཀའ་ངལ་འདི་ང་བཅས་ར་གིས་ར་སེལ་གེ་ཟེར་ང་བཅས་ར་བསྟུན་གྲོས་ཅིག་དེ་སྦེ་ར་རྐྱབ་ཅི་ལགས། ཏེ་ཨ་ལུ་ཚུ་ཡང་ང་ར་གིས་དེ་སྦེ་ར་སླབ་ཅི་ལགས། ཏེ་ད་ཧེ་མ་ལས་ཏེ་ང་བཅས་ར་ནད་ཡམས་ཀྱིས་ཐོན་ཏེ་མ་སྡོད་པ་ཏེ་ལགས། ཧེ་མ་ཏེ་2019་ཚུན་ཚོད་ཀྱི་བར་ན་ཏེ་ལཱ་འབད་དེ་ར་ཟ་སྡོད་ཡོད་པ་ཏེ་ལགས། ད་ཨ་ནཱ་ཚུན་ཚོད་ཏི་རུ་བཟོ་སྡོད་ཡོད་པ་ཏེ་ལགས། ཏེ་ད་ཨ་ནཱ་ལས་ཏི་རུ་བཟོ་མི་འདི་ཏེ་ད་ཨ་ཙི་ཙི་ཡར་དང་མར་སྦེ་ཕར་ཁོ་གིས་དེ་ར་ཨིན་རུང་ང་བཅས་ར་ཏེ་ནང་ན་ང་བཅས་ར་གིས་ཟ་ས་འདི་ང་བཅས་ར་གིས་ར་གསོ་ཚུགསཔ་སྦེ་འབད་གེ་ཟེར། ཏེ་བཙོང་ཚུགསཔ་ཅིག་བཙོང་བཙོང་མ་ཚུགསཔ་ཅིག་རང་ཡོད་རང་ལས་བཏོན་རང་མེདཔ་རོགས་ལས་ཚུད་དེ་ར་ཨིན་རུང་ཏེ་ད་ར་ང་བཅས་ར་ཆ་ཁྱབ་ཀྱིས་ཕོཝ་བཀང་ནི་ཅིག་འདི་ཏེ་རྩ་འགེངས་ད་གེ་ཟེར། ཏེ་ཨ་ནི་སྦེ་བློ་སླབ་སྦེ་ཏེ་དེ་ལས་ང་བཅས་ར་ཆ་ཁྱབ་བསྟུན་གྲོས་ཅིག་དེ་སྦེ་ཚོགས་སྦེ་ང་བཅས་ཏེ་སྐྱིད་སྡུག་དང་དེ་མེན་ཏེ་ཕུད་རྡོག་ཅིག་ར་ཏེ་ང་ལེན་མ་བཅུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཏེ་ནད་ཡམས་ཀྱི་དཀའ་ངལ་འདི་ཏེ་ད་ཐོན་སྲིད་ར་སྲིད། ག་ལུ་ཡང་ཐོན་ལགས། དེ་འབདཝ་ད་ལུ་ད་དེ་བཟུམ་གྱི་དཀའ་ངལ་འདི་ཐོན་སྲིད་ཟེར་ག་ཟེར་མི་འདི་ལུ་ཞུ་ནི་དེ་ལགས། ད་མངའ་བདག་རིན་པོ་ཆེ་གིས་རྒྱབ་སྐྱོར་མ་མཛདཔ་འདི་རྩ་དང་སྤུ་ལས་མེན་ལགས། ག་དེ་ཚུན་ཚོད་ཀྱི་རྒྱབ་སྐྱོར་མཛད་དེ་ལགས། ད་མནོ་བསམ་ར་བཏང་མ་ཚུགས་པའི་གི་རྒྱབ་སྐྱོར་མཛད་དེ། ལགས། ཏེ་ཨ་ནི་འབདཝ་ད་ལུ་དོ་རུང་དེ་ནང་ལུ་ཡང་ང་བཅས་མི་ངན་གསུམ་ཅིག་གིས་ལགཔ་རྐྱབ་སྡོད་ད་པ་ཅིན་ཏེ་གཞན་མི་དོ་རུང་དཀའ་ངལ་ཐོབ་མི་ང་བཅས་ཁོ་ལྷག་པའི་དཀའ་ངལ་ཐོབ་མི་གཞན་མི་འོང་མས་ཏེ་ལགས། ཏེ་ཨ་ནི་ཚུ་དཀའ་ངལ་འདི་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ལུ་ཐོབ་ནི་མས་པ་ཏེ། ད་ང་བཅས་འདི་ང་བཅས་ར་ལགཔ་གིས་སྦེ་ཏེ་ཁྱིམ་ཁྱིམ་ཅིག་རེ་བཙོང་དེ་གི་ཏི་རུ་དེ་གིས་ལེན་ཏེ་ང་བཅས་ར་ཟ་ནི་ཅིག་ང་བཅས་ར་ལངམ་སྦེ་འབད་གེ་ཟེར། ད་ཨ་ནི་ཅིག་ང་བཅས་ར་བསྟུན་གྲོས་ཚོགས་སྦེ་འབད་ཞིནམ་ལས་ཏེ་དེ་ལས་ང་བཅས་ར་ར་བཀྲ་ཕུན་སུམ་གྱི་ས་ས་འདི་ཏེ་ང་བཅས་ཨ་ནི་ས་སུ་ཅིག་སྦེ་ར་ཏེ་ནད་ཡམས་ཀྱི་འདི་དེ་སྦེ་མཇུག་བསྡུ་ད་ཡི་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་གནམ་མེད་ས་མེད་ཏེ་ལོ་རྒྱུས་ཧན་ཏོང་ཏོ་ཅིག་དང་ལེགས་ཤོམ་ཅིག་མས་ཞུ་ནི། ག་ར་ལུ་དཔྱེ་སྟོན་བཏུབ་པའི་ལོ་རྒྱུས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་མཇུག་ར་ཏེ་སྦྱིན་བདག་ཁྱོད་རའི་ཁ་ཐུག་ལས་ད་ར་བཀྲ་ཕུན་སུམ་འབད་རུང་འདྲ་ད་རང་ལུགས་ལུ་བརྟེན་ཏེ་གིས་སྦེ་ད་ད་ལས་ཕར་གྱི་ད་ང་བཅས་ར་འབྲུག་རྒྱལ་ཁབ་འབད་རུང་འདྲ་ཁྱོད་རའི་ཁ་ཐུག་ལས་ད་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ན་གཞོན་གྱིས་ཧ་གོ་དགོཔ་ཨ་ནི་རེ་གསུང་ནི་ཡོད་པ་ཅིན་ལགས། ལགས་སོ་ལགས། ད་མ་གཞི་འདི་ཏེ་ད་ག་ཏེ་འགྱོ་སྟེ་འབད་རུང་ག་ཏེ་སྡོད་དེ་འབད་རུང་ཏེ་ན་གཞོན་འབད་རུང་འདྲ་ཏེ་ད་བསྟུན་ཏེ་སྦེ་གི་ད་ན་གཞོན་ཟེར་འགྱོ་མི་བཏུབ་པས། ཏེ་དོ་རུང་འདི་དང་བསྟུན་ཏེ་སྦེ་གི་ཏེ་མི་དཀའ་ངལ་ཐོན་ཏེ་ཆང་རེ་འཐུང་ཏེ་འདི་དང་བསྟུན་ཏེ་སྦེ་སྨྱོ་རྫས་རེ་ཟ་སྡོད། ཨ་ནི་བཟུམ་གྱི་ཏེ་མི་ག་དེ་སྦེ་ཕྱད་མས་ལམ་བདའ་སྟེ་ལགས། ཕྱད་པའི་གི་སྐབས་ང་ར་གི་ངོ་ཤེས་འདྲིས་ཤེས་ཡོད་པའི་མི་ཚུ་ཏེ་ང་ར་གིས་དེ་སྦེ་ར་སླབ་དོ། མི་ཚེ་འཕྲོ་བརླག་མ་བཏང་ཟེར། ཏེ་ད་དེ་བཟུམ་གྱི་ལཱ་ནང་ལུ་ཏེ་དཀའ་ངལ་འདི་ག་ཡང་ཐོན་འོང་། དེ་བཟུམ་གྱི་ལཱ་འབད་མ་འབད་མི་ག་ཡང་མེད། ཨིན་རུང་མཚམས་ཚོད་བཞག་དགོ་ཟེར། མཚམས་ཚོད་ཅིག་བཞག་ཞིནམ་ལས་ཏེ་རང་གི་མི་ཚེ་ཅིག་ཏེ་ནཱ་ལས་ཕར་ད་ད་ལྟོ་ཚུན་ཚོད་གཉེན་མ་རྐྱབ་སྟེ་འབད་རུང་གཉེན་རྐྱབ་བུམོ་ཅིག་ཐོན་འོང་ཟེར། བུམོ་འདི་ཐོནམ་ལས་ཨ་ནི་ཨ་ལུ་འདི་འབྲུག་རྒྱལ་ཁབ་ནང་སྐྱེ་དགོཔ་མས་པ་ལགས། ཏེ་འབྲུག་རྒྱལ་ཁབ་ཀྱི་ཕྱག་ཅིག་ཞུ་ར་ཞུ་དགོ་པས་པ་ཏེ་ལགས། ཏེ་ཨ་ནི་ཨ་ལུ་འདི་གིས་ཨ་པ་བཟུམ་སྦེ་སྡོད་ད་པ་ཅིན་ཏེ་མི་ནུག་པ་སྨོ་ཤིག་ལགས། ཏེ་ཨ་ནི་ཨ་ལུ་ལུ་དཔེ་སྟོན་དགོ་ཟེར། དེ་སྦེ་མ་འབད་ཟེར། ཏེ་ད་རང་གི་འབད་མ་ཚུགས་ཏེ་ད་ལྟོ་ཚུན་ཚོད་འདི་འཐུས་ཤོར་སོང་མི་འདི་ཚུ་ཕར་རྒྱབ་བཅུག་བཞག་ཞིནམ་ལས་ཏེ་གདོང་ཁ་འདི་རང་གི་ཏེ་ཨ་ལུ་ཚུ་གི་དོན་ལས་མནོ་བསམ་བཏང་སྟེ་གིས་སྦེ་ཏེ་ལཱ་ལེགས་ཤོམ་ཅིག་ཁ་ལས་འབད་དགོ་ཟེརཝ་ད་ལུ་ཏེ་ང་བཅས་ད་ལྟོ་ངེ་གི་མར་ལུ་ངེ་གི་ས་མཚམས་ནང་ལས་ཁོང་གཉིས་གསུམ་ཅིག་ཨ་ནི་སྦེ་ཡོད་ལགས། ཧེ་མ་ཆང་འཐུང་སྟེ་སྨྱོ་རྫས་རེ་ཟ་ཨ་ནི་བཟུམ་སྦེ་སྡོད་མི་ཏེ་ཁོང་གཉིས་གསུམ་ཅིག་ཨ་ནི་སྦེ་ཡོད། ད་ལྟོ་ཆོ་ག་རྐྱབ་སྦེ་ཏེ་ལེགས་ཤོམ་ཡར་སོ་ཡི་ཟེར། ཏེ་ཁོང་ཡང་ཆང་སྨྱོ་རྫས་འདི་ཚུ་ཡང་བཅད། ཆང་འདི་ཚུ་ཡང་བཅད། ཏེ་ལཱ་ཡང་ཧ་དང་པ་འོང་མི་ག་འདི་གནམ་མེད་ས་མེད་ཅིག་ག་ནི་མི་ཤེས་རྒྱབ་སྐྱོར་ཅིག་ཤེས་པས། ཏེ་འདི་ཚུ་ཡང་ག་ར་སློབ་སྦྱོང་ལུ་ང་ར་གིས་དེ་སྦེ་འབད་འབད་ཞིནམ་ལས་ཏེ་ད་སྒྲིང་སྒྲིང་ཡར་སོ་ཡི་ལགས། ལགས། ཏེ་ཨ་ནི་སྦེ་འབད་ནི་འདི་གིས་ནཱ་ལས་ཕར་ཅིག་གི་ན་གཞོན་ལགས། ད་མར་ལས་ཀྱི་ཨ་ལུ་ཆུང་ཀུ་ཆུང་ཀུ་ར་གིས་མར་ཆ་ཁྱབ་འདི་ཏེ་ད་ལྟོ་མནོ་ནི་མ་དག་པའི་ས་གོ་མས། ང་བཅས་ཀྱིས་ཞུ་རུང་མ་ཞུ་རུང་དོན་དག་མེད། ཏེ་ག་ཅི་ཨིན་ན་ཟེར་མནོ་སྟེ་འོང་ལགས། ཏེ་ཨ་ཙི་རེ་གཟིགས་མི་མཁྱེན་མི་ཆ་ཁྱབ་ཀྱིས་ལགས། ད་ང་བཟུམ་ཅིག་ཨིན་པ་ཅིན་ང་ཡང་ས་གོ་འདི་ནང་ལས་ར་ཐོན་འོང་པས་ལགས། ངེ་གི་ཕམ་གྱི་རྒྱབ་ཁ་ལས་སྦེ་ང་ལུ་ཡ་ཁྱོད་ལུ་ཏི་རུ་འབུམ་ཨ་ནི་ཅིག་བྱིན་གེ། ད་མི་ཁྱོད་ར་ཚོང་བཙུགས་མས་ཟེར་བྱིན་ཅི་མེད་ལགས། དེ་ག་ཅི་སྦེ་ང་རའི་ཕམ་ཉམ་ཆུང་གི་ཨ་ལུ་ཅིག་མེན་ད་སྦེ་མེད་ཕམ་ལགས། ག་ནི་མེད། ད་ཨ་ནི་འདི་ང་ར་ཨ་ནེམ་ཅིག་ནང་ལྷོད་མི་འདི་ལགས། ང་ར་གིས་དཀའཝ་སྤྱད་དེ་གིས་སྦེ་ད་མི་ཚེ་འདི་འཕྲོ་བརླག་འགྱོ་དོ་སྨ་རེ། ད་མི་ད་དུས་ཚོད་འདི་མེདཔ་ཐལ་དོ་ཟེར་མནོ་སྟེ་གིས་སྦེ་ཏེ་རྩ་འགེངས་ལཱ་འབད་འོངམ་ད་ཨ་ནེམ་ཅིག་ནང་ལྷོད་ཅི་ལགས། ནཱ་ལས་ཕར་ཅིག་ཤུལ་མ་ལུས་མི་གི་ཨ་ལུ་ཚུ་ལྷོད་ཚུགས་ལགས་ཁོང་གིས། ལྷོད་ར་ལྷོད་ཚུགས་ལགས། དེ་འབདཝ་ད་ལུ་སེམས་ཤུགས་ཅིག་དགོ་སེམས་ཁ་ལུ་ལགས། རང་གིས་ག་ཅི་སྤྲོ་བ་ཡོད་སྨོ། ཨིན་ཅི་མིན་ཅི་བཟོ་རིག་གི་ལཱ་འདི་འབད་དགོཔ་ཟེར་ང་ཞུ་ནི་རྩ་དང་པོ་ལས་མེད་ལགས། དེ་འབདཝ་ད་རང་གིས་མནོ་མི་ལཱ་འདི་ག་ཅི་སྨོ་ལགས། ཨ་ནི་འདི་དམིགས་ཡུལ་བསྐྱེད་ར་བསྐྱེད་དགོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་ཅིག་གི་བཞུགས་མི་གི་ན་གཞོན་ཏེ་ཨ་ཙི་ཙི་ཡར་དང་མར་འབད་ནི་སྦེ་བཞུགས། ཏེ་ཐབ་ཐོབ་བཏང་སྟེ་ཕམ་ལུ་གོ་ཆོད་མ་ཚུགས། ཕམ་ལུ་གོ་ཆོད་ནི་ཕར་བཞག། རྒྱལ་ཁབ་ལུ་གོ་མ་ཆོད་པའི་ཁར་ལུ་རང་གིས་རང་ལུ་ཡང་གོ་མ་ཆོད་པར་ཨ་ནི་སྦེ་ལུས་བཞུགས་མི་ཆ་ཁྱབ་འདི་ཏེ་ཁ་བྱང་མ་བཞུགས་ཟེར་ང་གིས་གསོལ་འདེབས་ཅིག་དེ་སྦེ་ཞུ་ནི་ཨིན། ལགས། ཏེ་ད་འབད་བ་ཅིན་འབད་ར་འབད་ཚུགས་པས་ལགས། ང་བཅས་མི་གིས་མ་འབད་བ་ཅིན་སེམས་ཅན་གྱིས་མི་འབད་དེ་སྨོ་ཤིག་ལགས། ཏེ་ང་བཅས་མི་གིས་འབད་ར་འབད་དགོ་ལགས། འབད་ཚུགས་པས་ཟེར། ང་གིས་འབད་ད་ལྟོ་འབད་ནི་འདི་ང་གིས་ཤེས་པས་པ་ལགས། ཏེ་འབད་ཚུགས་ཟེར་ལགས། ག་གིས་རྒྱབ་སྐྱབས་ཞུ་མ་ད་པར་ཏེ་གདོང་བཟང་སྟེ་རང་གིས་མནོ་མི་འདི་ཏེ་འབད་ར་འབད་དགོ་ཟེར་ཨ་ནི་སྦེ་ཞུ་ནི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ད་རེས་ནཱ་སྦྱིན་བདག་དབང་ཕྱུག་ཁ་ཐུག་ལས་ད་ཁྱོད་ར་གི་བསམ་འཆར་དང་དེ་ལས་ད་ལྟོ་ཚུན་ཚོད་ཁྱོད་ར་གི་ཉམས་མྱོང་ལུ་བརྟེན་ཏེ་གིས་སྦེ་ད་ང་བཅས་མི་སྡེ་ལུ་ག་དེ་སྦེ་ཕན་བཏགས་ནི་ཨིན་ན་དེ་ཚུ་ད་ཁྱོད་ར་གི་བསམ་འཆར་ཤེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་རེས་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས། ད་ནཱ་སྦྱིན་བདག་དབང་ཕྱུག་གིས་ཏེ་ད་ལས་ཕར་ཏེ་ཁོ་ར་རང་ལུགས་ལུ་སྤྲོ་བ་ཡོད་མི་ཅིག་འབདཝ་ལས་བརྟེན་ཏེ་ཁོ་ར་གིས་ཤེས་མི་གི་ཡོན་ཏན་འདི་ཚུ་ཏེ་ང་བཅས་ན་གཞོན་འདི་ཚུ་ལུ་ག་དེ་སྦེ་སྤེལ་ནི་ཨིན་ན་དེ་ཚུ་གི་ཏེ་བསམ་འཆར་འདི་ཚུ་ཤེས་ཏེ་གིས་སྦེ་ཏེ་ད་རེས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ད་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། བྷུ་ཊཱན་ཨི་སུ་ཛུ་མོ་ཊརསི་གིས་དམིགས་བསལ་སྦེ་ར་D-Max Flat Deck Single Cab ལུ་གོང་ཚད་མར་ཕབ་ཀྱི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། དེ་འབདཝ་ལས་སྣུམ་འཁོར་འདི་ལག་ལེན་འཐབ་སྟེ་ཁྱོད་རའི་ཚོང་འབྲེལ་ཡར་སྤེལ་བཏང་ནི་དང་སྟབས་བདེ་ཐབས་ཀྱི་དོན་ལུ་ཞབས་ཏོག་ལེན་གནང་། སྣུམ་འཁོར་འདི་ལུ་དངུལ་ཀྲམ་55000་དེ་ཅིག་མར་ཕབ་སྦེ་བྱིནམ་ད་དེའི་གོང་ཚད་8442500་དེ་ཅིག་ལུ་ལྷོདཔ་ཨིནམ་ལས་ག་ར་གིས་ཞབས་ཏོག་ལེན་གནང་། ཨི་སུ་ཛུ་ཧའི་ལེན་ཌར་2WD་གསརཔ་འདི་གི་ཁྱད་ཆོས་ཚུ་མ་འདྲཝ་སྦེ་ར་ཡོད། འདི་ནང་ལུ་BS6 V cross engine ཡོདཔ་ལས་ཤུགས་ཚད་ཅན་ཨིནམ་མ་ཚད་ABS system, airbag, central lock system, sensor དང་སྦྲགས་ཏེ་rear bumper དེ་ལས་wheel cover ཚུ་ལས་བརྟེན་སྟབས་བདེ་ཏོག་ཏོ་སྦེ་ཡོདཔ་ཨིན། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་17980569 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com གི་ཐོག་ལས་འབྲེལ་བ་འཐབ་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་1792221784444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11དེ་ཅིག་སྤྱི་ཟླ་9པའི་སྤྱི་ཚེས་6ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་སོར་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་ 3222600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལགས་སོ་ལོ། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྟ་བཤལ་ལམ་སྟོན་པ་གཅིག་གིས་ཟླཝ་གསུམ་གྱི་རིང་ལུ་རྒྱལ་ཁབ་ནང་འཁོད་ལུ་རང་ལས་ཐོན་མི་ཕྱགས་སྙིགས་དེ་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་དགོ་པའི་སྐོར་ལས་གོ་བ་བརྡ་སྤྲོད་འབད་ནུག། ད་རེས་ཀྱི་བདུན་ཕྲག་ནང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་དོན་ལུ་ཐབས་ཤེས་ཁག་དགུ་གསལ་བསྒྲགས་འབད་ནུག། ད་རེས་ནངས་པ་སློབ་དཔོན་དགོངསམ་ཞུ་འགྱོ་མི་དེ་གིས་སློབ་ཕྲུག་ཚུ་གི་ཕམ་དེ་ཚུ་ཨ་ལུ་ཚུ་ལུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ཕྱགས་སྙིགས་ཀྱི་སྟབས་མ་བདེཝ་དེ་འཕྲོ་མཐུད་དེ་ར་ཐོན་ནི་དེ་གིས་གཞུང་གི་ཁ་ཐུག་ལས་འབད་རུང་མི་ཚུ་བརྩིས་ཏེ་འབྲེལ་བ་ཡོད་མི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་ར་འདུག། ཏེ་རྒྱལ་ཁབ་དེ་གཙང་སྦྲ་དང་ལྡནམ་སྦེ་བཞག་དགོ་པ་ཅིན་ཁག་ཆེ་ཤོས་ཅིག་དེ་ཕྱགས་སྙིགས་མར་ཕབ་འབད་ནི་དང་དེ་གི་ནང་དོན་ཉིད་ལས་མི་ཚུ་གིས་རང་ལས་ཐོན་མི་ཕྱགས་སྙིགས་དེ་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་ནི་དེ་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་ཕྱགས་སྙིགས་སྣང་མེད་སྦེ་བཞག་མི་ལུ་ལྟ་བཤལ་ལམ་སྟོན་པ་ཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བ་བརྡ་སྤྲོད་འབད་བར་སོང་ནུག། ཏེ་སྐྱེས་ལོ་45ལང་མི་མགོན་པོ་གིས་ཟླཝ་གསུམ་གྱི་རིང་ལུ་ཕྱགས་སྙིགས་བདག་འཛིན་འཐབ་དགོ་པའི་གི་གོ་བརྡ་སྤྲོད་ཚར་བའི་གི་ཤུལ་ལུ་ཐིམ་ཕུག་ལུ་ལོག་ལྷོད་དེ་སྦེ་འདུག། མགོན་པོ་ཁོ་ར་ཀྲོང་གསར་ལས་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ལྟ་བཤལ་ལམ་སྟོན་སྦེ་ཕྱག་ཞུ་ནུག། ཨ་ལུ་བཞི་གི་ཨ་པ་ཨིན་མི་མགོན་པོ་གིས་སླབ་མི་ནང་ཁོ་རའི་རེ་བ་འདི་རྒྱལ་ཁབ་ནང་ཕྱགས་སྙིགས་མ་པ་ལས་ར་མེདཔ་སྦེ་བཞག་ནི་ནང་གོ་བརྡ་སྤྲོད་ནི་འདི་ཨིན་མས། ཏེ་ཁོ་གིས་དེ་སྦེ་རྒྱལ་ཁབ་ནང་ལུ་གཙང་སྦྲ་དང་ལྡནམ་སྦེ་བཞག་ནི་འདི་ཡང་མི་དབང་རྒྱལ་བཙུན་མཆོག་ལས་སེམས་ཤུགས་ཐོབ་ཅི་ཟེར་ཨིན་མས། ཏེ་ཉིནམ་གཅིག་བ་ཉིནམ་གཅིག་མངམ་འགྱོཝ་མས། ཕྱགས་སྙིགས་ཨ་ནཱ་ལས་ང་གིས་ཕྱགས་སྙིགས་མངམ་མངམ་སྦེ་འཐུ་སྟེ་ཧེ་མ་འདི་ད་པབ་ལིག་གདོང་ཁར་མ་ཐོནམ་ལགས། ཨ་སྐབས་ས་ཅིག་ཕྱགས་སྙིགས་འཐུ་མི་གིས་ཁ་ཡ་བཏངམ་མས་པ། ཨ་ནཱ་ལས་2019ལུ་འགོ་བཙུགས་མི་འདི་ཨ་ནི་ལགས། ང་ས་ཅིག་ཧོ་ཊེལ་ཅིག་ནང་འགྱོཝ་ད་ལུ་ཏེ་ཨ་ནི་ཊི་ཝི་བལྟ་འབདཝ་ད་ལུ་ང་བཅས་རྒྱལ་མཚན་དང་རྡོ་རྗེ་སློབ་དཔོན་བཟུམ་ཅིག་འདུག། ཨ་ནི་ཁོང་ཊི་ཝི་ནང་མཇལ་ཏེ་པ་ལགས། མཇལཝ་ད་ཨ་ཞེ་བཟུམ་ཅིག་མོ་ར་གིས་རུང་ཕྱགས་སྙིགས་འཐུ་སྡོདཔ་ད་ཨ་ནཱ་ལས་ ཨ་ནཱ་ལས་འགོ་བཙུགས་ང་པབ་ལིཀ་ཐོན་པ་ལགས། ད་རུང་ཨ་ཞེ་རིན་པོ་ཆེ་གིས་དེ་འབདན་ང་བཅས་འདི་ག་ཅི་འབད་ཟེར་ཨ་ནཱ་ལས་ངོ་ཚ་ནི་བཞག་ཡི་ལགས་ང་གིས། མགོན་པོ་ཁོ་ར་གཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་གི་ལས་རིམ་འདི་ཡང་དུས་ཅི་སྤྱི་ཟླ་དྲུག་པའི་ནང་ལྷུན་རྩེ་དུང་དཀར་ལས་སྦེ་འགོ་བཙུགས་ནུག། ཨིན་རུང་གོ་བརྡའི་ལས་རིམ་འགོ་བཙུགས་ཏེ་ཉིནམ་དག་པ་ཅིག་གི་རྒྱབ་ལས་ར་ཁོ་ར་ཞག་ཉལ་ས་མ་ཐོབ་པའི་སྟབས་མ་བདེཝ་ཚུ་ཐོན་ཡི་ཟེར་བཤད་ཅི། ཡར་མར་ལམ་འགྱོ་ཡར་མར་འབདཝ་ད་ལུ་གནམ་མེད་ས་མེད་ཨ་ནི་བྱུང་ཡི་ལགས། བྱུང་སྟེ་སྐབས་སུ་ཅིག་འདི་ཡར་ཕྱི་རུ་ཞག་ཉལ་ནི་གི་སྨོ་ལགས། ཨ་ནི་བཟུམ་སྦེ་སྐབས་སུ་རུང་ཡི་ཕྱི་ནང་སྡོད་མ་ཚུགས། ཡར་མར་འདི་ག་རི་ནང་ལུ་དྲོ་པ་འགོ་བཙུགསཔ་ཅིག་ད་ང་ལམ་འགྱོ་བ་ལམ་འགྱོ་ཕྱི་རུ་བ་ཛར་ལྔ་གུ་སི་ཊོབ་འབད་སྦེ་ཨ་ནཱ་ལས་ལོག་འོང་སྦེ་ག་རི་ལིཕ་ལས་སྦེ་མར་འགྱོ་སྦེ་ཏེ་ཨ་ནི་འབདཝ་ད་ལུ་ཨ་ཙི་ཅིག་ཆརཔ་དང་པེབ་ནང་ཨ་ཙི་ཅིག་ཨ་ནི་དཀའ་ངལ་བྱུང་ཡི་ལགས། ཏེ་ལ་ལུ་གིས་ཏེ་ཨ་ཙི་ཅིག་50%དེ་ཅིག་གིས་ཨ་ནི་འདི་པ་ལགས་ཝའི་ཨ་ནི་མི་ཆོས་ལུགས་ཅིག་མས་ཟེར། ག་ཅི་འབད་ཡོད་ན་ཟེར། ཨ་ནི་བཟུམ་འབད་མི་འདུག་ལགས། ཨ་ནི་བཟུམ་སླབ་མི་ཅིག་འདུག། ཏེ་མགོན་པོ་ཁོ་ར་ལྟ་བཤལ་ལམ་སྟོན་པ་ཅིག་འབདཝ་ལས་འདི་དང་བསྟུན་ཁོ་རའི་དང་འདོད་ཡང་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ཨིན་མས། ད་རུང་ཁོ་གིས་འབྲུག་མི་ཚུ་གཟུགས་ཁར་འབྲུག་པའི་གྱོན་ཆས་གྱོན་ཏེ་ཕྱགས་སྙིགས་དང་འབྲེལ་བའི་ལཱ་འབད་མ་བཏུབ་དོ་བཟུམ་སྦེ་མནོ་བསམ་བཏང་མི་འདི་བསྒྱུར་བཅོས་འབད་ནི་གི་རེ་བ་འདུག། དགོད་བྲ་འོང་མས་ལགས། ཏེ་མ་པ་ཏེ་ཐབས་ར་མིན་འདུག་པ་ལགས། སྐབས་སུ་ཅིག་འདི་ཁོང་ར་མ་ཤེས་མི་ཨ་ནི་འབདཝ་ད་ལུ་ཏེ་མ་པ་ང་འགྱོ་ཡང་ཏེ་མ་པ་ཨ་ནི་འབད་ལགས། མགུ་དང་ལག་གི་སྐད་དེ་ར་འབད་ལགས། སྐབས་སུ་ཅིག་ང་བཅས་མི་གིས་མནོཝ་མས་པ་ལགས། ད་མགུ་དང་ལག་གི་མགུ་གྱོན་ལག་གི་སྐད་མི་ཕྱགས་སྙིགས་འཐུ་མ་བཏུབ་པས། ད་ང་གིས་ཏེ་མགུ་གྱོན་ལག་གི་སྐད་མི་གིས་ཏེ་ཕྱགས་སྙིགས་འཐུ་བཏུབ་ཟེར་ཨ་ནི་གི་མགུ་གྱོན་དེ་ར་འབད་ལགས་ང་གིས། ཁོ་གིས་ལམ་དང་ཕྱགས་སྙིགས་ཀྱི་གོ་བརྡ་སྤྲོད་མི་དང་གཅིག་ཁར་ཉིནམ་གཅིག་ནང་ལུ་ཉུང་ཤོས་ར་ཀི་ལོ་མི་ཊར་18དེ་ཅིག་རྐང་སྟོང་སྦེ་འགྱོ་སྟེ་ཕྱགས་སྙིགས་བཀོ་བཞག་མི་ཚུ་འཐུ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཕྱགས་སྙིགས་ཀྱི་ཞིབ་འཇུག་འབད་མི་དང་འཁྲིལཝ་ད་རྒྱལ་ཁབ་ནང་འཁོད་ལས་ཉིནམ་རེ་ནང་ཕྱགས་སྙིགས་ཀེ་ཇི་172,000ལྷགཔ་ཅིག་ཐོན་དོ་ཡོདཔ་ཨིན་མས། དེ་འབད་ནི་དེ་གིས་འབྲུག་མི་མང་ཤོས་ཅིག་གིས་ར་ཁོ་བཟུམ་སྦེ་མནོ་བསམ་དེ་སྦེ་བཏང་སྟེ་ཕྱགས་སྙིགས་བདག་འཛིན་འཐབ་ནི་ནང་དང་འདོད་བསྐྱེད་ད་པ་ཅིན་རྒྱལ་ཁབ་ནང་ཕྱགས་སྙིགས་འདི་མར་ཕབ་འབད་མ་ཚུགསཔ་མི་འོང་ནི་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ལགས་སོ་ལགས། གནད་དོན་དེ་གུ་ལུ་ད་གྲོས་བསྡུར་འབད་ནི་གི་དོན་ལས་ཏེ་ཕྱགས་སྙིགས་ཀྱི་སྐོར་ལས་གོ་བ་བརྡ་སྤྲོད་འབད་བར་འགྱོ་མི་མགོན་པོ་ཁོ་ར་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་ད་རིས་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི། ཏེ་ཁོ་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་ཟླཝ་གསུམ་གྱི་ད་རིས་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ད་ནི་ཟླཝ་གསུམ་གྱི་ལས་རིམ་གྱི་སྐབས་ལུ་ད་མི་གི་གྱངས་ཁ་ལས་འབད་བ་ཅིན་ད་ཡོདཔ་ཅིག་རྫོང་ཁག་21ནང་ལུ་འབདཝ་ད་ལུ་མི་ག་དེམ་ཅིག་དེ་ཅིག་གི་རྩིས་ལུ་གོ་བ་བརྡ་སྤྲོད་འབད་ཚུགས་ཅི་ག་ཟེར་ལགས། དང་པ་ར། དང་པ་ར་ག་ལུ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གི་ལན་ཞུ་བ་ཅིན་2000ལྷགཔ་ཅིག་ལུ་འབད་ཡི་ལགས། ལགས། ལགས། ད་ཨ་ནི་ལས་རིམ་འདི་གིས་ད་ཁྱོད་ར་གི་དམིགས་གཏད་བསྐྱེད་དོ་བཟུམ་སྦེ་ཁྱོད་ར་གིས་མནོ་བསམ་བཏང་དོ་བཟུམ་སྦེ་འགྱོ་བཏུབ་ཅི་ག་ཟེར་ལགས། ལས་རིམ་འདི་གི་བཅུད་འདི་ག་དེ་སྦེ་ཐོན་ཚུགས་ཅི་ག། མ་པ་ལེགས་ཤོམ་ཡར་སོང་ལགས་ཞུ་ནི། མ་པ་ང་རའི་རྩིས་ལས་ད་ཨ་ཙི་ཅིག་དེ་བ་མངམ་སྦེ་འབད་ནི་རེ་བ་བསྐྱེད་ཡི་ལགས། དེ་གི་ད་ལུ་ཨ་ཙི་ཅིག་ང་ར་རྐྱངམ་ཅིག་སྦེ་འབདཝ་ད་ལུ་ཨ་ཙི་ཅིག་དེ་ལས་ཏེ་ལུས་ཀྱི་ཨ་ནི་དཀའ་ངལ་ཐོན་ཡི་ལགས་ཨ་ཙི་ཅིག། ཏེ་ང་ར་རྐྱངམ་ཅིག་སྦེ་དྲོ་པ་ལྟོ་ཉོ་ཟ་དགོ་ལགས། ཉིན་མ་ཕྱི་རུ་སྦེ་ཏེ་ཕྱི་རུ་ངལ་གསོ་འབད་འབདཝ་ད་ལུ་ཨ་ཙི་ཅིག་ལཱ་ཁག་ཆེཝ་ཅིག། གཞན་འདི་དེ་བ་དྲགཔ་ཅིག་སྦེ་ཏེ་འབད་ནི་མནོ་བསམ་བཏང་ཡི་ལགས། ཨ་ཙི་ཅིག་འབད་མ་ཚུགས་ལགས། ལགས། རྒྱབ་སྐྱོར་ཅིག་གནམ་མེད་ས་མེད་ག་ཏེ་ལས་ཐོབ་མ་ཚུགས་པས། འདི་གིས་གཞན་རྒྱབ་སྐྱོར་ཅིག་ཐོབ་འབད་བ་ཅིན་ཏེ་རྒེད་འོག་ནང་ལས་ཕར་ལེགས་ཤོམ་སྦེ་སློབ་གྲྭ་ག་ར་ནང་འགྱོ་ཚུགས་ནི་མས་ལགས་ང་གིས། ལགས། ཏེ་འགྱོ་མ་ཚུགས་ལགས། ཏེ་སློབ་གྲྭ་རེ་རེ་གཉིས་རེ་འགྱོ་ཚུགས་ཅི། གྲྭ་ས་རེ་རེ་གཉིས་འགྱོ་ཚུགས་ཅི་ལགས། གཞན་འདི་ཧ་ལམ་ཅིག་ད་ང་ལེགས་ཤོམ་འགྱོ་ཚུགས་མིན་ནུག། འདི་ག་དེ་འབད་རུང་གནམ་མེད་ས་མེད་ལེགས་ཤོམ་ཡར་སོང་ལགས། འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་མཛད་ཡི་ལགས་ང་ལུ། ལགས་སོ། དེ་འབདཝ་ད་ཨ་ནི་ད་ལས་རིམ་གྱི་སྐབས་ལུ་ད་ཕྱགས་སྙིགས་འདི་ཚུ་འཐུ་ཡི་ར་འགྱོ་སྦེ་འབདཝ་ད་ལུ་མི་ལུ་གོ་བརྡ་སྤྲོད་འབད་བའི་སྐབས་ལུ་ད་མི་འདི་ཚུ་ལུ་ག་ཅི་ར་སླབ་དོ་ལགས་ནཱ་གི་ཁ་ཐུག་ལས་ལགས། ད་དང་པ་ར་ཨ་ནི་འབད་དོ་ལགས། ང་གིས་རྫོང་གཞིས་ནང་འགྱོ་ཡི་ལགས། ང་བཅས་རྫོང་ཁག་21གི་རྫོང་གཞིས་ནང་དགེ་སློང་ཚུ་འདུག་པ་ལགས། གྲྭ་ཚང་ནང་ཕར་འགྱོ་སྦེ་ཏེ་ཁོང་ལུ་ཇ་ཅིག་དྲང་སྦེ་ད་ཁོང་ལུ་ཞུ་ཡི་ལགས། ད་ཇ་ཅིག་དྲང་ཞིནམ་ལས་རང་ག་ཅི་ཡང་མེད་མི་གི་འབདཝ་ད་ལུ་ལཱ་ཁག་འདུག། ཨ་ནི་ཇ་ཅིག་དྲང་ཞིནམ་ལས་ཁོང་ལུ་ཞུཝ་ད་ལུ་ད་ང་བཅས་ཀྱིས་ནཱ་གི་ང་བཅས་ཀྱིས་ཚར་གཅིག་ཅིག་སླབ་འོང་སྟེ་ད་བླམ་སློབ་དཔོན་གྱིས་ཚར་གཅིག་སླབ་ད་ཡོད་ལགས། ནཱ་ཁྱེད་ཀྱིས་གསུང་གནང་ད་ཟེར། ལགས། ད་ང་བཅས་འབྲུག་རྒྱལ་ཁབ་ལཱ་ཁག་འགྱོ་ནི་མས་བཏུབ་མས་ཟེར་ལགས། འཛམ་གླིང་བཟུམ་སྦེ་ལགས། ཏེ་ག་ཏེ་ཨ་ནི་པོརོབ་ལེམ་ཨ་ནི་འདུག་པ་ལགས། ད་དཀའ་ངལ་ཨ་ནི་འབད་ནི་དེ་གིས་ད་མི་དབང་མངའ་བདག་རིན་པོ་ཆེ་དང་ཨ་ཞེ་རྒྱལ་སྲས་མོ་ར་གིས་ཏེ་གནམ་མེད་ས་མེད་ཤུགས་བཏོན་ཏེ་ལགས། ད་ཨ་ནི་གིས་ཏེ་ཨ་ཙི་ཅིག་ང་བཅས་ག་ར་གིས་དྲན་པ་ཐེབས་ཅིག་བཏོན་ཏེ་འབད་གེ་ཟེར། ཁྱེད་ཀྱིས་རོགས་རམ་ཅིག་འབད་གནང་ཟེར། ཏེ་སློབ་གྲྭ་ནང་ལུ་སློབ་དཔོན་ཚུ་ལུ་སླབ། ཨ་ལོ་ཚུ་ལུ་སླབ་སྟེ་ལགས། ཏེ་ལམ་བདའ་སྟེ་མི་ཚུ་ལུ་ཐོབ་ད་ཁོང་ཕྱདཔ་ད་ལུ་ཁོང་ལུ་སླབ་སྦེ་གནམ་མེད་ས་མེད་ལེགས་ཤོམ་ཡར་སོང་ལགས། ཏེ་ལེགས་ཤོམ་འགྱོ་ཡི་ཟེར་ཞུ་ནི་ལགས། ལགས། ད་མི་འདི་ཚུ་ལུ་འདི་ག་ཅི་ར་སླབ་དོ་ལགས་ནཱ་གི་ཁ་ཐུག་ལས་ག་རེ། ད་མི་ཚུ་ལུ་ད་འདི་ཞུ་ཡི་ལགས། ང་གིས་ད་འདི་འབདཝ་ལགས། ད་སྐབས་སུ་ཅིག་མངམ་ར་ང་གིས་ཕྱད་མི་མི་མངམ་ར་ཡོན་ཏན་མ་བལྟ་མི་མས་ལགས། ཏེ་འདི་འབདཝ་ད་ལུ་ཏེ་ཁོང་ལུ་ག་དེ་སླབ་ཅི་ཐོན་ཅི་ལགས། ཏེ་ང་བཅས་ག་ར་ལྷ་ཁང་མགོན་ཁང་ནང་རྐངམ་སྦེ་ཕུལ་བར་འགྱོཝ་མས་ཟེར། ཏེ་རང་གི་ལྷ་འདུག་པ་ལགས། ལྷ་ཀླུ་འདུག། གསོལ་ནི་འདུག་ཟེར། དེ་ཁར་ཧིང་སངས་ས་བཞག་པ་ཅིན་ལགས། ས་གོ་རང་གི་ཁྱིམ་ ལྷ་ཁང་དགོན་ག་ཏེ་འབད་རུང་ཧིང་སངས་ས་བཞག་པ་ཅིན་ད་ལྷ་ཀླུ་འདི་ཚུ་ག་ར་ནཱ་ལུ་སྐྱབས་མཛད་འོང་ཟེར། དེ་མེན་པ་ཅིན་ཏེ་དེ་ལས་འབད་ལགས་ཏེ་དམག་ཐོན་ནི་འདུག། ཡར་འབད་ནི་མར་འབད་ནི་ཨ་ནི་འབད་ནི་གི་ཏེ་ག་ར་ཨ་ནི་བཟུམ་ཧིང་སངས་ས་མ་བཞགཔ་ད་ལུ་ཏེ་ག་ར་ཨ་ནི་བཟུམ་རག་རོག་བཞགཔ་ད་ལུ་ཏེ་ཕར་གོངམ་ཐལཝ་ད་རང་ལུ་གནོདཔ་ཨིན་ཟེར། དེ་གི་ནང་དོན་ལས་ཏེ་སྨན་ཁང་ནང་སྨན་ཁང་ཁ་ཐུག་ལས་འབད་དེ་འབད་རུང་གསོ་བའི་ཁ་ཐུག་ལས་དེ་སྦེ་ཨིན་ཟེར་ཞུ་ཡི་ལགས། ཏེ་ན་ནི་ཚ་ནི་མངམ་ད་ལུ་རག་རོག་མངམ་བཞགཔ་ད་ལུ་ཆང་ནི་ལས་ཨིན་འབདཝ་ད་ལུ་ཏེ་ནད་གཞི་ཨ་ནི་གིས་ཐོབ་པས་ཟེར་གཟིགས་མ་ད་ཟེར་སླབ་སྦེ་ཁོང་གིས་ཨིན་པས་ཟེར་སླབ་ད་ལགས། ལགས། ད་དེ་ནང་ལུ་ད་ང་བཅས་ར་ཨ་ནི་ག་ཅི་ར་འབད་རུང་ད་མི་འདི་ཚུ་ལུ་ཕྱགས་སྙིགས་འཐུ་ཟེར་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ཟེར་སླབ་ནི་རྐྱངམ་ཅིག་མེན་པར་ད་ཕྱགས་སྙིགས་འདི་རང་གིས་འཐུ་ཞིནམ་ད་དེ་དང་བསྟུན་ཏེ་མི་གི་ཐབས་ཤེས་འདི་ཚུ་འཛིན་སྐྱོང་གི་ཐབས་ཤེས་འདི་ཚུ་གི་སྐོར་ལས་ག་དེ་སྦེ་གསུངས་ཡོད། ད་འཛིན་སྐྱོང་གི་ཐད་ཁར་ལྷོདཔ་ད་ཨ་ཙི་ལཱ་ཁག་འདུག་ལགས་ཕར་ལས་ཕར། སྐབས་སུ་ཅིག་ཁོང་ག་ཏེ་འགྱོ་སྟེ་འབད་རུང་ཁོང་གིས་སླབ་མི་འོང་ལགས། ད་མེ་གཞུང་གིས་མེ་མ་བཏང་ཟེར་སླབ་དེས། བཀོ་བ་བཀོ་ས་མིན་ནུག་ཟེར། ཨ་ནི་བཟུམ་ཅིག་གནམ་མེད་ས་མེད་དཀའ་ངལ་འདུག་ལགས་ཕར་ལས་ཕར། ཏེ་ང་ལས་འབད་ལགས་ཨ་ཙི་ཅིག་ཏེ་རང་བསྡམས་བཞག་ཞིནམ་ལས་ཏེ་ཤོག་གུ་བཏང་ཚུགས་ཏེ་ནངས་པ་གནངས་ཚེ་ཏེ་ཨ་ཙི་ཅིག་མངམ་འགྱོ་ཞིནམ་ལས་སོང་ཚུགས་པས། སོང་ནི་ཏེ་ནི་ཤོག་གུ་བཏང་ཚུགས་ཏེ་ཨ་ཙི་རེ་མེ་བཏང་རུང་ཁྱད་མིན་ནུག་མནོ་ཡི་ལགས། ཏེ་ཨ་ཙི་ཏེ་དེ་སྒང་ཆུང་ཀུ་ར་ཨ་ཙི་རེ་མེ་བཏང་པ་རེ་ཅིག་ཏེ་ཨ་ཙི་ཅིག་དེ་སྒང་རང་གི་ལྷ་པ་ཡར་མར་སྤུབ་སྦེ་འབད་ད་ཟེར། ལགས། ད་ཚོད་ཨིན་པས་ལགས། ལགས། ད་ཨ་ནི་སྦེ་ལས་རིམ་འདི་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་ངོས་ལེན་ག་དེ་སྦེ་འདུག་ལགས་ནཱ་ལུ། ཁོང་ག་ར་དགའ་ཡི་ལགས། ཁོང་ག་ར་ཨ་ནི་འབད་ཞིནམ་ལས་ཏེ་ལ་ལུ་སླབ་ནི་འདུག་ལགས། ཝའི་དེ་ཚུ་ལས་མ་ཤེས་ཟེར། དེ་ཚུ་ལས་ཤེས་པ་ཅིན་ང་བཅས་ཏེ་ང་བཅས་འོང་མོ་ཁྱེད་ཅིག་ཁར་རུབ་པ་ཟེར་ཨ་ནི་སླབ་འདུག་ལགས། ལགས། ཏེ་ནཱ་བྱོན་ཏེ་གིས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ལགས། ང་བཅས་མ་གཞི་མ་པ་ང་བཅས་འབྲུག་པའི་མི་ཨ་ནི་འདུག་ལགས། ད་ང་བཅས་འབྲུག་པའི་གི་ཕར་ལུ་གཡུས་ཁ་ལས་ཕར་འགྱོཝ་ད་ལུ་ང་བཅས་མི་ལྷོང་དགོཔ་ཅིག་འདུག་ལགས། ད་ལྟོ་ངལ་ཏེ་འདུག་ལགས། ལྷོང་པ་ཅིན་ཁོ་ཉན་པས་ལགས། ཨ་ནི་སླབ་ད་ལུ་ཁོང་གིས་ཝའི་ཨིན་པས་ཟེར་ཨ་ནི་བཟུམ་ཅིག་འདུག་ལགས། ལགས། ད་ནཱ་ཁྲོམ་འདི་ཚུ་དང་ཕྱདཔ་ད་ལུ་ད་གཡུས་ཁ་ལས་ཕར་འགྱོ་སྦེ་འབདཝ་ད་ལུ་མི་དང་གཅིག་ཁར་འབྲེལ་བ་འཐབ་དགོཔ་འདི་ག་དེ་དེ་སྦེ་ལགས། ཨ་ཙི་ཅོག་ཅིག་བསམ་ཤེས་འདུག་ལགས། ཨ་ནི་ལྟཝ་ད་ལགས། ལགས། ལགས། ད་ད་ཅི་ད་ནཱ་གནས་ཚུལ་ནང་ལུ་ཡང་ཐོན་ཏེ་ད་ཁྱོད་ར་ལུ་སྟབས་མ་བདེཝ་ག་དེ་སྦེ་ར་ཐོན་ག། དེ་བཟུམ་སྦེ་ད་གནམ་བྱཱར་ཆར་ཆུ་འབབ་པའི་དུས་ཚོད་ཁར་སྦེ་ལས་རིམ་འདི་ཕར་དང་ཚུར་འགྱོཝ་ད་ལུ་ཡར་ལམ་ལྟག་ལས་མར་རྡོ་བུད་ནི་ཡོདཔ་ལུ་འོག་ལས་ཆད་འགྱོ་ནི་ཡོདཔ་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་ཐོན་ཡི་ཟེར། ལེ་ཤ་ར་བྱུང་ཡི་ལགས་ཨ་ནི་བཟུམ་འདི། དང་པ་ར་ང་ནཱ་ལས་འགྱོཝ་ད་ལུ་ནཱ་ལས་ཕར་བུམ་ཐང་འདི་གི་ནངས་པ་བུམ་ཐང་ལུ་ཡར་འགྱོ་ཡར་ཨ་ཙི་ཅིག་ཏེ་འཇམ་ལྷ་ཁང་དང་ཕར་སྐུར་གཞིས་ལུ་ཨ་ཙི་ཅིག་ཕྱགས་སྙིགས་འཐུ་ཡི་ལགས། ལས་རིམ་ཆུང་ཀུ་ཅིག་ཆ་རོགས་གའིཌ་ཚུ་ཡང་ཡོད་པས་ལགས། ལམ་སྟོན་པ་ཚུ་ཁོང་འཁྱིད་སྦེ་འབད་ཡི། དེ་ནང་ལས་ཉིནམ་ཕར་རྣམ་གླིང་འགྱོཝ་ད་ལུ་ཕར་ཞག་ཅིག་ཕར་རྣམ་གླིང་ལུས་སོ་ཡི་ལགས། ད་རེས་ནངས་ཏེ་འདི་གི་ནངས་པ་ལས་འགྱོ་མ་ཚུགས། ཏེ་འདི་གི་ནངས་པ་ཕར་འགྱོ་བ་ཏེ་ཕར་སྐུར་སྟོད་ལུ་པེབ་ཀྱི་ཟ་ས་འབད་ར་མ་ཚུགས་ལགས། ཏེ་ད་ལགས་གནམ་མེད་ས་མེད་འདུག། པེབ་འདི་གི་ལྟག་ལུ་ཏེ་ཕར་པདྨ་དགའ་ཚལ་ལས་མར་བསམ་རྫོང་ཁ་ལུ་ལོགཔ་ད་ལུ་ལགས། པདྨ་དགའ་ཚལ་ལུ་ལྷོདཔ་ད་ལུ་ཏེ་ལམ་བོ་ལོག་ཐལ། ཏེ་ནི་ལམ་ཟམ་པ་ཏེ་ནི་ཆུ་གིས་ཆག་འབག་སྦེ་ཨ་ནཱ་ལས་ག་རི་ཆུ་ཕར་ཁར་བཞག། ཏེ་ང་ར་ནཱ་ཉེ་བ་ནཱ་འོང་ཡི་པ་ལགས། ནཱ་ཁ་གླིང་ལགས། ཀི་ལོ་མི་ཊར་ལྔ་དེ་ཅིག་འདུག་ལགས། ཏེ་ཡོདཔ་ཅིག་ཁ་ལས་ཕྱི་ཁར་སྡོད་ག་ས་ཧོ་ཊེལ་མིན་ནུག་ལགས། ཕྱི་ཁར་སྡོད་ག་ས་ཆརཔ་གནམ་མེད་ས་མེད་ཤུགས་རྐྱབ་སྟེ་ལགས། དེ་ལས་པེབ་གནམ་མེད་ས་མེད་པེབ་འདུག། ཏེ་ཆ་རོགས་ཅིག་ཆས་སྦེ་ཁོ་སླབ་སྟེ་ཕར་སྨན་ཁང་ནང་འགྱོ་གེ་སླབ་སྦེ་ཁོ་ངོ་ཤེསཔ་ཅིག་ཡོདཔ་འདྲཝ་མེན་པས་ལགས། མར་འགྱོ་ག་ལགས་ཟེར་ན་མར་རོགས་ཁ་གླིང་སྨན་ཁང་གི་རོགས་མར་སིས་ཊར་གིས་མར་ཝཱཌ་ནང་འདི་ཁར་ཉལ་སྦེ་མིན་ནུག། ཞག་ཅིག་མར་ང་བཅས་མི་ང་བཅས་གསུམ་མར་སྡོད་ཡི་ལགས། ཨ་ནི་བཟུམ་དཀའ་ངལ་ལེ་ཤ་བྱུང་ཡི་ལགས། ཨ་ནི་བཟུམ་མ་པ་ཏེ་ཨ་ནི་ལམ་ཨ་ནི་བཟུམ་འབད་སྦེ་དེ་ལས་མར་ལས་བསམ་རྫོང་ཁ་ལུ་འོངམ་ད་ལུ་མེ་ལོང་བར་ལས་ག་རི་གུ་སྡོད་ཡར་ཡི་ལགས། ལགས། ཏེ་ང་འདི་དྲོ་པ་འགྱོ་ཞིནམ་ལས་དྲོ་པ་འགྱོ་ཕྱི་རུ་བཱས་ལྔ་ལུ་བཞག་སྦེ་ཏེ་ལམ་འགྱོ་སྦེ་ཨ་ད་ལུ་ལགས། ལོག་མར་འགྱོ་ནི་སྦེ་འདི་ག་རུ་ག་རི་སོ་སོ་ནང་སྦེ་ལིཕ་ལས་མར་ནི་ག་རི་སོ་སོ་ནང་འཛུལ་སྦེ་མར་ག་རི་སྦེ་འགྱོ་སྦེ་འདུག་ཨ་ནི་སྦེ་ཡོད་ལགས། ལགས། ད་དེ་ནང་ལུ་ད་ཁྱོད་ར་གི་ཁ་ཐུག་ལས་འབད་བ་ཅིན་ད་ལས་རིམ་འདི་གི་ཟད་འགྲོ་འདི་ཚུ་ག་ར་ཁྱོད་ར་ལས་བཏང་སྟེ་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་ལགས། ཟད་འགྲོ་འདི་ཨ་ཙི་ཅིག་མ་པ་ང་ར་ནཱ་ལས་བཟུམ་ཅིག་ར་ཡར་སོང་ཡི་ལགས། མ་པ་མ་པ་རུ་WWF གིས་སྟོང་ཕྲག་ཁལ་གཅིག་གནང་ཡི་ལགས་ང་ལུ། ཏེ་རུ་སྦྱིན་བདག་རིག་འཛིན་དབང་རབ་ཟེར་ལགས། ཡུ་རོབ་ཀྱི་ཀམ་པ་ནི་གི་ཁོང་གིས་ཏེ་སྟོང་ཕྲག་ཁལ་གཅིག་གཉིས་གནང་སྟེ་ལགས། དེ་གི་ལྟག་ལུ་སློབ་དཔོན་ཀརྨ་སི་ཐོག་ལས་དགེ་སློང་ཅིག་ཁོ་དང་ཁོང་སྤུན་མཆེད་གཉིས་སྦེ་ཨ་ཙི་ཅིག་གནང་ཡི། དེ་ལས་གཞན་མི་འདི་མེད་ལགས། ཏེ་RSPN གིས་ཨ་ཙི་གནང་ཡི་ལགས། ལགས། ཏེ་ང་ར་ཆ་རོགས་སི་ཀུལ་གྱི་ཧེ་མ་སློབ་གྲྭ་གཅིག་ཁར་ལྟ་བུ་ང་བཅས་ཆ་རོགས་ཚུ་ཡོད་པས་ལགས། ང་བཅས་གུ་རུབ་ཅིག་ཡོད་པས། ད་རེས་ནངས་པ་ཝི་ཅེཊ་གི་ཨ་ནི་འདུག་པ་ལགས། གུ་རུབ་ཅིག་ཁོང་གིས་གནམ་མེད་ས་མེད་རོགས་རམ་མཛད་ཡི་ལགས་ང་ལུ། ཁོང་གུ་རུབ་ནང་ལུ་ཁོ་ར་ཁོང་གིས་ཏི་རུ་ཨ་ཙི་ཅིག་ཁོང་ཆ་རོགས་གནང་ཟེར་ཏི་རུ་ཀ་ལེཀ་འབད་ཨ་ནི་ཏི་རུ་བསྡོམས་ཞིནམ་ལས་བྱིན། དེ་ལས་ག་ཐོབ་ཅིག་ཝའི་ཆརཔ་རྐྱབ་དོ་མས། ད་ཨ་ནི་སྦེ་ཁྱོད་རིགཔ་གིས་མས། ཨ་ནི་སྦེ་ཟེར། གནམ་མེད་ས་མེད་ཁོང་གིས་རྒྱབ་སྐྱོར་མཛད་ཡི་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་ལུ་རྒྱབ་སྐྱོར་དང་དེ་ཚུ་ངོས་ལེན་དེ་ཚུ་ལེགས་ཤོམ་སྦེ་ར་ཐོབ་ནུག། ད་ནཱ་གིས་འབད་བ་ཅིན་ད་ནཱ་ལས་ཕར་ང་བཅས་མི་གི་སྤྱོད་ལམ་འདི་ད་ཕྱགས་སྙིགས་ཀྱི་ཐད་ཁར་ལུ་མི་དེ་ཚུ་གི་སྤྱོད་ལམ་བསྒྱུར་བཅོས་འབད་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ཡོདཔ་བཟུམ་སྦེ་མཐོང་མས་ལགས། ཏེ་ཕྲང་ལུ་ཞུ་བ་ཅིན་ཏེ་ཕྱགས་སྙིགས་འདི་ཕྲང་ལུ་ཞུ་བ་ཅིན་ལགས། ཏེ་རང་ག་འབད་རུང་ རང་གི་ཤེས་དགོ་ལགས། རང་གི་ཁྱིམ་ནང་ལས་ཁྱིམ་ནང་སྨོ་ལགས། ཁྱིམ་ནང་དྲོ་པ་འདི་ཕྱགས་སྙིགས་མཐོངམ་ཅིག་རང་འདི་ད་ཅིག་ད་གདོང་མ་འདྲཝ་འགྱོཝ་སྨོ་ལགས། ཨོ་ཨ་ནི་བཀོ་ནུག་ཟེར་ག་ཨ་ནི་ཅིག་ད་ཅིག་མནོ་བསམ་དྲན་པ་ཐེབས་ཅིག་བཏང་དགོ་ཟེར་མནོ་ཡི་ལགས། སྐབས་སུ་ཅིག་འདི་ཕྱགས་སྙིགས་འདི་གིས་ད་ལུ་ཕར་ལུ་མཐོང་སྟེ་འབད་རུང་ཕར་མཐོངམ་ད་ལུ་ཕྱགས་སྙིགས་མཐོངམ་ད་རང་གིས་མནོ་བ་ལུ་ཨོ་ག་བཀོ་ཡི་ག་ཨའུ་ཟེརཝ་ད་ལུ་མི་གིས་ང་གིས་མནོ་ཡི་ལགས། ད་རང་རྐྱང་གིས་ཨ་ནི་བསམ་འཆར་ཨིན་ལགས། ཁ་རམ་ཁ་རམ་ཨ་ནི་ཕོགཔ་འདི་མནོ་ཡི་ལགས། མར་ཕྱགས་སྙིགས་མཐོངམ་ཅིག་ཨའུ་ག་བཀོ་ཡི་ག་ཟེརཝ་ད་ལུ་ཨ་ནི་བཀོ་མི་ལུ་ཕོག་དོ་མས་ཟེར་མནོ་ཡི་ལགས། ཨ་ནི་བཟུམ་འབད་ནི་གིས་ཏེ་རང་གི་རོགས་ཀྱི་ཕྱགས་སྙིགས་རང་གིས་འཐུ་མ་ཚུགསཔ་ད་རང་གི་ཕྱགས་སྙིགས་རང་གིས་བདག་འཛིན་འབད་ཚུགསཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། ད་ནཱ་གིས་འབད་བ་ཅིན་ད་ནཱ་ལས་ཕར་ཕྱགས་སྙིགས་ཀྱི་ཐད་ལུ་འབྲུག་པའི་མི་གི་མནོ་བསམ་བཏང་ཐངས་དང་ལཱ་འབད་ཐངས་འདི་ཚུ་བཅོ་ཁ་རྐྱབ་ནི་ནང་ལུ་ལཱ་ཁག་ཚུད་ནི་བཟུམ་ཅིག་སྦེ་མཐོངམ་མས་ག་ལགས། ཨ་ཙི་ཏེ་མ་པ་ང་བཅས་འབྲུག་པའི་མི་དེ་ཅིག་ཞུ་ཡི་ལགས། ང་གིས་ལྷོང་དགོཔ་ཅིག་འདུག་ལགས། ང་བཅས་འབྲུག་པའི་མི། ལགས། ཏེ་ལྷོངམ་ད་ལུ་ཨ་ཙི་ལོང་ནི་མས་ལགས། ལོངམ་ད་འབད་ནི་མས། དེ་སྒང་ཨ་ཙི་ལཱ་ཁག་ཏུ་བཏང་ནི་མས། དེ་འབད་རུང་མནོ་ཡི་ལགས། ད་ག་ཅི་འབད་ཏེ་ཕའིན་རེ་བཀལ་འབད་བ་ཅིན་ཏེ་འབད་ཚུགས་ནི་ཅང་འདུག་ལགས། དེ་མེན་ད་ཨ་ཙི་ལཱ་ཁག་བཏང་ནི་མས་ལགས། ལགས་ལགས། ད་རིས་དུས་ཚོད་བཏོན་ཏེ་གིས་སྦེ་ད་ནཱ་ཕྱགས་སྙིགས་ཀྱི་ལས་རིམ་གོ་བ་བརྡ་སྤྲོད་འབད་ས་ལུ་བྱོན་ཏེ་གིས་སྦེ་འབད་རུང་ད་སྐུ་ངལ་གནང་ནི་གི་དུས་ཚོད་མ་ཐོབ་པར་ད་རིས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། ད་ལྟོ་ཕྱགས་སྙིགས་ཀྱི་ལས་རིམ་གྱི་སྐོར་ལས་ཏེ་གོ་བ་བརྡ་སྤྲོད་འབད་མི་མགོན་པོ་དང་གཅིག་ཁར་ལུ་དྲི་ལན་འདི་དེམ་ཅིག་སྦེ་ཕུལ་སོང་ཡི་ཟེར་ཞུ་ནི། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། ད་རེས་ཀྱི་བདུན་ཕྲག་ནང་ལུ་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་ཐབས་ཤེས་ལེ་ཤ་བཏོན་ཏེ་ཡོད་མི་གི་གྲས་ལས་གཅིག་འདི་གཞུང་གི་ཡིག་ཚང་ག་ར་ལུ་སྙན་ཞུ་དང་དཔེ་སྐྲུན་འདི་ཚུ་པར་སྐྲུན་མ་འབད་བ་ཞིན་ན་ཡིག་ཚང་ཁོང་ར་གི་ཡོངས་འབྲེལ་འཆར་སྒོ་དང་གློག་རིག་གི་ཐོག་ལུ་བཀྲམ་དགོཔ་སྦེ་ཨིན་མས། ཏེ་ལྷན་ཁག་གིས་ཟད་འགྲོ་མར་ཕབ་ཀྱི་དོན་ལུ་ཐབས་ཤེས་ཁག་དགུ་བཏོན་ནུག། ད་ལས་ཕར་ཡིག་ཚང་བཀའ་རྒྱ་དང་གསལ་བསྒྲགས་དེ་ལས་ཁྱབ་བསྒྲགས་ཚུ་ག་ར་ཡོངས་འབྲེལ་དང་གློག་རིག་དེ་ལས་མི་སྡེ་བརྡ་བརྒྱུད་ཚུ་ནང་སྦེ་བཀྲམ་ནི་ཨིན་མས། དེ་གུ་ཡིག་ཚང་ཚུ་ནང་པར་སྐྲུན་གྱི་འཕྲུལ་ཆས་ཚུ་ཡང་མི་རེ་ལུ་འཕྲུལ་ཆས་རེ་རེ་མེན་པར་བསྡོམས་ཏེ་སྦེ་གཡོག་བཀོལ་དགོ་ནི་ཨིན་མས། དེ་བཟུམ་སྦེ་ཅ་ཆས་གཞན་གུར་དང་ཉལ་སའི་སི་ལི་པིང་བེག་དེ་ལས་སྒ་བཅའ་ནིའི་ཅ་ཆས་ཚུ་མ་དངུལ་ག་ཏེ་ལས་ར་ཨིན་རུང་ཉོ་མ་ཆོགཔ་སྦེ་ཨིན་མས། དེ་ལས་ཐབས་ཤེས་གཅིག་འདི་གཞུང་གིས་ཟད་འགྲོ་བཏང་སྟེ་ཕྱི་རྒྱལ་ལུ་ཤེས་ཡོན་ལྟ་སྐོར་དང་ཞལ་འཛོམས་སྦྱོང་བརྡར་ཚུ་ནང་འགྱོ་མི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཡོད་མི་གཞུང་ཕྱོགས་དང་ཕྱོགས་མང་གི་ཞལ་འཛོམས་མ་གཏོགས་གཞན་ག་ར་བཀག་ནི་སྦེ་ཨིན་མས། གསལ་བསྒྲགས་དང་འཁྲིལཝ་ད་ལས་སྡེ་ཚུ་གིས་ཞལ་འཛོམས་དེ་ཚུ་ནང་ཁོང་གི་ཧོངས་ལས་སྦེ་ཕྱི་རྒྱལ་ལུ་ཡོད་པའི་སྐུ་ཚབ་ཡིག་ཚང་ནང་གི་འགོ་དཔོན་ཚུ་བཏང་དགོ་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་སྦྱོང་བརྡར་དང་ཞལ་འཛོམས་ཚུ་ནང་ཡང་ཟད་འགྲོ་ག་དེ་དྲག་དྲག་མར་ཕབ་འབད་དགོ་ནི་ཨིནམ་མ་ཚད་ལས་སྡེ་ཚུ་གིས་ཞལ་འཛོམས་ཚུ་ཡོངས་འབྲེལ་གྱི་ཐོག་ལས་འབད་ནི་ལུ་སེམས་ཤུགས་བྱིན་དགོ་ཟེར་ཨིན་མས། དེ་ལས་ནང་འཁོད་ཀྱི་ཞལ་འཛོམས་ཚུ་ཚོགས་པའི་སྐབས་ཉི་མའི་ལྟོ་དང་ཇ་བྱིན་ནི་ཚུ་ཡང་བཀག་ནི་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ནང་ཡང་ཟད་འགྲོ་མར་ཕབ་འབད་ཞིནམ་ལས་ཡོངས་འབྲེལ་གྱི་མཐུན་རྐྱེན་ཚུ་ལག་ལེན་འཐབ་དགོ་ནི་ཨིན་མས། ད་རུང་ད་ལས་ཕར་ཡིག་ཚང་ཚུ་གིས་རིག་རྩལ་དང་ཚོང་ལཱ་གོང་འཕེལ་གྱི་ལས་རིམ་ཚུ་ནང་མི་ལེ་ཤ་འོང་བཅུག་ནི་གི་དོན་ལས་དངུལ་རྐྱང་གི་གསོལ་རས་ཚུ་ཡང་བྱིན་མི་ཆོག་ནི་ཨིན་མས། དེ་གུ་གཞུང་གིས་སྣུམ་འཁོར་བཅོ་ཁ་རྐྱབ་ནི་ནང་ཟད་འགྲོ་མར་ཕབ་འབད་ནིའི་དོན་ལས་སྣུམ་འཁོར་ལོག་རྩིས་སྤྲོད་ཡོད་མི་ཚུ་དེ་འཕྲོ་ལས་ར་རིན་བསྡུར་འབད་ནི་ཨིན་མས། ཏེ་ལས་སྡེ་ཁག་གི་འགོ་དཔོན་ཚུ་གིས་མ་དངུལ་ག་ཏེ་ལས་ར་ཨིན་རུང་རང་གི་ཡིག་ཚང་ནང་གི་འགོ་དཔོན་ཚུ་ལུ་གློག་རིག་ལེབ་ཊོབ་དང་ཌེསཀ་ཊོབ་ཚུ་ལེ་ཤ་སྦེ་མེདཔ་ཨིནམ་ཏན་ཏན་བཟོ་དགོཔ་སྦེ་ཨིན་མས། ཐབས་ཤེས་དེ་ཚུ་གིས་རྒྱུན་སྐྱོང་གི་ཟད་འགྲོ་འདི་མར་ཕབ་འབད་ཚུགས་པའི་རེ་བ་ཡོདཔ་ད་ད་རེས་ཀྱི་རྩིས་ལོ་ནང་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་75འབད་ས་ལས་རྒྱུན་སྐྱོང་གི་ཟད་འགྲོ་དངུལ་ཀྲམ་ཐེར་འབུམ་36གུ་ཕོ་ཚོད་དཔག་སྟེ་སྦེ་འདུག། ལྷན་ཁག་གི་གསལ་བསྒྲགས་དང་འཁྲིལ་བ་ཅིན་སྤྱི་ཟླ་འདི་གི་སྤྱི་ཚེས་1ལུ་བཏོན་ཡོད་མི་གསལ་བསྒྲགས་འདི་ད་ལས་ཕར་བསྐྱར་ཞིབ་དང་ཡང་ཅིན་ཆ་མེད་མ་བཏང་ཚུན་ཚོད་ལག་ལེན་འཐབ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་ཡོན་གྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། ལོ་ནམ་ཤར་ར་སློབ་དཔོན་འདི་ཚུ་དགོངས་ཞུ་འགྱོ་མི་འདི་གིས་ཤེས་རིག་ལྷན་ཁག་གིས་ལཱ་ཁག་སྦེ་སློབ་དཔོན་ཚབ་བཙུགས་དགོཔ་ཐོན་ཏེ་སྦེ་འདུག། ཏེ་ཨིན་རུང་སློབ་དཔོན་དེ་སྦེ་དགོངས་ཞུ་འགྱོ་མི་འདི་གིས་ཚ་གྱང་ཆེ་ཤོས་ཅིག་འདི་སློབ་ཕྲུག་ཚུ་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་ནང་ལུ་ཐོ་ཕོག་དོ་ཡོདཔ་སྦེ་ཨིན་མས། དེ་བཟུམ་གྱི་གནས་སྟངས་འདི་གཞལམ་སྒང་ཀྲོང་རྒེད་འོག་གི་ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་ཐོན་ཏེ་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་རྒྱ་སྐྱེད་སློབ་གྲྭ་དེ་ནང་ལས་སློབ་དཔོན་གཉིས་དགོངས་ཞུ་སྟེ་སྦེ་འདུག། དེ་གིས་སྦེ་སློབ་གྲྭ་དེ་ནང་གི་སློབ་ཕྲུག་གི་ཕམ་ཚུ་ཡང་ཁོང་རའི་ཨ་ལུ་ཚུ་ལུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་ཨིན་མས། ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་སློབ་ཕྲུག་16དང་གཅིག་ཁར་སློབ་དཔོན་གསུམ་ཡོད་རུང་སློབ་དཔོན་གཉིས་དགོངསམ་ཞུ་བའི་ཤུལ་ད་རེས་ཁག་འབག་གི་སློབ་དཔོན་གཅིག་ལས་བརྒལ་མེདཔ་ཨིན་མས། ཁག་འབག་གི་སློབ་དཔོན་འདི་ཡང་སློབ་དཔོན་གཉིསཔོ་འདི་ཕྱིའི་རྒྱལ་ཁབ་ནང་དཔེ་ཆ་ལྷབ་པར་འགྱོ་ནི་སྦེ་དགོངསམ་ཞུ་བའི་ཤུལ་དུས་ཅི་སྤྱི་ཟླ་དྲུག་པའི་ནང་བཙུགས་ནུག། ཨིན་རུང་ཁག་འབག་གི་སློབ་དཔོན་འདི་ལུ་ཧེ་མ་ལས་དཔེ་ཆ་སྟོན་ཡོད་པའི་ཉམས་མྱོང་ཚུ་མེདཔ་ལས་ཕམ་ལ་ལུ་ཅིག་ཁོང་གི་ཨ་ལུ་ཚུ་ཡོན་ཏན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ཏེ་ཁོང་ཕམ་ཆ་ཁྱབ་ཀྱིས་སླབ་མིའི་ནང་ཤེས་རིག་ལྷན་ཁག་གིས་སློབ་དཔོན་ཚུ་ལོ་ཕྱེད་ལས་དགོངསམ་ཞུ་ནི་འདི་མ་ལྕོགས་སྦེ་བཟོ་དགོཔ་འདུག་ཟེར་ཨིན་མས། དེ་གིས་སྦེ་སློབ་གྲྭ་ནང་སློབ་དཔོན་ལངམ་སྦེ་མེད་པའི་སྒང་ལས་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ནི་ནང་ཐོ་ཕོག་ནི་མས་ཟེར་བཤད་ཅི། སི་ཀུལ་ནང་ལུ་ཏེ་སློབ་དཔོན་གྱི་དཀའ་ངལ་ཅིག། ཏེ་སློབ་དཔོན་ནཱ་ད་ལྟོ་གསརཔ་བྱོན་མི་འདི་མི་སྡེ་ཁག་འབག་གི་སློབ་དཔོན་ཅིག་སྦེ། དེ་ལས་ཏེ་ང་བཅས་ནཱ་སློབ་དཔོན་ཉམས་མྱོང་ཅིག་ཅན་ཅིག་སློབ་དཔོན་ཕར་སྦྱོང་བརྡར་གནང་མི་སློབ་དཔོན་མེད་པར་སྦེ་ཏེ་ནཱ་ང་བཅས་ནཱ་མི་སེར་ལུ་ཏེ་ཨ་ལུ་ཚུ་ལུ་ཡོན་ཏན་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་ང་ར་གིས་དེ་སྦེ་བརྗོད་དོ་ཟེར་ཞུ་དོ་ལགས། ད་ཧེ་མ་བཟུམ་སྦེ་ཨ་ལུ་ཚུ་གིས་དཔེ་ཆ་ཤེས་མི་ཚུགས་ཟེར་ཞུ་དོ་ལགས། ད་སློབ་དཔོན་ཅིག་དགོ་ར་དགོ་ཟེར་ལགས། ཨིན་ཅི་མིན་ཅི་གནང་ཐབས་ཅིག་ཡོད་པ་ཅིན་ཤེས་རིག་ལྷན་ཁག་ཁ་ཐུག་ལས་གནང་ཐབས་ཅིག་ཡོད་པ་ཅིན་ད་ད་རེས་ནངས་པ་ར་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ལོ་ཕྱེད་ཀ་ལས་ཐོན་འགྱོ་སྒང་ལས་འདི་ང་བཅས་ནཱ་ཨ་ལུ་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཨིས་ཀུལ་མཇུག་བསྡུ་ཞིནམ་དེ་ལས་ཐོན་འགྱོ་བ་ཅིན་འདི་ལེགས་ཤོམ་ཅིག་མས་ལགས། ཡང་འགོ་མ་བཙུགས་པའི་ཧེ་མ་ལས་ཨ་ནི་ཐོན་འགྱོ་བ་ཅིན་ལེགས་ཤོམ་ཅིག་མས་ལགས། སྟབས་མ་བདེཝ་འདི་གནམ་མེད་ས་མེད་ཐོནམ་མས། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སླབ་མིའི་ནང་ད་ལྟོ་ཁག་འབག་གི་སློབ་དཔོན་བཏང་མི་འདི་གནས་སྐབས་ཅིག་གི་ཐབས་ལམ་ཨིན་རུང་ཉེ་འདབས་ཀྱི་རྒྱ་སྐྱེད་སློབ་གྲྭ་ཅིག་ནང་ལས་གཏན་འཇགས་ཀྱི་སློབ་དཔོན་ཅིག་གནས་སོར་བཏང་ནི་སྦེ་ཡོད་ཟེར་ཨིན་མས། It's not very easy to send replacement for those teachers who ལོ་ཕྱེད་ཀ་ལས་སློབ་དཔོན་དགོངསམ་ཞུ་འགྱོ་མི་ཚུ་གི་དོན་ལུ་སློབ་དཔོན་ཚབ་བཏང་ནི་འདི་ལཱ་ཁག་འདུག། སློབ་དཔོན་མ་ལང་པའི་སྒང་ལས་ཤེས་རིག་གི་སྤུས་ཚད་ལུ་ཐོ་ཕོག་དོ་ཡོདཔ་མ་ཚད་ཕམ་ཚུ་ལུ་སློབ་གྲྭ་ཆུང་བ་ཆུང་ཀུ་ཚུ་ཉེ་འདབས་ཀྱི་སློབ་གྲྭ་སྦོམ་མཐུན་རྐྱེན་ཡོད་མི་ཚུ་དང་གཅིག་ཁར་བསྡབ་ནི་སླབ་མི་འདི་ཡང་ཧེང་སྐལ་ར་ལཱ་ཁག་བཏངམ་མས། Taking the smaller primary schools to the nearby bigger schools. ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་འདི་སྤྱི་ལོ་2004ལུ་སློབ་ཕྲུག་100ལྷགཔ་ཅིག་ཡོདཔ་ལས་སློབ་གྲྭ་ཆུང་བ་སྦེ་གཞི་བཙུགས་འབད་ནུག། ཨིན་རུང་ལོ་རན་ཅིག་ར་སློབ་གྲྭ་ནང་ཨ་ལུ་འཛུལ་མི་འདི་མར་ཕབ་སོང་སྟེ་ཡོདཔ་ལས་སློབ་གྲྭ་འདི་སྤྱི་ལོ་2013ལུ་རྒྱ་སྐྱེད་སློབ་གྲྭ་སྦེ་བཟོ་ཡོདཔ་ཨིན་མས། ཏེ་རྫོང་ཁག་ཤེས་རིག་ལས་ཚན་དང་འཁྲིལཝ་ད་དུས་ཅི་རྫོང་ཁག་འདི་ནང་ལས་སློབ་དཔོན་གསུམ་དགོངསམ་ཞུ་ཡོད་པའི་ཁར་སློབ་དཔོན་གཉིས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། གཞལམ་སྒང་རྫོང་ཁག་ནང་ལུ་རྒྱ་སྐྱེད་སློབ་གྲྭ་10བརྩིས་ཏེ་བསྡོམས་ཀྱིས་སློབ་གྲྭ་30འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་མཁས་མཆོག་ཚུ་གིས་ད་རུང་ར་ཡུཀ་རེན་ལུ་ཡོད་པའི་རྡུལ་ཕྲན་འཕྲུལ་ཁང་ནང་ལུ་གློག་མེ་མེད་ཟེར་བཤད་ནུག། ཏེ་དེ་བཟུམ་སྦེ་རྒྱལ་སྤྱིའི་རྡུལ་ཕྲན་ནུས་ཤུགས་ལས་སྡེ་གིས་ཡང་ད་རེས་འཕྲུལ་ཁང་དེ་ནང་ལུ་རྡུལ་ཕྲན་འཕྲུལ་ཆས་དྲུག་ཡོད་ས་ལས་གློག་མེ་བསད་བཞག་མི་དེ་ནང་ལས་གཅིག་རྐྱངམ་གཅིག་གཡོག་བཀོལ་ཏེ་སྦེ་འདུག་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་འཕྲུལ་ཁང་དེ་གི་སྦོ་ལོགས་ཁ་ལས་ཕར་རྫས་བམ་བཀལ་ཏེ་ར་ཡོད་རུང་ར་ཤི་ཡ་དང་ཡུཀ་རེན་རྒྱལ་ཁབ་གཉིས་ཀྱིས་དེ་སྦེ་འགད་རྫས་བཀལ་མི་དེ་གཅིག་གིས་གཅིག་ལུ་ཁ་ཉེས་བཀལ་ཏེ་སྦེ་འདུག། རྒྱལ་སྤྱིའི་རྡུལ་ཕྲན་ནུས་ཤུགས་ལས་སྡེ་ནང་ལས་རྡུལ་ཕྲན་ལྟ་རྟོག་འབད་མི་ཚུ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ནང་གཟའ་པ་སངས་ཀྱི་ཚེ་ལྷོད་ནུག། ཏེ་རྡུལ་ཕྲན་ལས་སྡེའི་འགོ་འཛིན་གྱིས་སླབ་མིའི་ནང་རྡུལ་ཕྲན་འཕྲུལ་ཁང་ནང་ལྟ་རྟོག་འབད་བའི་སྐབས་ལམ་ལུགས་ལས་འགལ་བའི་ལཱ་ལེ་ཤ་ཅིག་ར་འབད་ནུག་ཟེར་བཤད་ཅི། ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་ཡུ་རོབ་ལུ་རྡུལ་ཕྲན་གྱི་འཕྲུལ་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་འདི་ར་ཤི་ཡ་གི་དབང་སྟེ་ར་ཡོད་རུང་འཕྲུལ་ཁང་འདི་ནང་ལཱ་ཚུ་ཡུཀ་རེན་གྱི་མི་ཚུ་གིས་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ར་ཤི་ཡ་གི་འཕྲུལ་ཁང་འདི་ནང་ལུ་འགོ་དཔོན་ཅིག་བསྐོས་ཡོད་མི་འདི་གིས་སླབ་མིའི་ནང་ད་རེས་འཕྲུལ་ཁང་ནང་གློག་མེ་མེད་མི་འདི་ཡང་རྫས་བམ་ཚུ་བཀལ་མི་འདི་གིས་འཕྲུལ་རིག་གི་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་ར་ཤི་ཡ་གི་སྲུང་སྐྱོབ་ལྷན་ཁག་གིས་སླབ་མིའི་ནང་གཟའ་སྤེནམ་གི་ཚེ་ཡུཀ་རེན་གྱི་དམག་མི་ཚུ་གིས་འཕྲུལ་ཁང་འདི་ལོག་སྟེ་ར་འཕྱོག་ནི་སྦེ་དཔའ་བཅམ་ནུག་ཟེར་བཤད་ཅི། ཨིན་རུང་བརྡ་བརྒྱུད་ཚུ་གིས་དེ་སྦེ་དཔའ་བཅམ་ཡོདཔ་སྦེ་ཁ་ཉེས་བཀལ་མི་འདི་གུ་ར་ཁུངས་གསལ་རི་རི་སྦེ་བཀལ་མ་ཚུགས་པས་ཟེར་ཨིན་མས། ཏེ་ར་ཤི་ཡ་དང་ཡུཀ་རེན་གྱི་བར་ན་དམག་འདི་ཡང་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་ཏེ་ཡོད་རུང་ད་ལྟོ་ཡང་དམག་འདི་མཇུག་བསྡུ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། ལྟ་བཤལ་ལམ་སྟོན་པ་གཅིག་གིས་ཟླཝ་གསུམ་གྱི་རིང་ལུ་རྒྱལ་ཁབ་ནང་འཁོད་ལུ་རང་ལས་ཐོན་མི་ཕྱགས་སྙིགས་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་དགོ་པའི་སྐོར་ལས་གོ་བརྡ་སྤྲོད་ནུག། ད་རེས་ཀྱི་བདུན་ཕྲག་ནང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་དོན་ལུ་ཐབས་ཤེས་ཁག་དགུ་གསལ་བསྒྲགས་འབད་ནུག། ད་རེས་ནངས་པ་སློབ་དཔོན་དགོངསམ་ཞུ་འགྱོ་མི་འདི་གིས་སློབ་ཕྲུག་གི་ཕམ་ཆ་ཁྱབ་ཁོང་གི་ཨ་ལུ་ལུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ལང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་ལས་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལུ་ལྷོ་ཁ་ཐུག་གི་ས་གནས་ཚུ་ནང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ དེ་གི་ཤུལ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བྷུ་ཊཱན་ཨི་སུ་ཛུ་མོ་ཊརསི་གིས་དམིགས་བསལ་སྦེ་ར་D-Max Flat Deck Single Cab ལུ་གོང་ཚད་མར་ཕབ་ཀྱི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། དེ་འབདཝ་ལས་སྣུམ་འཁོར་འདི་ལག་ལེན་འཐབ་སྟེ་ཁྱོད་རའི་ཚོང་འབྲེལ་ཡར་སྤེལ་བཏང་ནི་དང་སྟབས་བདེ་ཐབས་ཀྱི་དོན་ལུ་ཞབས་ཏོག་ལེན་གནང་། སྣུམ་འཁོར་འདི་ལུ་དངུལ་ཀྲམ་55,000་དེ་ཅིག་མར་ཕབ་སྦེ་བྱིནམ་ད་དེའི་གོང་ཚད་844,500་དེ་ཅིག་ལུ་ལྷོདཔ་ཨིནམ་ལས་ག་ར་གིས་ཞབས་ཏོག་ལེན་གནང་། ཨི་སུ་ཛུ་ཧའི་ལེན་ཌར་2WD་གསརཔ་འདི་གི་ཁྱད་ཆོས་ཚུ་མ་འདྲཝ་སྦེ་ར་ཡོད། འདི་ནང་ལུ་BS6 V-Cross ཨིན་ཇིན་ཡོདཔ་ལས་ཤུགས་ཚད་ཅན་ཨིནམ་མ་ཚད་ABS system, airbag, central lock system, སེན་སར་དང་སྦྲགས་ཏེ་རིར་བམ་པར་དེ་ལས་ཝིལ་ཀ་བར་ཚུ་ལས་བརྟེན་སྟབས་བདེ་ཏོག་ཏོ་སྦེ་ཡོདཔ་ཨིན། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་17980569་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com་གི་ཐོག་ལས་འབྲེལ་བ་འཐབ་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10་ལྷག་ཙམ་སོང་ཡོད་པའི་ཁར་ལྕགས་སྐས་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་1792222་178444444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968་ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54་དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་11་དེ་ཅིག་སྤྱི་ཟླ་9་པའི་སྤྱི་ཚེས་6་ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། མི་འོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མི་འོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་བདུན་པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལུ་འདི་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡ་ལུ་ཤིང་ལུ་བརྟེན་ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡ་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན་དེ་ལུ་ཁྱིམ་གྱི་སྣང་བ་ཤར། རང་གི་ཕྱག་འགན་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་འདི་ཚུ་ལུ་ན་ཚ་ཕོག། ཏེ་སྟབས་མ་བདེཝ་ཐོན་འབད་ནི་འདི་གིས་ཏེ་རང་གི་ཕྱག་འགན་འདི་རང་གིས་བདག་འཛིན་འབད་དོ་བ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ། འབྲུག་རྒྱལ་ཁབ་འདི་ཞི་བདེ་དང་དགའ་སྐྱིད་ཀྱི་ལྟ་བ་ལུ་གཞི་བཟུང་ཞིནམ་ལས་རང་བཞིན་གནས་སྟངས་ཉམས་སྲུང་འབད་མི་གི་རྒྱལ་ཁབ་ཅིག་ཨིན། རང་བཞིན་གྱི་ཐོན་ཁུངས་དང་མཐའ་འཁོར་གྱི་ཉམས་ཆག་ཚུ་སྔོན་འགོག་འབད་དེ་ཡུན་བརྟན་གྱི་སྒོ་ལས་སྤྱོད་ནི་གི་དོན་ལུ་འབྲུག་གི་རྩ་ཁྲིམས་ཆེན་མོའི་ནང་ལུ་རྒྱལ་ཁབ་ཀྱི་ས་ཆའི་བརྒྱ་ཚད་ལས་ཉུང་ཤོས་60%འདི་ནགས་ཚལ་གྱི་ཁྱབ་དབང་འོག་ལུ་འཛིན་སྐྱོང་འཐབ་དགོཔ་སྦེ་བཀོད་དེ་ཡོདཔ་ཨིན། འདི་དང་འབྲེལ་དུས་ད་རེས་དང་མ་འོངས་པའི་མི་རབས་ཚུ་གི་དོན་ལུ་ཉེན་སྲུང་དང་ལྡན་པའི་མཐའ་འཁོར་ཅིག་སྦེ་ཡུན་བརྟན་གནས་ཐབས་ལུ་འགན་ཁུར་འབག་མི་རང་དབང་ཅན་གྱི་གཙུག་སྡེ་ཅིག་འདི་རྒྱལ་ཡོངས་མཐའ་འཁོར་ལྷན་ཚོགས་འདི་ཨིན། ལྷན་ཚོགས་འདི་གིས་མཐའ་འཁོར་དང་འབྲེལ་བའི་གནད་དོན་ག་ཅི་ནང་ཨིན་རུང་ཡུན་བརྟན་ཅན་གྱི་མཐའ་འཁོར་ཅིག་སྦེ་རྒྱུན་སྐྱོང་འཐབ་ནི་གི་དོན་ལུ་ཕྱག་ལཱ་གནང་དོ་ཡོདཔ་ཨིན་པས། ད་ང་བཅས་མཐའ་འཁོར་འདི་ག་ར་གིས་འབད་རུང་ཁྱད་མཚར་ཨིན་ལགས། གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ང་བཅས་ད་བཟའ་ནི་གི་རྒྱུ་འབད་རུང་སྨོ་ལགས། པུ་ར་མཐའ་འཁོར་ནང་ལས་ཐོན་དགོ། ང་བཅས་ཀྱི་ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལུ་འདི་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡ་ལུ་ཤིང་ལུ་བརྟེན་ཏེ་ད་སེམས་ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡ་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན་དེ་ལུ་ཁྱིམ་གྱི་སྣང་བ་ཤར། ཡ་ལུ་ཅིག་ཏེ་དེ་ལས་བྲག་དགའ་ཏོག་ཏོ་སྦེ་ཏེ་འདྲོག་སི་སི་སྦེ་ཡོད་ས་ལུ་བརྟེན་ཨ་ནི་ལུ་ཁྱིམ་གྱི་སྣང་བ་ཤར་སྡོད་མི་ལེ་ཤ་ཅིག་ཡོད། ཏེ་ཨ་ནི་སྦེ་འབད་ནི་འདི་གིས་མཐའ་འཁོར་ཟེར་མི་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ང་བཅས་ར་ཆ་ཁྱབ་ཀྱིས་བསྟན་སྲིད་ཀྱི་གཞི་ཏེ་ཚུར་མདོར་བསྡུ་སླབ་པ་ཅིན་ནང་བཅུད་ཀྱི་འཇིག་རྟེན་འགྲོ་བ་ཆ་ཁྱབ་གནས་སའི་གི་ས་གོ་ཅིག་ལུ་མཐའ་འཁོར་ཟེར་བཞག་ནི་མས་ཟེར་ལགས། ད་རེས་དུས་ཀྱི་འཕོ་འགྱུར་དང་མིའི་བསམ་སྤྱོད་ལས་བརྟེན་མཐའ་འཁོར་ཉམས་སྲུང་འབད་ནི་གི་ནང་ལུ་གདོང་ལེན་སྦོམ་ཤོས་ཅིག་འདི་ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཐོན་དོ་ཡོདཔ་ཨིན་པས། རང་རང་སོ་གི་ཕྱགས་སྙིགས་འདི་རང་རང་སོ་བདག་འཛིན་འབད་དོ་བ་ཅིན་ཏེ་མཐའ་འཁོར་ནང་འགྱོ་དགོཔ་མིན་འདུག་པ་ལགས། ཏེ་ཕྱགས་སྙིགས་འདི་གིས་སྦེ་བརྟེན་ཏེ་ང་བཅས་ཀྱི་མཐའ་འཁོར་ནང་ལུ་ལགས་ཚལ་མ་ནང་འབད་དེ་འབད་རུང་ལམ་ཁ་ལས་འབད་དེ་འབད་རུང་པུ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་ད་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་སྦོམ་སྦེ་ར་ཡོད་ལགས། ཏེ་ནཱ་ཐེབས་ར་འགྱོ་བལྟ་བ་ཅིན་ང་བཅས་མང་ཤོས་ཅིག་གིས་སྤྱིར་བཏང་གི་མནོ་དོ་མས། ཕྱགས་སྙིགས་འདི་ཕྱགས་སྙིགས་མས་མིག་ཏོ་གིས་མཐོངམ་མས། ཏེ་དེམ་ཅིག་ར་ཨིན་མས་ཟེར་མནོ་དོ་མས། བཊ་ད་འདི་ནང་ནཱ་ཐེབས་ར་འགྱོ་བལྟ་བ་ཅིན་ང་བཅས་ར་གི་བཟའ་འཐུང་ལས་ར་འགོ་བཙུགས་ཏེ་རླུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། པུ་ར་ཨ་ནི་མཐའ་འཁོར་ནང་ལས་ཐོན་དགོ་ནི་གི་ཏེ་འདི་འབྱུང་སའི་གི་འདི་བཙོག་པ་སྦེ་བཞག་ད་པ་ཅིན་ཏེ་ སྟབས་མ་བདེཝ་འདི་སྦོམ་སྦེ་ར་ཡོད། ཏེ་ཆུ་གི་ཁ་ལུ་མཐའ་འཁོར་ཧིང་སངས་ས་སྦེ་སྡོདཔ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ར་ཏེ་ཞིང་ཁམས་ཟེར་མི་འདི་ད་ཨ་ནི་འདི་ནང་ཆགསཔ་ཨིན་ཟེར་ཞུ་ནི་ཨིན་ལགས། ཞིང་ཁམས་ཟེར་མི་འདི་སྟབས་མ་བདེཝ་ག་ནི་མ་ཐོནམ་སྦེ་ཏེ་གཙང་ཏོག་ཏོ་ས་གཙང་མ་ཆུ་གཙང་མ་ཤིང་གཙང་མ་སྤང་གཙང་མ་ཏེ་ཨ་ནི་བཟུམ་སྦེ་ཡོད་མི་ཅིག་ང་བཅས་ཀྱི་སེམས་ཁ་ལུ་ཏེ་ད་ལྟོ་མ་དག་པའི་གི་ཞིང་ནང་ལུ་ཡོད་མི་གི་མི་འདི་ཚུ་གི་སེམས་ཁ་ལུ་ལོག་ཤུལ་མ་དག་པའི་ཞིང་ནང་ལུ་སྐྱེ་ནི་གི་རྒྱུ་ཅིག་སྒྲུབ་དགོ་དེ་འབད་ས་ཅིག་རུང་ཞིང་ཁམས་ཡིད་ལ་དྲན་པའི་གནས་སྐབས་ནང་ལུ་ཆུ་འདི་ཚུ་ཏེ་ཆུ་ཡན་ལག་བརྒྱད་ལྡན་སྦེ་མནོ་བསམ་བཏང་དགོ། ཏེ་སྤང་འདི་ཚུ་ཏེ་ནེའུ་གསིང་སྔོ་ལྗང་དང་ལྡན་པའི་གི་སྤང་ཨིན་པའི་ཁ་ལས་ཏེ་མར་རྐངམ་མར་གཡས་པ་ཅིན་རྩྭ་གདན་བཟུམ་སྦེ་མར་རྡིབ་འགྱོ་ཡར་འཐུ་དང་ཡར་བཏེག་འོང་བཏུབ་པའི་གི་གནས་སྟངས་ཚུ་ཡོད་པས། ཤིང་དང་བྱ་དང་ཆུ་འདི་ཚུ་ག་ར་གཙང་ཞིང་ཡིད་དུ་འོང་བ་འབྲས་བུ་ཡིད་དུ་འོང་བ་སྦྱིན་པ་དྲི་བཟང་པོ་སྣ་ཚོགས་འཐུལ་བ་དྲི་འཐུལ་བ་ཙམ་གྱིས་ང་བཅས་ར་གི་དྲི་འཐུལ་ཏེ་གི་སྦེ་ང་བཅས་ཀྱི་ལྷ་པ་དང་དེ་ཚུ་ལུ་རེག་པ་ཙམ་གྱིས་ང་བཅས་ཀྱི་ནང་ལུ་ཡོད་པའི་གི་ནད་རིགས་ཀུན་ཕར་བསལ་ཏེ་གི་སྦེ་སྟབས་མ་བདེཝ་གང་ཡང་མེད་པའི་སྟབས་བདེ་ཏོག་ཏོ་ཙང་ཙ་སྦེ་སྦེ་ཡོད་སའི་གི་ས་གོ་ཅིག། འབྲུག་རྒྱལ་ཁབ་ནང་ལུ་ཁཝ་དང་ཁྱེགས་གཙང་ཆུ་དང་མཚོ་རོང་ཆུ་དང་ཆར་ཆུ་ས་འོག་གི་ཆུ་ཚུ་ཚུད་པའི་སྤུས་ཚད་ལྡན་པའི་ཆུའི་ཐོན་སྐྱེད་མང་རབས་ཅིག་ཡོདཔ་ཨིན། ཆུ་འདི་གིས་མི་སྡེའི་འཚོ་བའི་གནས་སྟངས་དང་འགྲུལ་པའི་ལམ་སྲོལ་དང་སྲོལ་རྒྱུན་བདག་འཛིན་འབད་ནི་ལུ་ཕན་ཐོགས་ཡོདཔ་མ་ཚད་མིའི་ཚེ་སྲོག་དང་དཔལ་འབྱོར་གྱི་ལས་སྣ་སོ་ནམ་དང་ཆུ་ལས་བརྟེན་པའི་གློག་མེ་ལྟ་བཤལ་དང་བཟོ་གྲྭ་ཚུ་ལུ་ཕན་ཐོགས་སྦོམ་སྦེ་འབྱུང་དོ་ཡོདཔ་ལས་རྒྱལ་ཁམས་ལུ་ག་ནི་བ་ཁག་ཆེ་བའི་རྡོག་ཐེ་ཅིག་ཨིན། ཨིན་རུང་ཕྱགས་སྙིགས་ར་རོ་ཚུ་གིས་འབྱུང་བ་གཞན་ལུ་ཡང་གནོད་པ་སྦོམ་སྦེ་ཡོད་པའི་ཁར་ད་རེས་ནངས་པ་གཙང་ཆུ་དང་རོང་ཆུ་འཐུང་ཆུའི་མཐའམ་བདའ་སྟེ་ཕྱགས་སྙིགས་ཚུ་ག་ཐོབ་བཀོ་མི་ལས་བརྟེན་འབྱུང་བ་ཆུ་ལུ་ཡང་ཉེན་ཁ་སྦོམ་སྦེ་འབྱུང་དོ་ཡོདཔ་ཨིན་པས། ད་ང་བཅས་ཀྱི་ནཱ་ཁྲོམ་ཁ་ལས་ཕར་བལྟ་བ་ཅིན་ལགས་ཐིམ་ཕུག་འབད་རུང་ད་སྤུ་ན་ཁ་འགྱོ་སྤ་རོ་འགྱོ་རུང་འབད་ད་རུང་ར་འདི་ནང་ལུ་ཧེ་མ་ཧེ་མ་ལགས་ལོ་50 60 70 གི་ཧེ་མ་ཆུ་ང་བཅས་ཀྱིས་ག་ནི་འབད་མ་དགོ་པར་ཆུ་འདི་ནང་ལས་དེ་འཕྲོ་ར་འཐུང་ཚུགས་པས་ལགས། ད་ད་ལྟོ་ཨིན་པ་ཅིན་མི་བཏུབ་ལགས། ད་ལྟོ་ཨིན་པ་ཅིན་མི་བཏུབ། འདི་ནང་ལུ་གནམ་མེད་ས་མེད་ཀྱི་བཙོག་པ་མི་ཚུ་གི་ཆབ་གསང་གི་པའིཔ་འདི་ཚུ་འདི་ནང་ལུ་ཕྲང་ཕྲང་ས་ར་འདི་ནང་ཆུ་ནང་བཏང་། ཏེ་ཕྱགས་སྙིགས་ཨིན་རུང་ཆུ་ནང་ལྷོད་པར་བཀོ་བཏང་། ཆུ་གིས་འབག་ནི་མེད་ཟེར་བཀོ་བཏང་། ཏེ་སྟབས་མ་བདེཝ་འདི་སྦོམ་སྦེ་ར་ཡོད། ད་ལྟོ་ཨིན་པ་ཅིན་འཐུང་མི་བཏུབ་ལགས། ད་ནཱ་ཐིམ་ཕུག་གི་ནང་ལུ་ང་བཅས་བལྟ་བ་ཅིན་ཐིམ་ཕུག་གི་ཐིམ་ཕུག་ཆུ་ནང་ལུ་རོང་ཆུ་ཆུང་ཀུ་ཆུང་ཀུ་འདི་ནང་ལུ་བཙག་མི་རྒྱག་ས་ར་ཡོད། འདི་ནང་ཇོའིན་འབད་མི་རྒྱག་ས་ར་ཡོད། ཏེ་ཨ་ནི་འདི་ཚུ་ཅིག་ར་ལེགས་ཤོམ་མེད་ལགས། ཅིག་ར་ང་བཅས་ཀྱིས་ཏེ་ཕིལ་ཊ་རེ་ཤཱན་ཟེར་ཡོད་པའི་ཨ་ནི་འདི་ཚུ་རྐྱབ་སྟེ་གཏན་འབེབས་མ་འབད་བ་ཅིན་མ་པ་ལས་ར་འཐུང་མི་བཏུབ་ཟེར་ཞུ་ནི་ལགས། ཁྲོམ་གྱི་ས་གོ་དག་པ་ཅིག་ནང་མ་གཏོགས་ཅིག་འབདཝ་ལས་ཏེ་ས་གོ་གཞན་ཁ་ལས་མར་ག་ཏེ་ལས་ཆུ་འཐུང་སྟེ་འབད་དེ་འབད་ས་ཅིག་རུང་ཉིན་མོ་ནི་ཡང་ཐོབ་པས་ལོ་ག་ཟེར་ན་ཅིག་ཐོབ་པས་ལོ་ཟེར་ས་གི་མེད་པ་ལགས། ཨ་ནི་འདི་ཏེ་དག་པའི་གི་ཞིང་ཅིག་ཨིན་པའི་གི་རྟགས་ཨིན། ཏེ་མཐའ་འཁོར་གནས་སྟངས་མེདཔ་བཏངམ་ཟེར་མི་འདི་གིས་ཏེ་ག་ཅི་འབད་འོང་ཟེར་འབད་བ་ཅིན་ཨ་ནི་མ་དག་པའི་ཞིང་ནང་འགྱོ་འོང་། ཏེ་དེ་ལས་ཉེས་པ་འོང་། ཐོན་ར་ཐོན་དེ་བ་རང་གི་ཁྱིམ་མེདཔ་བཏང་དཔ་དྲག་ཟེར་ང་རའི་ཁ་ཐུག་ལས་ཞུ་ནི་ལགས། ག་ཅི་ཟེར་བ་ཅིན་རང་གི་ཁྱིམ་ཨིན་པ་ཅིན་རང་གི་དབང་ཡི་ཁྱིམ་མས། དེ་མེདཔ་བཏང་དེ་བཙོག་པ་སྦེ་བཞག་སྦེ་འབད་ཤུལ་ལས་ལོ་ཐོག་ར་ལྟ་མ་རང་གིས་བསལ་ད་པ་ལགས། དེ་སྤྱི་ལུ་དབང་ཡི་མཐའ་འཁོར་གནས་སྟངས་སེམས་ཅན་འགྲོ་བ་སྤྱི་མཐུན་གྱི་ལས་ཀྱིས་གྲུབ་པའི་གི་མཐའ་འཁོར་གནས་སྟངས་ཧིང་སངས་ས་ལེགས་ཤོམ་འདི་ང་བཅས་ཀྱིས་བདག་འཛིན་མ་འབད་བར་སྦེ་ཏེ་དེ་ལས་ཧིང་མ་སངས། ཆུ་ཨིན་རུང་འཐུང་མ་བཏུབ། རླུང་ཨིན་རུང་ཏེ་གཟུགས་ཁ་ལུ་རེག་མ་བཏུབ། དེ་ལས་ད་བཙོག་པའི་གི་གནས་སྟངས་འདི་ཚུ་ག་ཅི་ག་ཅི་རླུང་ལས་ཐོན་ཆུ་ལས་ཐོན་ས་ལས་ཐོན་འགྱོ་ཡི་ང་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་སྨན་ལྗོངས་ཆོས་ལྡན་གྱི་ཞིང་ཁམས་ཟེར་ཕྱིའི་ས་གནས་ཀྱི་ས་གི་དབང་དུ་བཏང་བ་ཅིན་སྨན་སྐྱེ་སའི་གི་ཞིང་། ནང་མིའི་སེམས་ཀྱི་དབང་དུ་བཏང་བ་ཅིན་ཆོས་དང་ལྡན་པའི་ཆོས་སེམས་ཅན་གྱི་མི་སྡོད་སའི་གི་ས་གོ་འདི་དག་པའི་ཞིང་མ་གཏོགས་གཞན་ག་ཅི་ཡང་མེད། གཙང་སྦྲ་དང་ལྡན་པའི་མཐའ་འཁོར་ཅིག་ཉམས་སྲུང་འབད་དེ་རྒྱུན་སྐྱོང་འཐབ་ནི་འདི་དང་པ་ཆོས་དང་འཇིག་རྟེན་གཉིས་དང་རྒྱལ་ཁམས་ཀྱི་སྲིད་བྱུས་ལས་འབད་རུང་གཞི་རྩ་ཁག་ཆེ་ཏོག་ཏོ་ཅིག་ཨིན་པའི་ཁར་གསོ་བའི་ཁ་ཐུག་ལས་འབད་རུང་མཐའ་འཁོར་ཧིང་སངས་ས་སྦེ་བཞག་ཚུགས་པ་ཅིན་འཕྲོད་བསྟེན་གྱི་དོན་ལུ་ཁེ་ཕན་སྦོམ་སྦེ་ཡོད་ཟེར་བཤདཔ་ཨིན་པས། ད་མི་རློབས་ཡར་སེང་འགྱོཝ་ད་ལུ་དེ་དང་དེ་དུས་ཕྱགས་སྙིགས་ཡར་སེང་འགྱོ་འོང་པ་ལགས། ཕྱགས་སྙིགས་ད་ང་བཅས་ཀྱི་ལོ་ 60 70 དེ་ཅིག་ཧེ་མ་བལྟ་བ་ཅིན་ 50 དེ་ཅིག་ཧེ་མ་བལྟ་བ་ཅིན་ཏེ་ཕྱགས་སྙིགས་ཀྱི་གནམ་མེད་ས་མེད་ཅིག་དཀའ་ངལ་སྦོམ་མེད་ལགས། མི་རློབས་ཡང་ཉུང་སུ་ཅིག་ཏེ་ཕྱགས་སྙིགས་ཀྱི་ཐོན་ཁུངས་འབད་རུང་ཉུང་སུ་ཅིག་འབད་གེ་མེད། ཏེ་གནམ་མེད་ས་མེད་ཅིག་སྟབས་མ་བདེཝ་མེད་ལགས། 2010 2021 ད་ལྟོ་ལས་བལྟ་བ་ཅིན་ཏེ་ཕྱགས་སྙིགས་ཀྱི་འདི་མི་རློབས་ཡང་ཡར་སེང་འགྱོ། ཕྱགས་སྙིགས་གནམ་མེད་ས་མེད་ཀྱི་ར་ཐོན་ཏེ་ཡོད་ལགས། ཕྱགས་སྙིགས་འབོར་ཅིག་ཏོག་ཏོ་སྦེ་ར་སྦོམ་སྦེ་ར་ཐོན་ཏེ་ཡོད། འབྲེལ་བ་ཡོད་མི་ཡིག་ཚང་འདི་ཚུ་གིས་འབད་དེ་ཡོད་རུང་ཏེ་རྒྱ་ནག་མི་སེར་ང་བཅས་ཀྱི་མི་སེར་ཡོངས་ཀྱིས་འདི་ནང་ལུ་རྒྱབ་སྐྱོར་ཅིག་མེད་པ་ཅིན་ཏེ་ཕྱགས་སྙིགས་བཀོ་མི་མི་ཕྱགས་སྙིགས་འཐུ་མི་མི་100དེ་ཅིག་ཡོད། བཀོ་མི་མི་གཉིས་གསུམ་འབད་དེ་འབད་རུང་ར་དེ་ནང་སྟབས་མ་བདེཝ་སྦོམ་སྦེ་ར་ཡོད་ལགས། བཀོ་མི་མི་གཉིས་གསུམ་ཅིག་གིས་བཀོ་སྟེ་ར་སྡོད། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་ར་ཏེ་དེ་ནང་སྟབས་མ་བདེཝ་འདི་སྦོམ་སྦེ་ར་ཡོད། རང་རང་བཞིན་དུ་གིས་རང་རང་གི་ཕྱགས་སྙིགས་འདི་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་གཞན་གནམ་མེད་ས་མེད་ཅིག་ནང་ལུ་སྦོམ་སྦེ་འབད་དགོཔ་ག་ནི་མེད་ལགས། འདས་པའི་ལོ་ཚུ་ནང་འབྲེལ་ཡོད་ཡིག་ཚང་ཚུ་གིས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ལས་རིམ་ཚུ་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོདཔ་མ་ཚད་སྒེར་སྡེ་དང་མི་སྡེ་གི་ཁ་ཐུག་ལས་འབད་རུང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་ཡི་ར་གཙང་སྦྲ་དང་ལྡན་པའི་མཐའ་འཁོར་ཅིག་སྦེ་བཞག་ནི་ལུ་བརྩོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་འཐུ་མི་གིས་ག་དེ་ཅིག་འཐུ་སྟེ་ར་འབད་རུང་བཀོ་མི་ཚུ་གིས་བཀོ་ཡི་ར་སྡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་མ་ཚུགས་པར་དྭངས་ཉེ་སར་བཞག་སྦེ་ར་ལུས་ཏེ་ཡོདཔ་ཨིན། ཕྱགས་བདར་རྐྱབ་ནི་གི་ལས་རིམ་འདི་གསརཔ་མེན་ལགས། ཧེ་མ་ལས་ར་འབད་དེ་ཡོད། ཏེ་འདི་གིས་གནམ་མེད་ས་མེད་ཅིག་བཅུད་ཅིག་ག་ནི་ཡང་མ་ཐོན་ལགས། ད་ང་བཅས་ཀྱིས་འགྱོ་བལྟ་བ་ཅིན་ཕྱགས་སྙིགས་བཀོ་མི་གིས་བཀོ་སྟེ་ར་སྡོདཔ་མས། འཐུ་མི་གིས་འཐུ་སྟེ་ར་སྡོདཔ་མས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་བཀོ་མི་གཅིག་གཉིས་ཅིག་གིས་འབདཝ་ད་ལུ་དེ་ནང་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན། ཏེ་ད་ལྟོ་ང་བཅས་ཚར་གཅིག་འབད་མི་འདི་ད་ང་བཅས་ཀྱིས་གོ་ལེ་གོ་ལེ་སྦེ་དེ་ནང་ལུ་ཉེས་བྱ་འདི་ཚུ་ཡང་བཀལ་ནི་སྦེ་ཡོདཔ་ཨིན་ལགས། ཏེ་གཅིག་འདི་ང་བཅས་ཀྱིས་ད་ག་དེམ་ཅིག་ཕྱགས་སྙིགས་མི་ཚུ་གིས་བཀོཝ་ཨིན་ན། ཏེ་ཁྱིམ་ནང་ལས་ཐོན་མི་གི་ཕྱགས་སྙིགས་འདི་སོ་སོ་ར་ཨིན་ལགས། ཏེ་རང་རང་བཞིན་དུ་གི་ཁྱིམ་ནང་ལས་ཐོན་མི་ཕྱགས་སྙིགས་སོ་སོ་ར་ཨིན། མི་ཡར་དང་མར་འགྱོ་མི་ལམ་འགྲོ་འབད་མི་ག་རི་ནང་འགྱོ་མི་འདི་ཚུ་གིས་བཀོ་མི་འདི་ད་ལྟོ་ང་བཅས་ཀྱིས་འཐུ་མི་འདི་ད་ཨ་ནི་ཚུ་ཨིན་ལགས། ཏེ་ང་བཅས་ཁྲོམ་སྡེ་དང་གཅིག་ཁར་འབད་དེ་འབད་རུང་རྫོང་ཁག་དང་གཅིག་ཁར་འབད་དེ་འབད་རུང་ཏེ་གཞན་ལྷན་ཁག་དང་གཅིག་ཁར་འབད་དེ་འབད་རུང་ང་བཅས་ཀྱིས་གསུང་གྲོས་གནང་སྟེ་ཡོདཔ་ཨིན་ལགས། ད་ནཱ་ལས་ཟླཝ་གཉིས་གསུམ་ཅིག་གི་རིང་ཁར་ལུ་ཏེ་ང་བཅས་ཀྱིས་ད་ཕྱགས་སྙིགས་ཀྱི་འདི་ནང་ལུ་ཁོང་གིས་ཞིབ་དཔྱད་འབད་དེ་སྦེ་ཏེ་འདི་ནང་ལུ་དེ་མ་འབད་བ་ཅིན་ཏེ་ང་བཅས་ཨ་ནི་ཉེས་བྱ་འདི་ཚུ་ཤུགས་སྦེ་ར་འོང་དོ། ཏེ་འདི་ཉེས་ཏིག་སྦེ་ར་འོང་དོ། ཨ་ནི་འདི་ཚུ་གི་དོན་དག་ལས་ཏེ་ཚར་གཅིག་ཕྱགས་བདར་རྐྱབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཟོ་སྟེ་སྦེ་མི་སེར་ཚུ་ག་ར་འབོ་སྟེ་སྦེ་ཏེ་འདི་ནང་ལུ་གཙོ་བོ་གཅིག་འདི་ཏེ་ད་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་ལགས། གཙོ་བོ་ད་དོན་དག་གཅིག་འདི་ཏེ་འགྱོ་སྟེ་མི་སེར་ཚུ་ལུ་གོ་བརྡ་ཅིག་འབད་ནི་གི་ཨིན་ལགས། ད་ཁྱེད་ར་གིས་ཐོན་ཏེ་འབད་ན་རང་གི་ཁྱིམ་གྱི་སོ་པ་ཡོད་མི་འདི་ཚུ་རང་གིས་འཐུ་ད། ཏེ་འདི་ནང་ལུ་ལྟ་བུ་ན་བུ་ར་འདི་ནང་གཏན་འཇགས་གཞན་མི་འོང་སྟེ་འདི་ནང་ལུ་ཕྱགས་སྙིགས་འཐུ་ཚུགས་མི་གི་འདི་འཐུ་ནི་གི་དེམ་འདི་མིན་ནུག་པ་ལགས། ཁོང་གིས་འབད་མི་འདི་མ་བཏུབ་བཏུབ་སྦེ་ཏེ་ག་ར་གིས་དཔེ་བཟང་པོ་ཅིག་མས། ཨིན་དེ་འབད་ཅི་རུང་ཏེ་མི་རེ་རེ་བཞིན་དུ་གིས་ཕྱགས་སྙིགས་འཐུ་སྟེ་སྡོདཔ་བཟུམ་ཅིག་འབད་བ་ཅིན་ཏེ་ནམ་ལཱ་ར་མི་ཚུགས་ལགས། དེ་དུ་མ་བཏུབ་བཏུབ་སྦེ་ཏེ་གོ་བརྡ་མ་བཏུབ་བཏུབ་སྦེ་ཡོན་ཏན་གྱི་ཐོག་ལས་གོ་བརྡ་མ་བཏུབ་བཏུབ་སྦེ་སློབ་གྲྭ་ནང་ར་དེ་ལས་ང་བཅས་དཔེ་འབད་བ་ཅིན་ང་བཅས་འབྲུག་རྒྱང་བསྒྲགས་ལས་ཁུངས་ནང་རེ་ཌི་ཡོ་ནང་ཏེ་ཕེསི་བུཀ་ནང་ཨ་ནི་བཟུམ་ནང་མ་བཏུབ་བཏུབ་སྦེ་ཁོང་ཨ་ཝེར་ནེསི་གནང་དོ་བཟུམ་ཅིག་འབད་བ་ཅིན་ཏེ་ག་ར་གིས་ཧ་གོ་ཚུགསཔ་ཟེར་མནོཝ་མས་ལགས། ད་མ་གཞི་ང་བཅས་ཚོང་རྐྱབ་ད་འདི་ཏེ་ཕྱགས་སྙིགས་མང་ཤོས་ར་གནམ་མེད་ས་མེད་ཕྱགས་སྙིགས་ཐོན་མས་ལགས། ཕྱགས་སྙིགས་འདི་མ་གནམ་མེད་ས་མེད་ཐོན་མས། ཨིན་དེ་འབད་ཅི་རུང་ང་བཅས་ཀྱིས་བཞག་སའི་ས་གོ་ཅིག་ནང་ལེགས་ཤོམ་སྦེ་བསྡམས་སྦེ་བཞག་པས་ཟེར་ཞུ་ནི་སྦེ་ཨིན་ལགས། འབྲུག་གི་མི་སེར་འདི་ཚུ་གིས་རང་རང་སོའི་འགན་ཁུར་རང་གི་ཕྱགས་སྙིགས་འདི་རང་བདག་འཛིན་མ་འབད་བའི་གི་དཀའ་ངལ་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་བདེ་སྲུངཔ་འབད་རུང་འདྲ་དེ་བཟུམ་སྦེ་ང་བཅས་ར་ཁས་བླངས་པ་དེ་བཟུམ་སྦེ་ད་སློབ་གྲྭ་ཁག་གི་ཨ་ནི་བཟུམ་སྦེ་ད་གནམ་མེད་ས་མེད་ཐོནམ་མས་ལགས། རོགས་ཨ་ནི་སྦེ་ག་ཅི་ཞུ་ནི་སྨོ་ལགས། ད་ཁས་བླངས་འབད་འབད་འབད་མི་ད་ཁས་བླངས་འབད་འབད་འདི་ཚུ་གིས་ག་དེམ་ཅིག་འབད་དེ་འབད་རུང་ཕྱགས་སྙིགས་འདི་ཐོན་ཐོན་ས་ར་འདི་མས་ལགས། ཏེ་ཨ་ནི་འབདཝ་ད་དཀའ་ངལ་ངོ་མ་ངོ་མ་འདི་ར་ང་གི་བསམ་འཆར་ལགས། མི་འདི་ཚུ་གིས་སེམས་བཅོ་ཁ་རྐྱབ་དགོཔ་གལ་ཆེ་ཟེར་ཞུཝ་མས་ལགས། ཞུ་ཡི་ལགས། ག་ཅི་སྨོ་ཟེར་མི་འདི་ཚུ་གིས་ད་ནཱ་ལས་ཚོང་ཁང་ནང་ལས་ཐོནམ་ཅིག་ད་ལ་ལུ་གིས་འདི་འདྲིཝ་མས་ལགས། དྲང་བདེན་ཞུ་དགོ། ཌསཊ་བིན་ཡོད་ག་ནཱ་ཨའུ་ནཱ་གི་ཨཔ་ཚོང་པའི་ཌསཊ་བིན་ཡོད་ག་ཕྱི་ཁར་སླབ་ད་ཨ་ནཱ་ཡོད་ལགས་ཟེར་སླབ་ད་ཨ་ནཱ་བཀོཝ་མས་ལགས། ལ་ལུ་གིས་འདི་ཟཝ་ཅིག་ར་ཨ་ནཱ་ལས་ཕར་ར་བཀོ་བཏངམ་མས་ལགས། ཏེ་ཨ་ནི་སྦེ་སྦེ་ཕྱགས་སྙིགས་མ་པ་ལས་བདག་འཛིན་འབད་མི་བཏུབ་པས་ལགས། འབྲུག་པའི་མི་སེར་འདི་ཚུ་གིས། ཏེ་ཨ་ནི་འབྲུག་མི་ཆ་མཉམ་གྱིས་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་བ་ཅིན་ཏེ་ཨ་ནི་འབད་བ་ཅིན་རྐྱངམ་ཅིག་ཕྱགས་སྙིགས་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་མཐོངམ་མས། སྤྱི་ལོ་2022སྤྱི་ཟླ་བརྒྱད་པའི་སྤྱི་ཚེས་10ལས་འགོ་བཙུགས་ཞིནམ་ལས་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་བདེ་སྲུང་དང་ཁས་བླངས་པ་ཚུ་གིས་མཉམ་འབྲེལ་འབད་དེ་ཐིམ་ཕུག་ལུ་སྦེ་མི་མང་གི་ས་གོ་ཚུ་ནང་ཕྱགས་སྙིགས་འཐུ་ནི་གི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན། ལས་རིམ་འདི་དང་འབྲེལ་ཏེ་ རང་གི་ཕྱགས་སྙིགས་རང་གིས་བདག་འཛིན་འབད་དགོ་པའི་གོ་བ་བརྡ་སྤྲོད་ཡང་འབད་དོ་ཡོདཔ་ད་ལས་རིམ་འདི་རྫོང་ཁག་གཞན་མི་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འདི་ཀི་ལིན་ཀེམ་པེན་གྱི་འདི་ད་རང་ལུ་ཡང་ཕན་པའི་ཁར་ཨ་ནི་ང་བཅས་ར་མཐའ་འཁོར་གནས་སྟངས་ཀྱི་ཨ་ནི་ཤོག་ཀུ་འདི་ཚུ་མ་ཧེ་མི་ང་བཅས་གཟུགས་ལུ་མ་ཧེ་མི་གི་རིགས་ཨིནམ་ང་བཅས་ཀྱིས་ཤེས་སྦེ་ཨ་ནི་འཐུ་ནི་གི་དོན་ལུ་ཕྱགས་སྙིགས་དང་འདི་ཚུ་ཏེ་རང་ཡང་ད་ལྟོ་ལཱ་མེད་འབད་ནི་འདི་གིས་སར་བིསི་ཅིག་འབདཝ་ད་ལུ་ཨ་ཙི་རང་ལུ་ཡང་འོས་འབབ་ཅིག་འདུག་ལགས། ད་རང་གི་ཕྱགས་སྙིགས་འདི་རང་གིས་ར་ག་ཏེ་བཟའ་དེ་ལས་ཨ་ནི་ག་ཏེ་གུ་ཏེ་བཀོ་ནི་མེན་པར་རང་གིས་བསྣམས་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཕྱགས་སྙིགས་ཀྱི་ས་གོ་ཆུང་ཀུ་ཅིག་ནང་ལས་ར་ཕྱགས་སྙིགས་ཀྱི་འཕེལ་ཚད་འདི་ཧ་ལམ་ཅིག་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཚོང་ཁང་ནང་ལས་ག་ཅི་ཉོ་བཟའ་རུང་ཅིག་ཨ་ནི་ག་ཐོབ་བཀོ་ནི་འདུག་པ་ལགས། ཨ་ནི་འདི་མ་བཀོ་བར་སྦེ་ཏེ་ང་བཅས་ར་གི་ཡུསི་འབད་མི་ཕྱགས་སྙིགས་འདི་ང་བཅས་ར་གི་ཡང་ཅིན་བེག་ཅིག་ཡོད་རུང་ཡང་ང་བཅས་ར་གིས་འཐུ་འབག་སྦེ་སྨོ་ལགས། ཏེ་ང་བཅས་ར་ཁྱིམ་ནང་འབག་སྟེ་རང་གི་ཌསཊ་བིན་ནང་བཀོ་སྟེ་ཨ་ནི་སྦེ་བདག་འཛིན་འཐབ་པ་ཅིན་ཏེ་ཨ་ནི་ཕྱགས་སྙིགས་འདི་མེདཔ་སྦེ་འགྱོ་ནི་གི་ཨ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་མི་ཚུ་གིས་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་དགོ་པ་ཅིན་ཏེ་གཅིག་འདི་ང་བཅས་མི་སྡེ་ཁ་ཐུག་ལས་རྒྱབ་སྐྱོར་དགོ་པས་ལགས། ག་ཅི་སྦེ་ཟེར་བ་ཅིན་རང་གི་ཁྱིམ་ནང་གི་ཕྱགས་སྙིགས་མི་ཚུ་གིས་ཆུ་ཤུལ་ནང་བསྡམས་སྦེ་ཚལ་མ་ནང་ལས་ཕར་བཀོ་བཞགཔ་མས་ལགས། དེ་ལས་གཅིག་འདི་ང་བཅས་ར་གི་ཨ་ལུ་བུ་ཟེར་རུང་བུམོ་ཟེར་རུང་ག་འབད་རུང་ཏེ་ང་བཅས་ཚོང་ཁང་ནང་འགྱོ་ཉོ་བཟའཝ་ད་ལུ་ཏེ་ཁོང་གིས་ཕྱགས་སྙིགས་བཀོ་ས་ནང་ལུ་མ་པ་ལས་མི་བཀོ་ལགས། ཁོང་གིས་ག་ཐོབ་ས་བཀོ་བཞག་ག་རི་ལམ་ནང་ལས་ཕར་བཀོ་བཞག་ཨ་ནི་སྦེ་འདུག་ལགས། མ་གཞི་འབྲེལ་ཡོད་ཡིག་ཚང་ཚུ་གིས་ལས་རིམ་འགོ་འདྲེན་འཐབ་ནི་དང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་སྟེ་ཕྱགས་སྙིགས་འཐུ་མི་འདི་གིས་མི་སྡེ་ནང་ལུ་དཔེ་སྟོན་དང་མིག་དཔེ་ལེགས་ཤོམ་སྦེ་སྟོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་ཚུ་མི་ལས་བརྟེན་ཏེ་ཐོན་དོ་ཡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་དགོ་པ་ཅིན་ཡུན་བརྟན་གྱི་ཐབས་ལམ་དྲག་ཤོས་འདི་རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་ནི་འདི་ར་ཨིན་པས། ཁོང་ར་གི་ཁྱིམ་ནང་ན་རྐྱངམ་ཅིག་མེན་པར་ཁྱིམ་སྐོར་ར་རྐྱབ་སྟེ་ཕྱི་ཁར་ཕྱགས་བདའ་རྐྱབ་དགོཔ་འདི་ཁག་ཆེ་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཕྱགས་སྙིགས་འདི་ཁྱིམ་ནང་ན་ལས་བཏོན་ཏེ་ཕྱི་ཁར་ཕྱགས་སྙིགས་ཀྱི་རླུང་འཁོར་འདི་ནང་བླུགས་པའི་སྐབས་སུ་ལུ་ལགས། ཏེ་བདག་མེད་སྦེ་བཀོ་བླུགས་མ་ད་པ་ལུ་ཨ་ཙི་ཙི་ཏེ་ཕར་ལེགས་ཤོམ་སྦེ་བླུགས་དགོཔ་འདུག་ཟེར་ལགས། ཏེ་ཕྱགས་སྙིགས་ག་རི་འདི་རྒྱབ་ཐལ་བའི་བསྟུན་མ་ལུ་ཏེ་རྟིང་བདའ་སྟེ་ཕྱགས་སྙིགས་བོ་ར་བཞི་ལྔ་དེམ་ཅིག་དེ་སྦེ་ར་ལུས་ས་མཐོངམ་མས་ལགས། ཨ་ནི་ཚུ་ཡང་བདག་འཛིན་འཐབ་དགོཔ་འདུག་ཟེར་ལགས། དེ་ལས་གསུམ་པ་སོངམ་ད་ལུ་ང་བཅས་ར་བདེ་སྲུངཔ་རྐྱངམ་ཅིག་མེན་པར་ཏེ་ཁས་བླངས་པ་ག་དེམ་ཅིག་ཐོན་ཏེ་གི་འབད་རུང་ཏེ་ཕྱགས་སྙིགས་འདི་ཏེ་ག་དེམ་ཅིག་འཐུ་སྟེ་གི་བདག་འཛིན་འབད་དེ་གི་འབད་རུང་ཏེ་འགན་ཁུར་འདི་མི་སེར་ག་ར་གིས་འབག་དགོཔ་འདི་ཁག་ཆེ་བས་ལགས། ཏེ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཕྱགས་སྙིགས་བདག་འཛིན་འབད་དགོཔ་འདུག་ཟེར་ཞུ་ནི་ལགས། ད་མི་རེ་རེ་བཞིན་དུ་གིས་ཕྱགས་སྙིགས་ཅིག་རང་གིས་ད་ཐ་ན་གུ་རམ་ཅིག་ཟ་སྟེ་འབད་རུང་གུ་རམ་གྱི་པགས་ཀོ་ཅིག་བདག་འཛིན་འཐབ་འབད་ཚུགས་པ་ཅིན་ཏེ་ཕྱགས་སྙིགས་བཀང་དགོཔ་མིན་འདུག་པ་ལགས། དེ་མེད་པ་ལས་བརྟེན་ཏེ་གི་སྦེ་ཏེ་ཨ་ནེམ་ཅིག་ཁག་ཆེཝ་འདུག་ཟེར་ཞུ་ནི་ཨིན་ལགས། ཏེ་ཕྱགས་སྙིགས་མི་རེ་རེ་གིས་ཕྱགས་སྙིགས་འདི་རེ་རེ་བདག་འཛིན་འབད་ཡར་སོང་པ་ཅིན་ཏེ་གཞན་མི་ད་སྡེ་ཚན་བཟོ་སྟེ་གི་སྦེ་ཕྱགས་སྙིགས་འཐུ་དགོཔ་མི་ཐོན་ནི་མས་ཟེར་མཇལཝ་མས་ལགས་ང་གིས་འདི། ཟ་ཚར་མི་ཚུ་འདི་ཁོང་ར་གི་ས་གོ་ནང་བཀོ་ཌསཊ་བིན་ཕྱགས་སྙིགས་སྒྲོམ་ནང་བཀོ་ནི་མེན་པར་མར་ལམ་ཁར་བཀོ་བཞགཔ་མས། ཏེ་མངམ་འདི་ར་མར་ཚོང་ཁང་ཁྱིམ་དེ་ལས་ཨ་ནི་ཌསཊ་བིན་ག་རི་འོངམ་ད་ལུ་ཁོང་གིས་སྒུག་བཞག། དེ་ལས་ཌསཊ་བིན་ག་རི་ནམ་ཡང་མ་ཕེབས་ཁོང་གིས་བཀོ་བཞག་འགྱོཝ་མས་པ། ཏེ་ཁོང་གིས་དེ་ལས་ཏེ་ལས་རོགསཔ་ཅིག་དགོཔ་སྦེ་མས་པ་ཌསཊ་བིན་འདི། ད་ཨ་ནི་འདི་ཨ་ཙི་ཙི་མི་སེར་ཚུ་གིས་ཁོང་ར་ཌསཊ་བིན་ག་རི་མ་ཡར་ཚུན་ཚོད་སྒུག་སྡོད་པ་ཅིན་ལགས། རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་སྦེ་བཀོ་ནི་ཅིག་ཨིན་པ་ཅིན་ཏེ་མང་ཤོས་ར་ང་བཅས་འདི་ཐོན་ནི་འདི་ཚོང་ཁང་ལས་མར་ཐོནམ་མས་པ། ག་ཅི་བ་ཅིན་ད་བར་ཟེར་མངམ་མས་སྨོ་ལགས། ང་བཅས་འབྲུག་རྒྱལ་ཁབ་བར་མངམ། ཏེ་ཨ་ནཱ་ལུ་ཏེ་ཁོང་གིས་ད་བེར་ཀེན་ལོ་བོ་ཊོལ་ཚུ་ཨ་ནེ་སྦེ་ར་བཀོ་བཞག། ཏེ་ལགས་སོ་བོ་ཊོལ་འདི་ཚུ་བཙོང་བཏུབ། ཏེ་པེ་པར་ཕྱགས་སྙིགས་འདི་ཚུ་ཝའི་ཝའི་གི་པགས་ཀོ་ཤོག་འདི་ཚུ་ག་ར་མར་ཌསཊ་བིན་ནང་བཙུགས་བཞག། ཌསཊ་བིན་ལས་དེ་ལས་རླུང་མ་འོངམ་ད་ཁོང་གིས་བལྟ་ནི་མེད། རླུང་མ་ཆག་པ་འབདཝ་ད་ལུ་ཚོང་ཁང་གི་ནང་དོ་ར་ལུས་མས་པ། ད་ད་རེས་ང་བཅས་ཀྱིས་ཨ་ནེ་སྦེ་ཕྱགས་སྙིགས་ཀྱི་ལས་རིམ་བཟོ་ཨ་ནི་འབད་མི་འདི་གཙོ་བོ་ར་ང་བཅས་ར་གི་མི་སེར་ལུ་གོ་བ་སྤེལ་ནི་སྦེ་ཨིན་ལགས། ང་བཅས་ར་མི་སེར་འདི་ཚུ་གིས་ཕྱགས་སྙིགས་འདི་ཚུ་ག་ལྷོདཔ་དགོཔ་མས་པ་ལགས། ཨ་ནི་མི་སེར་གྱི་དོན་གོ་བ་སྤེལ་ནི་གི་དོན་ལུ་ང་བཅས་ར་གིས་ད་ལྟོ་ཕྱགས་སྙིགས་ཀྱི་ལས་རིམ་བཟོ་ཨ་ནི་འབད་མི་འདི་གཙོ་བོ་ར་ང་བཅས་ཀྱི་བོ་ལན་ཊིར་སྦེ་ལྟ་བུ་ན་བུ་མེན་ལགས། ང་བཅས་ཀྱི་གནས་སྐབས་ཅིག་གི་དོན་ལུ་མི་སེར་ལུ་གོ་བ་སྤེལ་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ད་ལ་ལུ་གི་ཁ་ཐུག་ལས་འདི་རྒྱབ་སྐྱོར་འདུག་ལགས། ཁོང་གིས་བཏུབ་བཏུབ་ཟེར་སླབ་སྦེ་ཆ་རོགས་འབད་བྱིན་མས་ལགས། ཁོང་གིས་ང་བཅས་ཀྱི་ཕྱགས་སྙིགས་འཐུ་ཨ་ནི་འབདཝ་ད་རི་ཕི་རེཤ་མེནཊ་རེ་ཅིག་སི་པོན་སར་རེ་ཐོནམ་སྦེ་ཨ་ནི་འབད་མས་ལགས། ཏེ་ལ་ལུ་གིས་འདི་ད་ང་བཅས་ཀྱིས་ཁོང་ལུ་ལེགས་ཤོམ་སྦེ་ཕར་ཞུ་སྟེ་ར་འབད་རུང་ཡང་ཁོང་ལ་ལུ་དགོངསམ་ཁྲེལ་འདུག་ལགས། དེ་འདི་ང་བཅས་ཀྱིས་ཤེས་པ་དེ་ཁྱེད་ཀྱིས་ང་བཅས་ཀྱི་ཕྱགས་སྙིགས་ཀྱི་ཡ་སི་ཊི་ལུ་སླབ་སླབ་ས་ཨིན། ད་སི་ཊི་གི་ག་རི་གི་ཊའིམ་ནང་མི་ལྷོད་པས་ཟེར་སླབ་སྦེ་ཨ་ནི་སྦེ་ཀམ་པི་ལེན་རྐྱབ་མི་འདུག་ལགས། ཏེ་འདི་ཚུ་ལུ་ཡང་ང་བཅས་ཀྱིས་གོ་བ་ལེགས་ཤོམ་སྦེ་སྤེལ་བཞག་པས་ལགས། ད་རང་གིས་ར་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་འཐུ་སྦེ་ཕར་སྒྱེད་ཁུག་ཅིག་ནང་བཞག་པ་ཅིན་ཏེ་སི་ཊི་ལུ་ཡང་ནཱ་བུ་གིས་ར་དྲན་གསོ་འབད་ཨ་ནི་འབད་བ་ཅིན་ཟེར་མནོ་སྦེ་ང་བཅས་ཀྱིས་ལོག་ལོག་ཨ་ནི་སྦེ་ར་ཞུ་དོ་ལགས། ང་བཅས་ཨ་ནི་སྡེ་ཚན་ཅིག་ཡོད་པ་ལགས། ང་བཅས་ལྟོ་ཟ་ཉིན་མ་གི་ལྟོ་ཟ་ཚརཝ་ཅིག་ཨིན། ཏེ་ད་ལྟོ་ནཱ་སྐར་མ་5་དེ་ཅིག་ལམ་འགྱོ་མ་འགྱོ་ཅིག་ནང་ལུ་ང་བཅས་ཕྱགས་སྙིགས་ཨམ་ཅིག་ཐོན་ཡི་ལགས། ང་བཅས་ཀྱིས་ཨ་ནི་སྒར་ཁ་སྒེའུ་ཁུང་ནང་ལས་ཕར་འཛུལ་བ་ཅིན་འདི་དེ་བ་ཡང་ལྷག་སྦེ་ཐོན་ནི་མས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་མཐོང་ས་ཡོད་མི་འདི་ཚུ་མང་ཤོས་ཅིག་མཐོང་ས་ཡོད་མི། དེ་ལས་ཨ་ནི་ཕྱགས་སྙིགས་སྡོད་ས་གི་ཨ་ནི་ཡང་ང་བཅས་ལང་མ་ལངམ་ཅིག་སྦེ་འོང་མས་པ་ལགས། ཨ་རྟག་ར་ལོག་ཅི་ལོག་ཅི་ཐེབས་ལྷང་ཨ་ནི་སྦེ་འབད་དགོ་པས་ལགས། དེ་ལས་སྒར་ཁ་སྒེའུ་ཁུང་ནང་ལས་ཕར་འཛུལ་སྦེ་བཏོན་དགོ་པ་ཅིན་འདི་ཨ་ནི་ཕྱགས་སྙིགས་བཀང་ས་གི་ཡང་མི་ལང་ནི་མས་ལགས། ཨ་ནི་ཆུ་པ་ཆུ་གི་རོང་ཆུ་འདི་སྔོན་ཕ་མེས་ངོ་སྒང་ལུ་འཐུང་ཆུ་སྦེ་སྤྱོད་དོ་ཡོད་རུང་ད་རེས་ནངས་པ་རོང་ཆུ་མཐའམ་བདའ་སྟེ་ཕྱགས་སྙིགས་ག་ཐོབ་བཀོ་མི་ལས་བརྟེན་རོང་ཆུ་འདི་ཐ་ན་རྐངམ་དང་ལགཔ་འཁྱུ་འཁྱུ་ནི་གི་དོན་ལུ་ཡང་ལག་ལེན་འཐབ་མ་བཏུབ་པའི་རོང་ཆུ་ཁམས་ལོག་སི་སི་ཅིག་སྦེ་མཐོང་ཚུགསཔ་ཨིན། དེ་གུ་ཨ་ནི་ས་གོ་འདི་ཉིནམ་དག་པ་ཅིག་གི་ཧེ་མ་བདེ་སྲུངཔ་དང་ཁས་བླངས་པ་ཚུ་གིས་ཕྱགས་སྙིགས་ར་རོ་ག་ར་འཐུ་ཞིནམ་ལས་ཧིང་སངས་ས་སྦེ་བཟོ་སྟེ་ཡོདཔ་ཨིན། ཨིན་རུང་ད་རེས་ས་གོ་འདི་ལོག་སྟེ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོང་ཚུགསཔ་ལས་གནས་སྟངས་འདི་ཚུ་ལུ་བལྟ་བ་ཅིན་ད་ལས་ཕར་ར་འབད་རུང་ཕྱགས་སྙིགས་ཀྱི་དཀའ་ངལ་འདི་དེ་སྦེ་ར་ཐོན་དོ་བཟུམ་མཐོངམ་མས་ཟེར་ཞུ་ནི། ད་ང་བཅས་མཐའ་འཁོར་མཐའ་འཁོར་ཟེར་སླབ་པའི་འདི་ད་ང་བཅས་ཆོས་ནང་ལས་འབད་དེ་འབད་རུང་དེ་སྦེ་ཨིན་ལགས། རང་གི་བྱ་བ་སྤྱོད་ལམ་གྱིས་སྦེ་སོ་སོ་ལུ་གནོད་པ་བཀལ་ད་པ་ཅིན་ཆོས་ནང་ལས་མི་བཏུབ་པས་ལགས། དེ་བཟུམ་སྦེ་ཕྱགས་སྙིགས་བཀོ་ནི་འདི་དེ་སྦེ་ཨིན་ལགས། རང་གི་ཕྱགས་སྙིགས་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་འདི་ཚུ་ལུ་ན་ཚ་ཕོག་སྟེ་སྟབས་མ་བདེཝ་ཐོན་འབད་ནི་དེ་གིས་ཏེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ད་པ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། མི་སེར་འབད་རུང་གཞུང་འབད་རུང་ཏེ་སྒེར་སྡེ་གི་ཕྱག་ལཱ་གནང་མི་འདི་ཚུ་ཨིན་རུང་ག་ར་གཅིག་ཁར་འོང་སྟེ་སྦེ་རང་རང་སོའི་ཕྱགས་སྙིགས་འདི་རང་རང་སོས་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་འཇམ་ཏོང་ཏོ་སྦེ་འབད་ཚུགས་ལགས། ཏེ་རང་རང་སོའི་ཕྱགས་སྙིགས་འདི་རང་རང་སོ་གིས་བདག་འཛིན་འབད་རང་རང་སོའི་འགན་ཁུར་སྦེ་འབད་ད་པ་ཅིན་ཏེ་ང་བཅས་ཕྱགས་སྙིགས་ཀྱི་བློ་སླབ་དགོཔ་ར་མེད་ལགས། ཏེ་ཨ་ནི་འདི་ཏེ་གོ་བ་བརྡ་སྤྲོད་འབད་དགོཔ་འདི་ཚུ་འབད་ཚར་ཡི། ཧ་ལམ་ཅིག་ད་ང་བཅས་ཀྱིས་ལོ་གཅིག་གཉིས་མེན་ལགས། ལོ་10་15་ཡར་སོ་ཡི། ཧ་སོ་ཡི། ཏེ་གོ་བ་བརྡ་སྤྲོད་འབད་འབད་ཚར་ཡི། ག་ར་ལུ་གསོལ་འདེབས་ཕུལ་ཕུལ་ཚར་ཡི། ད་ཕྱགས་སྙིགས་རང་རང་སོས་བདག་འཛིན་འབད་གནང་ཟེར། ད་མ་པ་ལས་ར་འགྱོ་མ་བཏུབ་ནི་གི་ཏེ་ད་ཉེས་བྱ་བཀལ་ནི་གི་ཉེས་ཁྲིམས་བཀལ་ཏེ་དེ་ནང་ལུ་ཏེ་ད་གནས་འདི་ཕྱགས་སྙིགས་ཁྲིམས་ལུགས་དང་གནས་འདི་མ་འབད་མི་ཡོད་པ་ཅིན་ཏེ་བཟུང་སྟེ་དེ་ནང་ལུ་ང་བཅས་ཀྱིས་ཁྲིམས་བཀལ་ཏེ་ཏེ་པེ་ནལ་ཊི་བཀལ་ཏེ་འབད་ནི་འདི་ད་མགྱོགས་སུ་ཅིག་སྦེ་ར་འགོ་བཙུགས་དགོ་པས། ཉིནམ་བ་ཅིན་ཏེ་དེ་སྦེ་ར་འབད་དོ་མས་ཟེར་ཞུ་ནི། ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་པའི་སྒོ་ལས་མཐའ་འཁོར་དང་འགྲོ་བ་མིའི་འཕྲོད་བསྟེན་ཉེན་སྲུང་འབད་དེ་རྒྱལ་ཡོངས་ཀྱི་དམིགས་དོན་སྒྲུབ་ནིའི་དོན་ལུ་བཅའ་ཁྲིམས་དང་ལམ་སྟོན་སྒྲིག་གཞི་དང་བཅའ་ཡིག་ཚུ་ཡོདཔ་ཨིན། དེ་སྦེ་འབད་ཆོགཔ་དང་མ་ཆོག་པའི་ལམ་ལུགས་ཚུ་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགས་པའི་དཀའ་ངལ་ལས་བརྟེན་ལ་ལུ་ཅིག་གིས་མ་ཤེས་པར་ལུས་དོ་ཡོདཔ་ད་ལ་ལུ་ཅིག་གིས་ཤེས་ཏེ་ར་འབད་རུང་རྣམ་རྟོག་ག་ནི་ཡང་མེད་པར་སྡོད་དོ་ཡོདཔ་ཨིན་པས། ཨིན་རུང་དཀའ་ངལ་དེ་ཚུ་སེལ་ཐབས་ལུ་ད་ལས་ཕར་གོ་བ་བརྡ་སྤྲོད་འབད་ནི་དང་ཁྲིམས་དང་ཉེས་ཆད་ཚུ་ཡངས་ཆག་ག་ནི་ཡང་མེད་པར་བཀལ་ནི་སྦེ་འདུག། བཅའ་ཁྲིམས་དང་བཅའ་ཡིག་ནང་བལྟ་དགོ་པས་ལགས། ཨ་ནཱ་བལྟ་བ་ཅིན་ཏེ་དེ་ནང་ལུ་ཡིག་ཚང་གི་ཨ་ནི་འདི་ཚུ་ང་བཅས་ཀྱིས་དེ་སྦེ་འབད་དེ་ཡོད་པས་ལགས། དབྱེ་བ་ཕྱེ་སྟེ་ཡོད་པས་ལགས། ཁྲོམ་ཁར་ཨིན་པ་ཅིན་ག་གི་ཁྲོམ་སྡེ་ནང་ལས་ཕར་ཨིན་པ་ཅིན་ག་གི་དབང་ཚད་ཡོདཔ་ཨིན་ན། རྫོང་ཁག་ནང་ལས་ཕར་ཨིན་པ་ཅིན་རྒེད་འོག་ནང་ལས་ཕར་ཨིན་པ་ཅིན་ལམ་ཁ་ལས་ཕར་ད་སྣུམ་འཁོར་ལམ་བདའ་སྟེ་ཨིན་པ་ཅིན་ག་གི་དེ་སྦེ་ཡོདཔ་ཨིན་ན། དེ་ཚུ་ག་ར་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ཏེ་ད་ཨ་ནཱ་ལུ་འཐུས་ཤོར་མི་འདི་ར་ཏེ་ང་བཅས་འབད་དགོ་མི་ང་བཅས་ར་གི་འབྲེལ་བ་ཡོད་མི་ཡིག་ཚང་འདི་ཚུ་གིས་དེ་ནང་འགྱོ་སྟེ་བརྟག་དཔྱད་འབད་དེ་དེ་ནང་ལུ་མོ་ནི་ཊར་འབད་དེ་འབད་མ་ཚུགས་ནི་འདི་གིས་ད་ལྟོ་ཚུན་ཚོད་སྟབས་མ་བདེཝ་ཨ་ནི་སྦེ་ར་ཐོན་ཏེ་ཡོད་ལགས། ད་ད་ལས་ཕར་ལྟོ་ཨིན་པ་ཅིན་ཏེ་ང་བཅས་ཀྱི་མོ་བཱའིལ་ཨེཔ་ལི་ཀེ་ཤཱན་ཟེར་ལགས། ང་བཅས་ཀྱིས་རི་སིཊ་འདི་ཚུ་འབག་སྟེ་འགྱོ་མ་དགོ་པར་མོ་བཱའིལ་གྱི་བརྒྱུད་འཕྲིན་གྱི་ཐོག་ལས་སྦེ་ཨེཔ་ལི་ཀེ་ཤཱན་ཅིག་བཟོ་སྟེ་ཡོད་པས། ཏེ་དེ་ནང་ལུ་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་སྟེ་ཏེ་དེ་བཟུམ་སྦེ་ར་ཏེ་ཡིག་ཚང་དང་དེ་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལྷན་ཁག་འདི་ཚུ་ང་བཅས་ག་ར་དེ་ནང་འབག་འོང་སྟེ་སྦེ་ཏེ་གཅིག་ཁར་སྦེ་ར་འབད་ནི་གི་འཆར་གཞི་ཡོད་པས་ལགས། ད་མོ་བཱའིལ་ཨེཔ་ལི་ཀེ་ཤཱན་འདི་ཨིན་པ་ཅིན་ང་བཅས་འདི་ནང་ལུ་ཁག་མ་འདྲཝ་གཉིས་གསུམ་ཅིག་སྦེ་ཡོད་པས་ལགས། ཏེ་གཅིག་འདི་མི་སེར་དམངས་ཀྱི་དོན་དག་ལས་ལགས། ཨེཔ་ལི་ཀེ་ཤཱན་འདི་རང་གི་བརྒྱུད་འཕྲིན་ནང་ཡོད་པ་ཅིན་ཌའུན་ལོཌ་རྐྱབ་ད་པ་ཅིན་ཏེ་དེ་ནང་ལས་རེ་ཇིས་ཊར་འབད་མི་དགོ་ལགས། ཨ་ནི་ཨེཔ་ལི་ཀེ་ཤཱན་ནང་ལས་རུང་མི་སེར་ག་ར་ཨིན་རུང་ཏེ་དེ་ནང་ལུ་མི་གཅིག་གིས་དེ་ནང་ལུ་ཕྱགས་སྙིགས་ཀྱི་ཉིནམ་ཅིག་འབད་དེ་ཕྱགས་སྙིགས་ཅིག་བཀོ་སྟེ་ཡར་སོང་པ་ཅིན་ཏེ་མོ་བཱའིལ་ཨེཔ་ལི་ཀེ་ཤཱན་ནང་ལས་པར་འདི་ཚུ་བཏབ། ཨ་ནི་ག་རི་ཨིན་རུང་ག་རི་གི་ནམ་བར་འདི་ཚུ་དེ་ནང་བཏབ་སྟེ་སྦེ་ང་བཅས་ལུ་བཏང་བཏུབ། ཏེ་ནཱ་ལས་སྦེ་འགོ་འདྲེན་འཐབ་མི་འདི་ཚུ་གིས་ཏེ་དེ་བཟུང་སྟེ་ཏེ་ཉེས་ཁྲིམས་བཀལ་ནི་གི་དེ་སྦེ་ཡོད་ལགས། གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ད་ཅི་ནཱ་གིས་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་ཨིན། དེ་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལགས། ག་གིས་འབད་དགོཔ་ཨིན་ན། ཁྲོམ་ཁར་ཨིན་པ་ཅིན་ག་གིས་འབད་བ་ན་ཁྲོམ་སྡེ་ནང་ལས་ཕར་ད་དེ་ལས་ད་མཐའ་ཟུར་ནང་ལས་ཕར་འགྱོ་རྒེད་འོག་སྤྱི་འོག་ནང་ལུ་འགྱོ་བ་ཅིན་ག་གིས་འབད་ད་ཆོགཔ་ཨིན་ན། ཏེ་ལམ་བདའ་སྟེ་ཨིན་པ་ཅིན་ག་གིས་ཆོགཔ་ཨིན་ན། ལྷན་ཁག་ནང་ལས་ཕར་ཨིན་པ་ཅིན་ག་གིས་ཆོགཔ་ཨིན་ན། ཨ་ནི་འདི་ཚུ་ང་བཅས་ཀྱི་ཨིན་ཕོར་སར་ཟེར་སོ་སོ་སྦེ་ར་ཡོད་པས་ལགས། སོ་ཨ་ནི་ནང་ལུ་འབད་བ་ཅིན་ཏེ་རེ་ཇིས་ཊར་འབད་དེ་སྦེ་ར་དེ་སྦེ་གནང་དགོ། དེ་ནང་ལུ་ང་བཅས་ཀྱི་ཕྱགས་སྙིགས་དང་འབྲེལ་བའི་གི་འདི་ཚུ་ང་བཅས་ཀྱིས་དེ་ནང་རི་པོརཊ་འབད་དོ་ཟེར་ཞུ་ནི་ལགས། དེ་ནང་ཉེས་ཆད་འདི་ཕོག་སྟེ་ཡོད་པ་ཅིན་ཨ་ནི་ཨེབ་ལི་ཀེ་ཤཱན་ནང་ལས་ར་ཏེ་ཨ་ནི་ནང་ལས་ཉེས་ཆད་འདི་ཚུ་ཡང་ཨ་ནི་ཨེབ་ལི་ཀེ་ཤཱན་ནང་ལས་ར་སྤྲོད་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་འདི་ཚུ་ཨ་ཙི་བསམ་བློ་གོ་ཐོབ་པའི་གི་སྐྱོན་ཨིན་ཟེར་ཞུ་ནི་ཨིན་ལགས། ཏི་རུ་འདི་གིས་ད་ལྟོ་ར་ཁེ་ཕན་ཅིག་ཨ་ནཱ་ལས་འགྱོ་བ་ཅིན་ཨ་ཕ་ལས་ཁ་སྐོམ་ཆུ་ཅིག་ལྟོ་སྐྱིན་ལྟོ་ཅིག་ཐོབ་ནི་འདི་གིས་ཏེ་སྨན་གོ་ཅིག་དགོ་པ་ཅིན་ཨ་ནེམ་ཅིག་ཐོབ་ནི་ཏི་རུ་འདི་བདག་འཛིན་འབད་ཤེས་པ་ལགས། ཏེ་ཕྱགས་སྙིགས་འདི་བདག་འཛིན་མ་འབད་བར་བཞག་པ་ཅིན་ད་མ་ཧེམ་ཅུང་ནང་ཏི་རུ་འབག་ནི་ཡོད་དེ་འབད་ས་ཅིག་རུང་ཆུ་ག་ཏེ་ལས་ཉོ་འཐུང་ནི། ཆུ་བཙོག་ཆུ་འཐུང་མ་བཏུབ་བཟོ་བ་ཅིན་ཆུ་ག་ཏེ་ལས་ཉོ་འཐུང་ནི་ལགས། ས་གཞི་ལོ་ཐོག་ས་གཞི་ཁ་ལས་སྐྱེ་མི་གི་ལོ་ཐོག་སྐྱེ་མ་བཏུབ་བཟོ་བ་ཅིན་ཏི་རུ་ཧེམ་ཅུང་ནང་བཙུགས་སྡོད་སྦེ་སྦེ་ག་ཅི་ཉོ་ཟ་ནི་ཨིན་ལགས། མེད་ཟེར་ཞུ་ནི་ཨིན་ལགས། ད་ཨ་ནི་ཏི་རུ་བདག་འཛིན་འབད་དོ་བཟུམ་སྦེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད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 ་ཞུ་ལས་བཀོ་སའི་གི་ས་གོ་ནང་ལེགས་ཤོམ་སྦེ་བཀོ། དེ་ལས་ད་ད་རེས་ནངས་པ་འབད་བ་ཅིན་ཚ་ངེས་ལུ་བསྐྱར་བཟོ་འབད་ནི་འདུག་སྨོ་ལགས། ཏེ་དེ་ལུ་གཡོག་བཀོལ་བཏུབ་བཟོ་ནི་འདུག་ལགས། ང་བཅས་ཀྱི་མི་འདི་སྡོདཔ་ཡོད་ར་ཡོད་ལགས། གཅིག་གིས་དགོ་པས་ཟེར་བདག་འཛིན་འབད་མི་ཅིག་མ་ཐོནམ་ར་ཨིན་ལགས། བདག་འཛིན་འབད་མི་ཅིག་ཐོན་པ་ཅིན་ག་ར་གིས་བདག་འཛིན་འབད་འགྱོཝ་ཨིན་ཟེར་ཞུ་ནི་ལགས། ང་བཅས་ག་ར་འབད་རུང་རྒྱལ་ཁབ་ཀྱི་རང་བཞིན་ཐོན་ཁུངས་དང་མཐའ་འཁོར་ཉམས་ཆག་གི་ཉེན་ཁ་ཚུ་སྔོན་འགོག་འབད་ནི་གི་དོན་ལུ་རང་སོའི་ཕྱགས་སྙིགས་འདི་ཚུལ་དང་མཐུན་སྦེ་བདག་འཛིན་འཐབ་པ་ཅིན་ཕྱགས་སྙིགས་མར་ཕབ་དང་རྩ་མེད་བཏང་ནི་གི་དམིགས་གཏད་ཡང་འགྲུབ་ཚུགསཔ་མ་ཚད་འབྲུག་རྒྱལ་ཁབ་འདི་ཕ་ལས་བུ་དང་བུ་ལས་ཚ་བརྒྱུད་དེ་གཙང་སྦྲ་དང་ཉེན་སྲུང་ལྡན་པའི་མཐའ་འཁོར་ཅིག་ཡུན་བརྟན་ཅན་སྦེ་སྤྱོད་ཚུགས་ནི་ཨིནམ་ལས་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འབད་ནི་གི་ཐབས་ལམ་ལུ་བརྩོན་གེ་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊརསི་གིས་དམིགས་བསལ་སྦེ་ར་ཌི་མེགསི་ཕེ་ལེཊ་ཊེཀ་སིང་གཱལ་ཀེབ་ལུ་གོང་ཚད་མར་ཕབ་ཀྱི་ཞབས་ཏོག་ཚུ་བྱིན་དོ་ཟེར་ཨིན་མས། དེ་འབདཝ་ལས་སྣུམ་འཁོར་འདི་ལག་ལེན་འཐབ་སྟེ་ཁྱོད་རའི་ཚོང་འབྲེལ་ཡར་སྤེལ་བཏང་ནི་དང་སྟབས་བདེ་ཐབས་ཀྱི་དོན་ལུ་ཞབས་ཏོག་ལེན་གནང་། སྣུམ་འཁོར་འདི་ལུ་དངུལ་ཀྲམ་55,000་དེ་ཅིག་མར་ཕབ་སྦེ་བྱིནམ་ད་དེའི་གོང་ཚད་844,500་དེ་ཅིག་ལུ་ལྷོདཔ་ཨིནམ་ལས་ག་ར་གིས་ཞབས་ཏོག་ལེན་གནང་། ཨི་སུ་ཛུ་ཧའི་ལེན་ཌར་2WD་གསརཔ་འདི་གི་ཁྱད་ཆོས་ཚུ་མ་འདྲཝ་སྦེ་ར་ཡོད། འདི་ནང་ལུ་BS6 V cross engine ཡོདཔ་ལས་ཤུགས་ཚད་ཅན་ཨིནམ་མ་ཚད་ABS system, airbag, central lock system, sensor དང་སྦྲགས་ཏེ་rear bumper དེ་ལས་wheel cover ཚུ་ལས་བརྟེན་སྟབས་བདེ་ཏོག་ཏོ་སྦེ་ཡོདཔ་ཨིན། ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་77147714དང་ཕུན་ཚོགས་གླིང་ལུ་ཨིན་པ་ཅིན་1798069་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com་གི་ཐོག་ལས་འབྲེལ་བ་འཐབ་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10་ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་1796621784444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1968་ལུ་སྤ་རོ་རྟ་རྫོང་འདི་འབྲུག་གི་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་སྟེ་མི་ལོ་54་དེ་ཅིག་ལང་ཡོདཔ་ཨིན། ཨིན་རུང་འགྲེམས་སྟོན་ཁང་ནང་ནང་རྟེན་རྩ་ཅན་མ་འདྲཝ་ལེ་ཤ་ཅིག་ཡོད་པའི་གྲས་ལས་བྱིན་ཅན་གྱི་ཕུར་པའི་རིགས་ཚུ་ཚར་གཅིག་ཡང་མི་མང་ལུ་འགྲེམས་སྟོན་གྱི་ཐོག་ལས་མཇལ་ཁ་མ་གནང་མི་ཚུ་ད་རེས་རྒྱལ་ཡོངས་འགྲེམས་སྟོན་ཁང་ནང་འགྲེམས་སྟོན་འབད་དེ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ནང་རྟེན་ཕུར་པའི་རིགས་མ་འདྲཝ་ 11་དེ་ཅིག་སྤྱི་ཟླ་དགུ་པའི་སྤྱི་ཚེས་6་ལས་འགོ་བཟུང་ཟླ་ངོ་གཅིག་གི་རིང་མཇལ་ཚུགས་ནི་དང་དེ་ལས་གཞན་རྒྱལ་ཡོངས་འགྲེམས་སྟོན་ཁང་གི་ནང་རྟེན་དང་ཅ་དངོས་མ་འདྲཝ་ལེ་ཤ་ཡོད་མི་ཚུ་ནམ་ར་བྱོན་རུང་མཇལ་ཚུགས་ནི་ཨིནམ་ལས་ག་ར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-3226་00་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་སྣུམ་འཁོར་གྱི་སོར་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-3226་00་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་བདུན་པའི་29་ལས་འགོ་བཙུགས་ཉིནམ་10་གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10་ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2-3226་00་གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Kuzuzang Pula, you're watching BBS News with me, Kulawati Guragai. In the headlines. A tourist guide completes nationwide waste collection journey in 3 months. Finance Ministry decides on austerity measures for proper management of public resources. Teachers resigning in middle of academic year worries parents. As the country continues to tackle the mounting waste problem, the government has repeatedly sought support from all stakeholders, including the public. Taking responsibility and handling one's own trash is probably one of the best solutions. One man has come to the forefront to advocate for waste management and do his bit in keeping the country clean. After 3 months, 45-year-old Kembo is back in the capital, having conducted a nationwide cleaning campaign. Gembo is from Trongsa and a tour guide by profession. He says he is a passionate zero-waste campaigner. The father of four says he drew inspiration from Her Majesty the Gyaltsuen and has made up his mind to keep every place he visits clean. ཏེ་ཉིནམ་གཅིག་བ་ཉིནམ་གཅིག་མངམ་འགྱོཝ་མས་ཕྱགས་སྙིགས། ཨ་ནཱ་ལས་ང་གིས་ཕྱགས་སྙིགས་I started cleaning and collecting wastes more and more because it is increasing by the day in the country. Initially, I did not do this in public because people would sometimes give negative comments. But one day I was in a hotel and I saw our Gyaltsuen and Dorji Lopen initiating a cleaning campaign on TV. If Her Majesty is passionate about keeping our environment clean, what are we? It was then that I decided to make my work public. ཨ་ནཱ་ལས་ངོ་ས་ནི་བཞག་ཡི་ལགས། He started his nationwide one-man campaign in June from Dungkar Lhuentse. However, right after a few days in his quest, Gembo struggled with a host of problems. ཡར་མར་ལམ་འགྱོ་ཡར་མར་འབདཝ་ད་ལུ་གནམ་མེད་ས་མེད་ཨ་ནི་བྱུང་ཡི་ལགས་བྱུང་འདི། སྐབས་ས་ཅིག་འདི་ཡར་ I encountered several problems such as not having a place to spend the night, and I couldn't get a ride later after I was done for the day. I had to walk in leech-infested areas. Some people also said that I was delusional and crazy. Gembo believes that his genuine interest in managing waste stems from his profession, which is to reveal the nation's beauty to the outside world. He says he also wants to change the typical Bhutanese way of thinking that office goers in Gho and Kira should not deal with waste. I felt funny because I know that many people are unaware of what I was doing. I did the cleaning work in my Gho with the Lhagyes on. It's because people think that we should not pick up wastes while in Gho. I wanted to change this mindset. He added that he covered at least 18 kilometers every day, picking up wastes of all sort. According to the NSB's 2020 National Solid Waste Inventory Survey, the country generates more than 172 metric tons of solid wastes in a day. And if we are to contribute to bringing down the country's waste problem, maybe we need to be more like Gembo and start by having the right attitude. Tshering Dendup, BBS News. Now we have in the studio with us Mr. Gembo himself. Welcome, Mr. Gembo. Firstly, congratulations on the successful nationwide campaign la. Thank you. To start with, how did you come with this idea la? Firstly, kuzuzangpo la. Yes. Actually, being a tour guide la, I've been like, I started guiding since 1998 la. From then, like, being a tour guide, and when you go to receive your guest, the first thing you hear from the guest is, "Wow, your country is so beautiful, clean." So from then, I started like, so when we go with our guests, yearly you see lots of waste coming up la. So from then, I thought, "Oh, we should do something with that la." So I started, you know, like, picking trash. Like, when I talk with my guests, so sometimes I got to hide that and talk with them la. And when they left, and then I collect that and put it in my bag la. And because I don't want to come into the public and show that, because that time I'm a bit shy and all those, and then my friends, they talk what, you know, by saying, "Ah, to make your guest happy and all, I'm doing this, that." And then I don't want to hear all those, so I've been hiding that. And in 2019, it was on June 27 in Paro. So I was with the guest. So I went to a hotel, a restaurant, and then there I saw on television, like, Her Royal Highness, like, and, like, Dorji Lopen, the two of them, I've seen them in the television that they are collecting waste, I mean, like, doing some camping. Should be, I think, in June, I think June 2nd, I think. So from then, I said, "Okay, I'll come out to the public," because I was inspired by Royal Highness. And then I started, and then I promised that, "Okay, now, every Saturday I'll clean, I'll do till I could do." Yes. So that's how I started la. Yes la. So how did you organize this trip la? Actually la, actually being a tour guide, and everybody knows that, you know, we got no job now. And also, you know, like, because of our HM la, our king, and the queen, of course, like, because of them, like, you can see lots of people who works in tourism industry got no work. And we can see that, you know, like, it's very difficult to survive la. And because, and they granted us Kidu. And then I thought, how are you going to repay that back to the king and queen? So I thought, why don't I do that. And actually, I thought of starting our king's birthday, but because of the COVID, I couldn't do la. But I started camping, cleaning camping from Paro, Drugyel Zero to Thimphu Zero. But the second day, it got locked down. But I did complete at last after when the lockdown opened. And then I thought, okay, I'll start on our queen's, like, a birthday. And then I started that. And I started that from on her name, on her birthday, for 4th June. And I want to start that from Dungkar la. So that's how I did that la. Lasla, so how did the community people receive this idea la? How did the community people respond to this campaign? Actually, you know, like, I've been to Dzongkhags. Actually, I went to, like, Dzongkhags. I went to clean, like, I cleaned 20 dzongs of 20 district la. There I met with the monks and also the people who works there, like Dasho Dzongrabs and all those who works there, like, and then they are very excited to see me, and also they are very happy to see me doing all those, and they wanted to help me, and they did la. Nice. Especially with the monks. So they wanted to join, and also, like, I requested them by saying that, why don't you guys, like monks, advise our people about waste? Because I told them that, like, we telling 100 times, yes, is equal to for them telling once la. Yes. We being a Buddhist, so our people, like, you know, like, they really responds to the monks. Yes. And then when we went to the schools, they're very happy, and, like, scouts, you know, like, for example, Tsangkha, I went there, they are so happy, you know, like, the principal there, he's so active. And also he came with the whole crew, his scout students. Yes. Actually, he wanted to bring whole school, but the thing is, that time they, I think they're having exam, I think. And then he brought his scouts, so we walked quite a lot there, and Yes. went well. And also Langthel Trongsa, Yes. even the principal down there, he's very active too. Yes. So there too, there were around 100 students. So we walked and cleaned la. Yes. So, talking about challenges, what kind of challenges did you face la, maybe in terms of tackling trash Yes. and in terms of advocating people and any other challenges that you would like to mention here la? Actually, you know, like, me traveling alone, you can see that, you know, like, when we do all those, like, it's a monsoon season, so there are lots of trouble, you know, like, sometimes you can see the road gets blocked. And then, you know, like, I'm with the trash, you know, like, I have to reach there somewhere. Sure. I got that problem. And also you can see some people think that, "Oh, this man is crazy, walking alone." And they think like, oh, some even thought that must be, oh, he's like, collecting, like, I mean, like, the bottles to sell and all those. But I told him, it's money actually. True. And, you know, like, I had little problem with, you know, like, especially sleeping sometimes, you know, in the rainy season, you know, like, and actually what I did was, in the morning I started walking. At 5, I think I tell people that my office is closed then. Because I go in my dress, national dress, like, with the lage and go. And then evening after 5, I stop and I try to get a lift from other car and go back to the car. And then tomorrow, I drive to the place where I stopped yesterday. So the reason why I went on our national dress is that, like, our people think that people who are with lage and go and kira, they are not supposed to pick up trash la. So I want to tell our people that it's not like that. You can. The dress has nothing to do with the trash. Sure. So I want to convey to the people that, to our nation, that you got to take your own trash la. Whether you are go, pant, shirt, whatever la. Yes. Yes. So what activities did your campaign involve la? Was it just picking up the trash or? Yes la. Actually, you know, like, actually, my plan was to advocate people, no? Like, I want, like, dzong, I want to cover, capture dzongs with the monks. Yes. And also cremation ground for 20 dzong, dzongkhags la. Yes. So for that, Red Cross, Thanks Red Cross ལགས། They helped me, like, they helped me ལགས། Because, like, when I went to the cremation ground, so the office from Thimphu, they gave me the number of the coordinators. So when I reached there, I called them, and then they did, like, they're really helpful. So they came with the people. So we went to the cremation ground, we cleaned everything, and thanks, I think, like, for the Red Cross, I think, like, Her Majesty and the King, like, I can say that long time back, you can say when I, me coming from, you know, like, village and also being a guide, we reach to different parts of the world, different parts of the country. And we know that the cremation ground is a place where, which is one of the dirtiest and the scary place ལགས. And we can see it's so dirty. But now, I think after Red Cross coming, this time I went to almost all the cremation ground, and then I can see that all the cremation grounds are clean. But this time when I went there, time came to do grass cutting ལགས. So we did grass cutting, we cleared everything, and thanks for that ལགས. So what are your future plans ལགས, pertaining to this campaign? Actually, like, I did for 3 months now. So I'm thinking, like, next time, I think, like, me being, I'm really into the thing like trash, like a garbage. And it's really into my blood now. And I even tell my friends that, "Oh, this is my religion." So I think, like, I'll try to help our government and also, like, our people to tackle with trash ལགས. ལགས། Thank you so much ལགས, Mister Gambo. Thank you for joining us ལགས. Okay, moving on. All government offices have been ordered to stop printing its reports and publications and instead post it on their websites or distribute them electronically. This is one of the several austerity measures the Finance Ministry announced this week. The ministry, through a notification, announced nine measures to reduce government expenses and ensure proper management of the scarce public resources. All office orders, circulars and notifications will be circulated through emails, official web pages and social media pages. Along with this, the offices have to share common printers and discontinue procurement of dedicated printers per employee. Likewise, procurement of extension kits such as tents, sleeping bags and camping equipment, among others, will remain restricted, irrespective of funding resources. Another area of rationalization is restricting foreign travel, such as study tours, seminars, training, workshops, and conferences funded by the government, except for bilateral and multilateral meetings approved by the Lhengye Zhungtshog. The notification states that agencies must use diplomats in the missions abroad to represent agencies and reduce the size of official delegations. Similarly, utmost austerity will be observed in in-country trainings, workshops, seminars, and conferences. Agencies must encourage virtual meetings. Serving of working lunch and refreshments during internal meetings will be restricted. Furthermore, expenses on awareness, sensitization, and advocacy programs will be rationalized by exploring ICT platforms. And henceforth, all budgetary bodies will refrain from providing prize money to encourage participation in various skills and entrepreneurial development programs. In addition, to contain the rising expenses on government vehicle maintenance, surrendered vehicles will be immediately auctioned and will not be available for further redeployment and transfer. Lastly, the heads of the agencies will ensure that officials are not issued multiple laptops and desktops, irrespective of available funding resources. All these measures are expected to reduce recurrent expenses. For the current fiscal year, the Finance Ministry has estimated a recurrent expenditure of 36 billion ngultrum from the total expenditure of 75 billion ngultrum. As per the ministry's notification dated 1st September, these measures are effective immediately until revised or revoked. Sonam Pem for BBS News. Meanwhile, in the education sector, teachers across the country quit their profession in numbers every year, leaving the education ministry scrambling to fill the gaps. But what is more concerning about the teacher attrition is its impact on the quality of education. The recent resigning of teachers at the Tsanglajong extended classroom in Zhemgang has left the parents worried that it could affect the education of their children. Currently, a lone contract teacher is teaching some 16 students of the extended classroom or ECR in Tsanglajong village. She was posted at the school in June this year after the two teachers quit their jobs. The teachers left to continue their studies abroad. The new teacher does not have prior experience, and having to deal with the students single-handedly has caused concerns with some parents. They said the Education Ministry should do something to stop teachers from resigning in the middle of the academic year. སི་ཀུལ་ནང་ལུ་ཏེ་སློབ་དཔོན་གྱི་དཀའ་ངལ་ཅིག། Unlike in past, I don't know if our children will receive quality education without an experienced teacher. I hope the Education Ministry considers this an urgent issue and addresses it at the earliest. ཡོན་ཏན་ལས་ཐོ་ཕོག་ནི་བཟུམ་ཅིག་འདུག་ཟེར་ང་ར་གིས་དེ་སྦེ་བརྗོད་དོ་ཟེར་ཞུ་དོ་ལགས། Teachers resigning mid-year is a major problem for everyone. I think they should resign either at the end of the academic year or at the beginning. That way, the gap can be filled with proper planning. We don't have permanent teachers here. The new recruit is a contract teacher and has no experience, so we are worried about the quality of education for our kids. However, the district education sector clarified that this is a temporary arrangement and that a regular teacher will be transferred to the ECR soon. Well, it's not very easy to send replacement for those teachers who resign in the middle of the academic year, and such schools continues to face resource constraints, and it even compromises with the quality of teaching and learning. It's even more difficult to convince our people on the advantages of consolidating the smaller primary schools to the nearby bigger schools, which provides all the facilities. Tsanglajong ECR was established as the primary school in 2004 with more than 100 children. However, due to declining enrollment over the years, the school was converted to an extended classroom in 2013. According to the district education sector, three teachers in the district have resigned this year, while another two are on extraordinary leave. Zhemgang has about 30 schools, including 10 ECRs. For Pema Samdrup in Zhemgang, Pema Lhaden, BBS News. And in international news, the Zaporizhzhia nuclear power plant in Ukraine has again lost external power, according to the UN nuclear watchdog. The International Atomic Energy Agency added that the plant is now relying on a reserve line and that only one of the station's six reactors remain in operation. According to international media, the nuclear plant has remained a focal point of the Ukraine war, with both Russia and Ukraine blaming each other for shelling near the site. Inspectors from the International Atomic Energy Agency arrived at the nuclear plant on Thursday amid security concerns. After inspecting it, the agency chief said the integrity of the plant had been violated several times. The nuclear power plant, the largest in Europe, was captured by Russian troops but is being operated by Ukrainian staff under their direction. The IAEA said in a statement that its presence at the plant was a game changer as it received fast and reliable information about the latest development. Meanwhile, Russian-appointed local officials said the latest cut was caused by technical problems resulting from shelling. In yet another development, the Russian Defense Ministry said it had thwarted an attempt on Friday evening by Ukrainian armed forces to seize the plant. According to media reports, it provided no evidence to back up its claim, which has not been verified. The war in Ukraine began in late February after Russia invaded its neighbor in what it called a special military operation. Gyalzang Choden, BBS News. Reminder of the headlines. A tourist guide completes nationwide waste collection journey in 3 months. Finance Ministry decides on austerity measures for proper management of public resources. Teachers resigning in middle of academic year worries parents. Now for the weather forecast from the National Centre for Hydrology and Meteorology, the next 3 days will be partly to mostly cloudy with light rain towards the evening and night hours over isolated places. Thunderstorms are likely over southern parts of the country. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram and YouTube. Thank you for joining us. The new Isuzu Highlander 2WD comes with exciting features. It comes with BS6 V-Cross engine with more HP power on it, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. For details, please call 77147714 for Thimphu and 17980569 for Phuentsholing, or you may email at bhutanisuzu@gmail.com. Bhutan Isuzu Motors is giving away special offer on D-Max Flat Deck Single Cab. If you want to take your business to a new height and with a country that has the most rugged terrain and with a nation that only believes in hard work and strength, we bring you a motor vehicle that will leave you amazed and speechless. We are offering discount up to ngultrum 55,000 that will bring down your price to ngultrum 8,42,505. Procedure for subscription of mobile data packages. For prepaid, you can directly load via MyBT app or any banking apps. For postpaid, you can either choose different plans from MyBT app or visit BT counter, submit the data package subscription form and choose different postpaid plans. Your data plan will be activated as per your choice in just 3 minutes. Bhutan Telecom, always there for you. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by